ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་10་འདི་ཚུ་དུས་སྟོན་རྩ་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ལུ་ཚེས་10་འདི་མི་མང་ཐང་ནང་ལུ་གནང་སྟེ་སྦེ་ལོ་10་སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་10་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་10་གནང་ནི་འདི་དུས་ཅི་མཇུག་འོང་ནི་ཨིན་མས། ཚེས་10་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་10་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་10་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁར་ལུ་ཉིནམ་གི་ཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚེས་10་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚེས་10་འདི་རྫོང་གི་ནང་ན་སྦེ་མཇལ་ཚུགས་ནི་ཨིན་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་ངོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚེས་10་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚེས་10་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚེས་10་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སངས་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མེ་མཆོད་བཞེས་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིནམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་ཡི་ང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་འབད་འབད་འབད་ཏེ་ཧ་ཏེ་རྫོང་ནང་འབད་བ་ཅིན་རྟེན་རེ་མཇལ་འབད་ང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཟེར་ཞུ་ནི་ལགས། ཐང་ནང་སྦེ་སྟོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་སྟོན་ནི་གི་གོ་སྐབས་གནང་མི་འདི་ལུ་ ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་སྐྱེས་པ་ཁ་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚེས་བཅུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མིའི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚེས་གཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོ་གཅིག་ལོ་གཅིག་མར་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་ཁྱབ་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་ག་ལས་འདི་ང་ད་ཡོདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་དོ་ལགས། རྫོང་འདི་ས་གོ་ཏོག་ཙམ་ཅིག་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མར་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་གདུགས་རེ་བརྡབ་ཡར་ལུ་འབོག་རེ་སྒྲིག་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚ་གྱང་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མིའི་ནང་རྫོང་གི་རྡོ་གཅལ་ནང་ལུ་མི་མང་གི་དོན་ལུ་ས་གོ་ཡངས་ཁྲོལ་ཁྲོལ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་གྲལ་ཚུ་ཡང་ཚེས་བཅུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བ་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚེས་བཅུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་འདུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚེས་བཅུ་འདི་ཡང་ཨ་ནི་རྡོ་གཅལ་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་འདི་ཡུདཔ་ཅིག་རྐྱབ་ཚར་ཏེ་ཡོད་རུང་ས་གོ་འདི་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ད་རུང་ར་ལོ་དག་པ་ཅིག་འགོར་ནི་ཨིན་མས། ཏེ་ད་རེས་ས་གོ་འདི་ནང་ལུ་བཟོ་གྲྭ་འཕྲུལ་ཁང་གཉིས་རྐྱངམ་ཅིག་རྐྱབ་ཚར་ཏེ་ཡོདཔ་ལས་ཐོན་སྐྱེད་ཚུ་བཟོ་ནི་འགོ་བཙུགས་ཏེ་སྦེ་འདུག། ཏེ་བཟོ་གྲྭ་ས་གོ་རྐྱབ་ནི་གི་ལཱ་ཚུ་ཡང་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་ལྟ་རྟོག་འབད་དེ་སྤྱི་ལོ་2016ལུ་འགོ་བཙུགས་ནུག། ད་རེས་འཁོར་ལམ་དང་ཆུ་ཡུར་སེལ་ནི་དེ་ལས་ཁྲོམ་ལམ་གྱི་གློག་མེ་བཙུགས་ནི་དང་ཆུ་བཀྲམ་སྤེལ་ཚུ་བརྩིས་ཏེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ལས་བཟོ་གྲྭ་ས་ཁོངས་གོང་འཕེལ་གྱི་ལཱ་གཞི་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ས་ཆ་འགྱོ་ད་དག་པ་ཅིག་གི་རྐྱངམ་ཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་ས་གོ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་པ་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། མ་གཞི་ས་གོ་འདི་ནང་བཟོ་གྲྭ་འཕྲུལ་ཁང་དགུ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་དགོཔ་ཅིག་ཨིན་རུང་ད་ལྟོ་འཕྲུལ་ཁང་གཉིས་ལས་བརྒལ་རྐྱབ་མ་ཚར་བར་འདུག། ཏེ་བཟོ་གྲྭ་འཕྲུལ་ཁང་གཉིས་འདི་ཡང་འབྲུག་ཐ་རི་དང་པ་ལ་ཝི་ནང་ཆེན་བཟོ་གྲྭ་འཕྲུལ་ཁང་ཚུ་ཨིནམ་ད་འཕྲུལ་ཁང་འདི་ཚུ་ཡང་ན་ཧིང་ལས་གཡོག་བཀོལ་ནི་འགོ་བཙུགས་ནུག། ད་གཞུང་གིས་ད་མ་བཏུབ་བཏུབ་སྦེ་ལམ་བཏིང་དགོ་ས་ལས་བཏིང་ད་གློག་མེ་བཙུགས་དགོ་ས་ལས་བཙུགས། ད་དེ་འབད་རུང་ར་ད་ག་ར་ད་སྟབས་གཅིག་ཁར་མ་བཙུགས་ནི་དེ་གིས་ལགས། ད་སི་ཊི་རིཊ་ལའིཊ་འདི་ཚུ་ཡང་ང་བཅས་ལུ་ཕན་པ་ཅིག་མིན་འདུག་ཞུ་ནི་ལགས། ག་ཅི་ཟེར་ཅིག་ཨོན་རྐྱབ་ནི་མིན་འདུག་སྨོ་ལགས། ཏེ་ཕྱི་རུ་འདི་ནང་དུང་དུང་སྦེ་ར་ཨིན་པས། ཏེ་ད་གཉིས་པ་ཟེརཝ་ད་ལུ་ཆུ་གི་ལགས། ང་བཅས་ད་ལྟོ་ཡང་ཆུ་གི་ལའིན་མ་ལྷོད། ཏེ་ང་བཅས་ར་གི་ཡང་མུ་ནི་སི་པཱལ་ནང་ལས་འཐེན་སྦེ་ད་ང་བཅས་ར་གིས་སེལ་རོགས་བཏང་སྦེ་འབག་ཡི་ཟེར་ཞུ་ནི་ལགས། Firstly, I would say is electricity ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཏེ་ད་རུང་གློག་མེ་བཀྲམ་སྤེལ་ཡང་བརྟན་ཏོག་ཏོ་ཅིག་མིན་འདུག། དེ་འབདཝ་ལས་ཞབས་ཏོག་ཚུ་ཡར་དྲག་གཏང་དགོཔ་འདུག། ཏེ་དུས་ཚོད་མང་ཤོས་ཅིག་ར་སྟབས་མ་བདེཝ་ཚུ་ང་བཅས་ཀྱིས་ར་སེལ་དགོ་པས། ཏེ་ས་ཆའི་འགྱོ་ད་ག་ར་གིས་ནཱ་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ད་པ་ཅིན་གཞུང་གི་ཞབས་ཏོག་ཚུ་བྱིན་ནི་ནང་སྟབས་བདེ་ནི་མས། Easier for the government also to set up all the things. ད་རེས་བཟོ་གྲྭ་ས་ཁོངས་ནང་ལས་སྡེ་གི་མདའ་བྱང་ཚུ་ཚེར་མ་གིས་སྤུར་ཏེ་ཡོདཔ་སྦེ་མཐོངམ་མ་གཏོགས་ཁྱིམ་ཚང་མང་ཤོས་ཅིག་ར་སྟོངམ་སྦེ་མཐོངམ་ཨིན་མས། ཏེ་བར་སྐབས་ཅིག་ཁར་བཟོ་སྐྲུན་གྱི་ལཱ་འགོ་བཙུགས་མི་ཚུ་ཡང་ནད་ཡམས་ཀྱི་གནས་སྟངས་ལས་བརྟེན་གོང་ཚད་ཡར་འཕར་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཐབས་ར་མེད་པར་བཟོ་སྐྲུན་གྱི་ལཱ་ཚུ་སྐབས་ཅིག་གི་དོན་ལུ་མཚམས་འཇོག་འབད་དགོཔ་ཐོན་ཏེ་འདུག། དེ་ཚུ་གི་གྲས་ལས་གཅིག་ཀེལ་ཝིན་པྲོ་ཌག་ཤཱན་ཧའུསི་ཟེར་མི་སྨན་ཁབ་བཟོ་གྲྭ་འཕྲུལ་ཁང་འདི་ཨིནམ་ད་ད་རེས་འཕྲུལ་ཁང་འདི་རྐྱབ་མ་ཚུགས་པར་དེ་སྦེ་ར་བཞག་སྟེ་ཟླཝ་ཧ་ལམ་འགྱོ་དོ་ཡོདཔ་ཨིན་མས། ང་བཅས་ཀྱིས་ཧེ་མ་ད་ནི་ད་ང་བཅས་ཀྱིས་པྲོ་ཇེཀཊ་པྲོ་པོ་ཟལ་བཟོཝ་ད་ལུ་དེ་ཁར་ལུ་ང་བཅས་ཀྱིས་ད་ཅ་ཆས་འདི་ཚུ་གི་ད་གོང་འདི་ཚུ་ད་མར་ནུམ་སྦེ་འདི་ལགས། ད་མེ་ཊི་རིཡལསི་འདི་ཚུ་གི་ལགས། ད་ག་ཅི་གི་ཐད་ཁར་འབད་དེ་འབད་རུང་རོཌ་འབད་དེ་འབད་རུང་སི་མེནཊ་ག་ཅི་གི་འབད་དེ་འབད་རུང་ཏེ་བར་ན་ཁོམ་ལྷོདཔ་ད་ལུ་དེ་ལས་ཅ་ཆས་ཀྱི་གོང་འདི་ཚུ་ག་ར་ཡར་སེང་འགྱོ་སྨོ་ལགས། དེ་ལས་ད་ག་ཅི་ནང་འབད་རུང་སི་མེནཊ་གི་འབད་རུང་རོཌ་འདི་ཚུ་གི་འབད་རུང་ག་ར་གོང་ཡར་སེང་འགྱོ། འབད་ནི་གི་དེ་གུ་ལུ་དོ་རུང་ག་རི་གི་མ་ཁུ་འདི་ཚུ་ཡར་སེང་འགྱོ། ལེ་བར་ཀོསཊ་འདི་ཚུ་ག་ར་ཡར་སེང་འགྱོ། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་འདི་གི་ཐད་ཁར་བཟོ་གྲྭ་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ད་རེས་དམ་དུམ་བཟོ་གྲྭ་ས་གོ་འདི་ནང་ཁྱིམ་ས་འགྱོ་ད་བདུན་དེ་ཅིག་གི་ཁྲི་ཁང་ཚུ་རྐྱབ་པའི་སྒང་ཡོདཔ་ད་ས་གོ་འདི་ནང་བཟོ་སྐྲུན་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཁྲི་ཁང་མ་འདྲཝ་70ལྷགཔ་ཅིག་འོང་ནི་ཨིན་མས། ཏེ་ས་ཆ་ཨེ་ཀར་350མ་ལངམ་ཅིག་ནང་བཟོ་གྲྭ་ས་གོ་འདི་ཡང་རྒྱ་གར་གཞུང་གིས་འགྲོ་སོང་དངུལ་ཀྲམ་ས་ཡ་300བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཐའི་ལེནཌ་གྱི་རྒྱལ་ས་ལུ་གཟའ་ཕུརཔ་ལས་སྤོནམ་ཚུན་ཚོད་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ཁྲོམ་གྱི་ས་གོ་ནང་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་བེང་ཀོག་གི་ཁྲོམ་སྡེ་བདག་སྐྱོང་གིས་སྒེར་སྡེ་ནང་ལུ་ལཱ་འབད་མི་ཚུ་ཁོང་ར་གི་ལཱ་ཚུ་ཁྱིམ་ནང་ལས་འབད་དགོཔ་སྦེ་སླབ་སྟེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལ་བ་ཅིན་གཟའ་མིག་དམར་གྱི་ཚེ་ཆརཔ་རྐྱབ་མི་དེ་གིས་ཆུ་རུད་ཚུ་ཐོན་ཏེ་ཡོདཔ་ལས་སྣུམ་འཁོར་མ་ཤོང་པའི་དཀའ་ངལ་ཚུ་ཐོན་ཏེ་འདུག་ཟེར་ཨིན་མས། མི་ཚུ་ས་གོ་ནང་ར་འགྱོ་སྟེ་ལཱ་འབད་དགོཔ་ཐོན་མི་ཚུ་ལུ་སྣུམ་འཁོར་མ་ཤོང་པའི་དཀའ་ངལ་ཚུ་མི་ཐོན་ནི་གི་དོན་ལས་ལཱ་ཚུ་ཧ་སུ་ཅིག་སྦེ་མཇུག་བསྡུ་དགོཔ་སྦེ་སླབ་སྟེ་འདུག། ཏེ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་ས་གོ་ཚུ་ནང་ལས་ཕར་ཆུ་རུད་ལས་བརྟེན་པའི་སྟབས་མ་བདེཝ་ཚུ་ཁ་ཙ་ལས་སེལ་ཚར་ཏེ་ཡོདཔ་ཨིན་མས། ཨིན་རུང་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་བའི་ཤུལ་མ་ཁྲོམ་སྡེ་བདག་སྐྱོང་གིས་བྱེམ་གྱི་ཕད་ཙི་ཚུ་བརྩིགས་ཏེ་ཆུ་རུད་ཉེན་སྲུང་གི་རྩིག་གྱང་ཚུ་རྐྱབ་ནི་འགོ་བཙུགས་ནུག། བརྡ་བརྒྱུད་ཚུ་དང་འཁྲིལཝ་ད་བདག་སྐྱོང་དེ་གིས་ཆརཔ་མ་རྐྱབ་པའི་ཧེ་མ་དུས་ཡུན་ཆུ་ཚོད་1དེ་ཅིག་གི་ཧེ་མ་ལས་ར་མི་ཚུ་ལུ་ཉེན་བརྡ་འབད་འོང་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་ཉེན་སྲུང་གི་ཐབས་ལམ་ཚུ་བཏོན་ཚུགས་ནི་གི་དོན་ལུ་ཨིན་མས། ཏེ་གནམ་གཤིས་སྔོན་བརྡ་ལས་ཁུངས་ཀྱིས་བཀོད་མི་ནང་བྱང་དང་བྱང་ཤར་ཁ་ཐུག་ལུ་ཆརཔ་འདི་གཟའ་ཟླཝ་ལས་ཆད་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་བེང་ཀོག་དང་ཉེ་འདབས་ལས་ཕར་འབད་བ་ཅིན་མི་ཆད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་དེ་ལས་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་གཞན་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་12ཆད་པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་རིག་གནས་རྩལ་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ལེགས་པའི་གི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་6གི་གནས་ཚུལ་དང་དེ་ལས་གནམ་གཤིས་གནས་སྟངས་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10པའི་གི་སྤྱི་ཚེས་1ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་520200་དང་ཡང་ན་17859480་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569་དང་17884057་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚངམ་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516་གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། དེ་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་འགོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲིལ་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་ཁྲུས་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་ཁྲུས་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHP དང་GMP ཚད་གཞི། ཆོག་ཐམ་བཏོན་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155དང་ཡང་ཅིན་bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། ཨོཾ་སྭསྟི། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ འབྲས་ལྗོངས་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། ས་གསུམ་རྡོ་རྗེའི་ངོ་བོ་ཞབས་པད་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། ལགས་སོ། ད་སྲས་ཟ་བ་སྐྱོན་མེད་ཐུགས་ཟེར་བའི་གི་བརྗོད་དོན་གྱི་ཐོག་ལུ་ཁ་ཙ་ཧིང་སངས་ཀྱི་ལས་རིམ་འདི་ཏེ་ནཱ་ལས་མར་དངོས་མཐོང་སྦེ་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ད་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ད་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དྲི་ལན་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ད་རིས་རྒྱལ་ཁབ་ཀྱི་གནས་སྟངས་འདི་འགྱུར་བ་འགྱོ་སྦེ་འབདཝ་ད་ལུ་ཚོང་དང་བཟོ་གྲྭ་གི་འགྱུར་བ་ག་དེ་སྦེ་འོང་དོ་ག། དེ་བཟུམ་སྦེ་ར་ད་ང་བཅས་ར་ད་ས་མཚམས་ཀྱི་འཛུལ་སྒོ་འདི་ཚུ་ཏེ་ཕྱེ་སྦེ་འབདཝ་ད་ལྟ་བཤལ་གྱི་ལས་སྡེ་འདི་དོ་རུང་ལྟ་བཤལ་འོང་ནི་འདི་ལོག་སྟེ་གི་སྦེ་འགོ་བཙུགས་སྦེ་འབདཝ་ད་ཏེ་དེ་དང་འབྲེལ་བའི་གི་ཏེ་ད་ཚོང་དང་བཟོ་གྲྭ་གི་ནང་ལུ་གྲ་སྒྲིག་འདི་ཚུ་ག་དེ་སྦེ་ཚུད་དེ་ཡོད་ག། དོན་ཚན་འདི་ལུ་གཞི་བཞག་སྟེ་གི་སྦེ་ཏེ་དྲི་ལན་འདི་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ནཱ་ལུ་ཏེ་དྲི་ལན་གྱི་ནང་ལུ་ག་ཏེ་བྱོན་ཏེ་གི་སྦེ་ཡོད་གོ་ཟེར་ཞུ་བ་ཅིན་ཏེ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གི་གཙོ་འཛིན་ཏེ་རྟ་མགྲིན་རྡོ་རྗེ་བྱོན་ཏེ་ཡོད་ཟེར་ཞུ་ནི། ནཱ་ལུ་སྐུ་གཟུགས་བཟང་པོ་ལགས། ད་དང་པ་ར་ད་ཞུ་དོ་བཟུམ་སྦེ་ར་ད་ད་རིས་ཀྱི་དོན་ཚན་འདི་གནས་སྟངས་འགྱུར་བ་དང་དེ་བཟུམ་སྦེ་ར་ཏེ་ས་མཚམས་ཀྱི་སྒོ་ར་སྒོ་ཕྱེ་མི་དང་ལྟ་བཤལ་འདི་ལོག་འགོ་བཙུགས་མི་དང་འབྲེལ་ཏེ་གི་སྦེ་ཚོང་དང་བཟོ་གྲྭ་གི་གནས་སྟངས་ཅིག་ཨིན་ལགས། ད་རིས་ནད་ཡམས་འདི་ལས་བརྟེན་ཏེ་གི་སྦེ་ད་རྒྱལ་ཁབ་ནང་ལུ་གནས་སྟངས་ག་ཅི་ངོ་མ་འདི་དར་སོང་སྟེ་གི་སྦེ་འདུག་ལགས། ཨ་ནི་འདི་གནས་ཚད་ཨ་ནེམ་ཅིག་ནང་ཨིན་པས། གནས་སྟངས་ཨ་ནེམ་ཅིག་ནང་ཨིན་པས་ཟེར། ད་རིས་ནད་ཡམས་ཀྱི་གནས་སྟངས་འདི་ནང་ཚོང་དང་བཟོ་གྲྭ་གི་གནས་ཚད་གནས་སྟངས་ཅིག་ག་དེ་སྦེ་ཧ་གོ་ཡི་ལགས། ལགས། འབྲུག་ང་བཅས་ར་ཏེ་ད་ནཱ་གི་ང་བཅས་ར་གི་བི་བི་ཨེསི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ལོ་གཉིས་ཀྱི་རིང་གུ་ལུ་ཏེ་ནད་ཡམས་ལས་བརྟེན་ཏེ་སྦེ་ང་བཅས་ཀྱི་ཚོང་པ་ཡོངས་ལུ་ཏེ་ཐོ་སྦོམ་སྦེ་ར་ཕོག་ཅི་ཟེར་ལགས། ཨིན་རུང་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཏེ་ང་བཅས་ར་སྐྱིན་འགྲུལ་འདི་ཚུ་བརྒྱ་ཆ་ལས་50་དང་དེ་ལས་ཕར་འགྱངས་འདི་ལོ་གཉིས་དེ་ཅིག་བཏང་སྟེ་སྦེ་ ཏེ་དེ་གི་རིན་གོང་འདི་ང་བཅས་ཚོང་པ་ཡོངས་ཀྱིས་ཏེ་དགའ་བ་དང་སྐྱིད་པ་བྱུང་ཡི་ཟེར་ལགས། ཏེ་ད་ཨ་ནི་འབདཝ་ད་དེ་གི་ཚོང་པ་དང་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཧུར་ཐུག་ལས་ག་དེ་དྲག་དྲག་ཅིག་ཏེ་ད་ཡང་ལས་ཡང་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་དགའ་བསུ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་གནས་སྟངས་འདི་མཇུག་བསྡུ་ཞིནམ་ད་ལུ་གནས་སྟངས་འདི་མཐོང་སྦེ་འབདཝ་ད་སྲིད་བྱུས་གནས་སྟངས་ག་ཅི་ར་འབད་དེ་འབད་ཟེར་ཅི་རུང་གྲུབ་འབྲས་ཅིག་རེ་བ་བསྐྱེད་དེ་གི་སྦེ་བསྒྱུར་བཅོས་བཏང་ནི་འགོ་བཙུགས་ཏེ་གི་སྦེ་ད་ལས་སྡེ་དང་ཚོགས་སྡེ་ག་ཅི་གི་ནང་ར་འབད་དེ་འབད་ཟེར་ཅི་རུང་འདི་ཚུ་འགོ་བཙུགས་ཏེ་ལགས། ཏེ་ད་རེས་ཚོང་དང་བཟོ་གྲྭ་གི་ནང་ལུ་ཏེ་ད་གནས་སྟངས་འདི་ལེགས་ཤོམ་སྦེ་བཟོ་ནི་གི་དོན་ལུ་དམིགས་གཏད་ག་ཅི་གུ་བསྐྱེད་གྲུབ་འབྲས་ག་ཅི་སྟོན་ནི་ལུ་གཙོ་བོ་བཏོན་ཏེ་གི་སྦེ་ནཱ་ལས་ཕར་གྱི་སྲིད་བྱུས་དང་ལམ་ལུགས་ཚུ་འགོ་བཙུགས་འདུག་ག་ལགས། ལགས། ང་བཅས་ར་འབྲུག་ཚོང་དང་བཟོ་གྲྭ་ནང་ལུ་ཏེ་ཚོང་པ་ཡོངས་དང་གཅིག་ཁར་ལུ་ཏེ་ད་ལོ་གཉིས་རིང་གུ་འདི་ཏེ་ལཱ་འདི་འབད་མ་ཚུགས་ཟེར་ལགས། ཏེ་ད་ནཱ་ཕར་ལུ་ཏེ་ང་བཅས་ར་འདི་ཚུ་ག་ར་ཁ་སླབ་འབདཝ་ད་ལུ་རང་རང་ས་གི་ཏེ་ཚོང་འདི་ཚུ་ལོག་སྟེ་ར་ཏེ་རོགས་ལྷོང་ནི་གི་ཏེ་རོགས་ལྷོང་གེ་ཟེར། ཏེ་ད་དཔལ་འབྱོར་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་ཏེ་ཕན་ཐོགས་ནི་གི་དོན་དག་ལས་ཏེ་ང་བཅས་ར་ག་ར་རྩ་འགེངས་ཏེ་སྦེ་ཏེ་ཚོང་འདི་ལོག་ལཱ་འབད་གེ་ཟེར། ཏེ་འདི་ང་བཅས་ར་ནང་ན་འདི་ག་ར་གྲ་སྒྲིག་འགྱོ་སྟེ་ཡོད་ཟེར་ཞུ་ནི། ཨིན་རུང་ཏེ་ད་རྒྱལ་ཁབ་ནང་ལུ་གཞུང་གི་ཧུར་ཐུག་ལས་རྒྱབ་སྐྱོར་འབད་ཏེ་གཞན་མི་གི་ལས་སྡེ་གི་ཧུར་ཐུག་ལས་སྟབས་མ་བདེཝ་དང་ཏེ་ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་སྦོམ་སྦེ་ར་ཏེ་བྱུང་སྟེ་ཡོད། ཏེ་དེ་གི་སྐོར་ལས་འདི་ཏེ་ལྟ་མ་ནཱ་གི་དྲི་བ་དང་འཁྲིལ་ཏེ་ང་གིས་ལན་ཞུ་གེ། ཏེ་ད་ལྟོ་འདི་ཨ་ནེམ་ཅིག་སྦེ་ང་གིས་ཕུལ་གེ་ཟེར་ཞུ་ནི་ལགས། ལགས། ད་དཀའ་ངལ་འདི་ཏེ་ད་བྱེམ་འདི་སྦོམ་སྦེ་ར་ཕོགཔ་འདི་ཏེ་ཚོང་ལུ་ཆེ་ཆུང་མིན་འདུག། ག་ར་གི་ནང་ལུ་སྟབས་མ་བདེཝ་འདི་ཐོན་ཏེ་གི་སྦེ་ར་འདུག་ལགས། ད་ལོག་ལོང་གེ་ཟེར་སྦེ་འབདཝ་ད་ལུ་ཏེ་གཞན་མི་བཟུམ་སྦེ་སྲིད་བྱུས་ཀྱི་ཐོག་ལས་ལམ་ལུགས་ཀྱི་ཐོག་ལས་འདི་འཕྲོ་ལས་ལོང་ཆོག་ཆོག་གི་འདི་གནས་སྟངས་འདི་མེན་མས། དེ་ནང་ཚར་གཅིག་མ་རྩ་ཚུད་ས་མི་འདི་ཏེ་བྱེམ་ཅིག་སྦོམ་སྦེ་ར་ཕོག་ཆིཝ་ད་ལུ་འདི་ལོང་ནི་གི་ནང་ལུ་གདོང་ལེན་ཅིག་ཏེ་གནམ་མེད་ས་མེད་ཡོད་དོ་བཟུམ་མའི་གི་གནས་སྟངས་ཏེ་དེ་ལས་ད་ཚོང་པ་ཚུ་ཁོང་ར་དང་གཅིག་ཁར་འབྲེལ་བ་འཐབ་རུང་ཁོང་གི་བསམ་འཆར་འདི་དེ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འདི་འཇམ་ཏོང་ཏོ་སྦེ་ལོང་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་སྟོན་ཏེ་བྱུང་སྟེ་ཡོད་གོ་ལགས། ལགས། ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ཚོང་པ་ཡོངས་ལགས། ཏེ་ད་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་ད་མི་ཚེ་འདི་དེ་སྦེ་སྐྱོང་སྟེ་ཡོད་ཟེར་ལགས། ཨིན་རུང་ཁོང་ལུ་གྲ་སྒྲིག་འགྱོ་རུང་ར་ཏེ་ད་ང་བཅས་འདི་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་ལམ་ལུགས་དང་འཁྲིལ་ཏེ་ཏེ་ཕྱག་ཞུ་སྟེ་སྦེ་ལཱ་འབད་མི་ཅིག་ཨིནམ་ལས་བརྟེན་ཏེ་སྦེ་ཏེ་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་སྐྱིད་སྡུག་འདི་རྒྱ་གར་དབྱིན་ཟླ་དྲུག་པའི་གི་2022ནང་ལས་ཚང་ཚར་ཡི་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ལུ་སྟབས་མ་བདེཝ་འདི་ཏེ་ད་ལོ་གཉིས་འདི་ཀུན་རྣམ་གྱིས་ག་ར་གིས་མཁྱེན། ཏེ་ང་བཅས་ཀྱི་ཚོང་དང་བཟོ་གྲྭ་ནང་ལུ་ཏེ་ད་ཚོང་པ་ཡོངས་ལུ་སྐྱིད་སྡུག་མ་བཏུབ་སྦེ་ཕོག་སྟེ་ཡོད་ལགས། འབདཝ་ད་ཏེ་ད་ང་བཅས་ཀྱིས་ཟླཝ་དྲུག་གི་ཧེ་མ་ལས་གཞུང་ལུ་དང་ཏེ་ང་བཅས་ར་ཡར་RMA ལུ་ཏེ་ཞུ་བ་འདི་ཚུ་ནཱ་ཕར་ལུ་ནཱ་བུ་གི་ཐབས་ལམ་འདི་ཚུ་ག་དེ་སྦེ་མཛད་དོ་ཟེར། ཏེ་ཨ་ནི་བཟུམ་མཛད་པ་ཅིན་ཏེ་ང་བཅས་ལུ་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ཏེ་ཆ་རོགས་མཛད་གནང་ཟེར་ཞུ་འབདཝ་ད་ལུ་ཏེ་རུང་འདི་ག་ནི་ཡང་མ་ལྷོད་ལགས། ཏེ་ལོག་ལྷོད་པའི་གོང་ལས་ཏེ་ཧང་སྟོང་མ་སྦེ་ཏེ་ང་བཅས་ར་དངུལ་ལས་དབང་འཛིན་གྱི་ཧོངས་ལས་ཏེ་ད་ཁོང་གི་སྐུ་མགྲོན་འདི་ཚུ་གིས་ཏེ་ཐབས་ལམ་གསུམ་དེ་ཅིག་ཏེ་ང་བཅས་ལུ་བསྟུན་གྲོས་ག་ནི་ཡང་མ་རྐྱབ་ལགས། ཏེ་ཚོང་པ་ཡོངས་སེམས་ཕམ་སྟེ་སྦེ་ཏེ་ད་ང་བཅས་དང་བསྟུན་གྲོས་མ་རྐྱབ་ལས་བརྟེན་ཏེ་སྦེ་སེམས་ཕམ་སྟེ་ཏེ་ང་ལུ་ཞུ་བ་ལྷོདཔ་ལས་བརྟེན་ཏེ་སྦེ་ཏེ་དེ་ལོག་སྟེ་ང་གིས་ཏེ་ད་གཞུང་ལུ་ཞུ། ཏེ་གཞུང་གིས་ཏེ་ད་ལྷན་རྒྱས་འཛོམས་ཏེ་སྦེ་དེ་ལས་ང་བཅས་ར་ཡར་དངུལ་ལས་དབང་འཛིན་དངུལ་ཁང་གི་འགོ་དཔོན་ཡོངས་ག་ར་འཛོམས་ཏེ་སྦེ་ཞལ་འཛོམས་ཚར་གསུམ་དེ་ཅིག་ཚོགས་ཡི་ལགས། ལགས། ཏེ་ཨ་ནཱ་ལས་ཏེ་ད་ཁྱེད་ཀྱིས་མང་ཤོས་ར་འདི་ནང་མ་ཚུད་པས་སྐྱིད་སྡུག་མ་གནང་མས། ཏེ་ཨ་ནཱ་ལུ་ང་བཅས་ལུ་སྐྱིད་སྡུག་གཟིགས་གནང་ཟེར་ཏེ་ང་བཅས་ཀྱིས་ཞུ་བ་ཕུལ་ཡི་ལགས། ལགས། ཕུལ་རུང་དེ་གི་ལན་ང་བཅས་ལུ་ག་ནི་ཡང་མ་ལྷོད་ལགས། ལགས། ནཱ་ཕར་ལུ་ད་རིས་ཏེ་ད་ང་བཅས་ར་ཚོང་འདི་དཔལ་འབྱོར་ལུ་རྒྱལ་ཁབ་ཀྱི་དཔལ་འབྱོར་ལུ་ཏེ་ད་ཏེ་ལྷོང་དགོ་པ་ཅིན་ཏེ་ང་བཅས་ལུ་སྟབས་མ་བདེཝ་ལོ་གཉིས་ཀྱི་སྐྱིད་སྡུག་འདི་གཟིགས་ཞིནམ་ལས་ཏེ་དེ་ནང་ལུ་ཆ་རོགས་མཛད་པ་ཅིན་ཏེ་ང་བཅས་ཧོངས་ལས་ཐབས་ལམ་འདི་ཚུ་གཞུང་གི་ཁྲིམས་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཏེ་དེ་ནང་ལུ་ཨིན་ཅི་མིན་ཅི་གཞུང་གིས་མཛད་མི་འདི་ང་བཅས་མི་བཏུབ་ཟེར་རྩ་དང་སྤུ་ལས་ང་བཅས་ཀྱིས་ཚོང་པ་ཡོངས་ཀྱི་ཧོངས་ལས་ཏེ་རྩ་དང་སྤུ་ལས་ཞུ་ནི་མེད་ཟེར། ལགས། ཁྲིམས་ཀྱི་ལྟ་སྟངས་འདི་སྦེ་ར་ཏེ་ང་བཅས་ཧོངས་ལས་ཆུང་ཀུ་ཅིག་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་དེ་ནང་བཙུགས་པ་ཅིན་ཏེ་ང་བཅས་ཀྱི་ཚོང་པ་ཡོངས་ཀྱི་སྐྱིད་སྡུག་དང་གཞུང་གི་སྲིད་བྱུས་ཀྱི་ལམ་སྟོན་དང་འཁྲིལ་ཏེ་སྦེ་ཏེ་ག་ར་ང་བཅས་ར་འཆམ་ཏོག་ཏོ་སྦེ་ཏེ་རྒྱལ་ཁབ་ཅིག་ནང་མི་སེར་ཅིག་སྦེ་ད་སྦེ་ཏེ་ལཱ་འདི་ང་བཅས་ཀྱིས་འབད་ཚུགས་ནི་ཨིན་པས། དེ་འབདཝ་ད་ད་རིས་ཉིནམ་10་དེ་ཅིག་ཡར་སོ་ཡི། དངུལ་ལས་དབང་འཛིན་གྱི་ཧོངས་ལས་ཏེ་བཀའ་རྒྱ་ཅིག་ང་བཅས་ར་དངུལ་ཁང་འདི་ཚུ་ལུ་ག་ཅི་ལྷོད་ནུག་ཟེར་བ་ཅིན་ཏེ་ད་ནཱ་ཕར་ལུ་སྐྱིན་འགྲུལ་ལེན་མི་གི་NPL ཟེར་ལགས། Non Performing Loan ནང་ལུ་ཚུད་སོང་པ་ཅིན་ དེ་ལས་ཨ་ནི་མི་འདི་ཏེ་ཟླཝ་དྲུག་དེ་ཅིག་ཏེ་ཁོ་སྐྱིན་འགྲུལ་མི་ཐོབ་པས་ལགས། ལགས། ཏེ་དེ་བཟུམ་གྱི་ཁྲིམས་འོང་པ་ཅིན་ཏེ་ང་བཅས་ཀྱི་ཚོང་པ་འདི་ཡར་ལོང་ནི་ཙང་ད་བཞག་ཧིང་གིས་ར་ཏེ་མར་བརྡབ་མས་ཟེར་ཞུ་ནི་ལགས། ལགས། ཨིན་རུང་ང་ར་ཧོངས་ལས་ཏེ་ཀུན་ལེགས་དབང་འཛིན་གྱིས་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་ཏེ་ཡོད། ཏེ་ད་རིས་ནངས་པ་ཅིག་ཁར་ར་ཏེ་མཇལ་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་ཏེ་སྐྱིད་སྡུག་འདི་ང་ར་གིས་ཏེ་ད་དྲག་ཤོས་ག་ཝར་ནར་གྱི་སྐུ་མདུན་ལུ་ཚར་གཅིག་གསལ་ཏེ་ཞུ་ནི་ཟེར་དེ་སྦེ་ར་ཡོད་ལགས། ལགས། ད་རིས་སྐྱིན་འགྲུལ་ལུ་བརྟེན་པའི་གི་བྱ་ཐབས་མ་བདེཝ་ཚུ་ཐོན་ལམ་ལུགས་ཅིག་བཟོ་སྦེ་འབདཝ་ད་ལུ་ལོང་མ་ཚུགས་པའི་གི་གནས་སྟངས་ཅིག་ཚོང་ལཱ་འབད་མི་ཚུ་དེ་འཕྲོ་ལས་ཨ་རྟག་ཧ་ལུགས་སྦེ་འགྱོ་མ་ཚུགས་པའི་གི་གནས་སྟངས་ཅིག་སྦེ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ཚོང་དང་བཟོ་གྲྭ་གི་ཞི་འཇམ་འདི་བརྟན་ཏོག་ཏོ་སྦེ་ཡོདཔ་ཅིག་སྦེ་མི་ཚོར་ཡ་ལགས། དེ་གི་གནས་སྟངས་ནང་ལུ་ཅིག་ཐུགས་བསམ་ཅིག་ག་ཅི་བཞེས་དོ་ལགས། ཐབས་ལམ་གཞན་དང་ཏེ་དེ་བཟུམ་སྦེ་ར་ད་རང་གིས་འབད་དེ་གིས་སྦེ་རང་ལང་ཚུགས་པའི་གི་གནས་སྟངས་ཀྱི་ནང་ལུ་འགན་ཁུར་ཅིག་ག་དེ་སྦེ་བསྣམས་དོ་ལགས། ལགས། ནཱ་གིས་གསུངམ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ཚོང་པ་འདི་ཚུ་ལུ་ཏེ་ད་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཕྱུགཔོ་འབད་མི་མི་རྩ་དང་པོ་ལས་མེད་ཟེར་ལགས། ལགས། ཁོང་ལུ་གཏམ་འབད་རུང་ཏེ་གཅིག་གཉིས་དེ་ཅིག་འོང་ལགས། ཏེ་ཡོད་མི་འདི་དངུལ་ཁང་ནང་ང་བཅས་ཀྱིས་གཏམ་སྦེ་བཙུགས་ས་ཨིན་ལགས། ལགས། ཏེ་བཙུགས་མི་འདི་ལོ་10་15་གི་ཧེ་མ་ལུ་ཏེ་ཁོང་གིས་ཝེ་ལུ་ཨེ་ཤཱན་ཅིག་འབད་ནུག་ལགས། ལགས། ཏེ་ད་ང་བཅས་ཧོངས་ལས་ཞུ་བ་འདི་ཏེ་ཨ་ནི་ཝེ་ལུ་ཨེ་ཤཱན་འདི་ང་བཅས་ལུ་གཏམ་ཐེབས་མེདཔ་ལས་བརྟེན་ཏེ་སྦེ་ཝེ་ལུ་ཨེ་ཤཱན་འདི་ད་རིས་ཀྱི་2022་ཀྱི་ཏེ་ད་མར་ཀེཊ་གི་རེཊ་ནང་སྦེ་རི་ཝེ་ལུ་ཨེ་ཤཱན་འབད་བ་ཅིན་ཏེ་ཨ་ནཱ་ལས་ཏེ་ད་ང་བཅས་ལུ་ཨ་ཙི་ཙི་ཐོབ་སྟེ་མས་ལགས། ཧེ་མ་ཏི་རུ་100་འབད་བ་ཅིན་ད་ད་རིས་ལགས། ཅ་ཆས་ལས་འབད་རུང་ར་ག་ར་གོང་ཡར་སེང་སྟེ་ཡར་སོ་ཡི་ལགས། ཨིན་ཕི་ལེ་ཤཱན་གནམ་མེད་ས་མེད་ཡར་སྦོམ་སྦེ་ར་འགྱོ་སྟེ་ཡོད། ཏེ་ཨ་ནི་ད་རིས་ཀྱི་གོང་ཚད་ནང་སྦེ་ཏེ་ང་བཅས་ལུ་གནང་ཚུགས་པ་ཅིན་ཏེ་ང་བཅས་ར་གཏམ་འདི་གིས་ཏེ་ད་ང་བཅས་ལུ་ཐོབ་པས་ཟེར་ལགས། གཏམ་འདི་ཐོབ་ད་ལུ་དངུལ་ཁང་འདི་ཚུ་གིས་ཕྱག་ལཱ་ག་དེ་སྦེ་མཛདཔ་སྨོ་ཟེར་བ་ཅིན་ནཱ་གི་གཏམ་འདི་ཀ་རོར་1་འབད་བ་ཅིན་འབུམ་70་གིས་མི་བྱིན་ལགས། མཐོ་ཤོས་མཐོ་ཤོས། ལགས་ལགས། ཏེ་100་ར་བྱིན་ད་རུང་ར་ཏེ་ཁོང་ལུ་སྐུ་གཞོགས་རྩ་དང་པོ་ལས་མེད། རྒྱལ་ཁབ་ནང་དཔལ་འབྱོར་འདི་ཏེ་ད་ཧེ་མ་ང་གིས་ཀ་རོར་1་སྦེ་བཙུགས་བཙུགསཔ་ཨིན་པ་ཅིན་ཏེ་ད་རིས་ངེ་གི་ཁྱིམ་འདི་གིས་ཀ་རོར་3་འགྱོ་བ་ཅིན་ཀ་རོར་2་དེ་ཅིག་ང་གིས་ལཱ་འབད་ཚུགས་པས། གཏམ་འདི་ཕར་ཡོད། ཏེ་ཨ་ནི་ལེན་ཏེ་སྦེ་ཏེ་དཔལ་འབྱོར་ནང་བཙུགས་པ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཡར་འཕར་ནི་མ་གཏོགས་ཏེ་མར་རྩ་དང་པོ་ལས་མི་འགྱོ་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་འདི་ཚུ་ད་ང་བཅས་ར་གནས་སྟངས་ད་འགྱུར་བ་དང་འཁྲིལ་ཏེ་གིས་སྦེ་ནཱ་བུ་གིས་ཏེ་གསུང་གྲོས་གནང་དང་གནང་བཞིན་དུ་ཡོད་འདུག། འདི་ཚུ་ལེགས་ཤོམ་སྦེ་འགྱོ་འོང་ཟེར་ང་བཅས་ཁ་ཐུག་ལས་རེ་བ་འདི་ཡོད་ལགས། ད་ད་རིས་ས་མཚམས་ཀྱི་སྒོ་ར་འདི་སྒོ་ཕྱེ་ནི་ཨིན་ཟེརཝ་ད་ལུ་རྣམ་ཅོ་ཀྲོང་ཀྲོ་སྦེ་སེམས་དགའ་ཏོག་ཏོ་སྦེ་ཅིག་འདི་ཚོང་དང་བཟོ་གྲྭ་གི་ནང་ལུ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྒོ་ཕྱེ་ཡི་ཟེརཝ་ད་ལུ་སེམས་དགའ་བ་ཧ་ལས་བཅུག་མིན་འདུག། དེ་ནང་ལས་ནཱ་ལས་ཕར་ཚོང་དང་བཟོ་གྲྭ་གི་གནས་སྟངས་འགོ་བཙུགས་འགྱོ་ནི་གི་དོན་ལུ་གྲ་སྒྲིག་ཅིག་ག་དེ་སྦེ་ཡོད་ལགས། ལགས། ད་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཏེ་སྦེ་ཏེ་ད་སྲིད་བྱུས་རྒྱལ་རབས་ནང་ཚུད་པའི་གི་ཏེ་སྲིད་བྱུས་ཏེ་བརྩམས་གནང་མི་འདི་ཏེ་ད་རིས་མར་ས་མཚམས་དང་འདི་ཨིན་ཊི་གྲེ་ཊེཌ་ཅེཀ་པོསཊ་ཟེར་དེ་སྦེ་ཞུཝ་ཨིན་པས་ལགས། ལགས། ཏེ་ཨ་ནི་འདི་ཏེ་གཞུང་གིས་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཞི་བཙུགས་འབད་འབད་ཏ་རིག་23་ལུ་སྒོ་ཕྱེ་ནི་ཨིན་པས་ལགས། ལགས། ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་ནགས་ཚལ་ལྷན་ཁག་གི་བཀའ་བཞིན་དུ་སྦེ་ཏེ་ང་ར་ལུ་བཀའ་རྒྱ་ཕབ་ལས་བརྟེན་ཏེ་སྦེ་ཏེ་རྫོང་ཁག་གསུམ་དེ་ཅིག་ནང་ཏེ་ང་ར་མར་ཚོང་པ་ཡོངས་དང་གཅིག་ཁར་ལུ་ཏེ་མར་འགྱོ་ཡི་ལགས། འགྱོ་བའི་ལགས། ནམ་དེ་ལུ་ཏེ་ཚོང་པ་ལུ་ག་དེ་སྦེ་ཞུ་ཡི་ཟེར་བ་ཅིན་རྒྱལ་ཁབ་ཀྱི་སྲིད་བྱུས་གནམ་མེད་ས་མེད་བཟང་པོ་ཅིག་ཨིན་མས། དེ་ནང་ལུ་ང་བཅས་ཀྱིས་མ་བཏུབ་དང་མི་རྐྱབ་ཟེར་མི་འདི་རྩ་དང་པོ་ལས་ཞུ་ནི་མི་འོང་། དེ་ནང་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་ཟེར། ང་བཅས་ཚོང་པ་ཡོངས་ཀྱི་འགན་ཁུར་འདྲ་འདྲ་ར་རྒྱལ་ཁབ་ཀྱི་སྲིད་བྱུས་འབད་བའི་ནམ་དེ་ལུ་ང་བཅས་ག་ར་གིས་འགན་ཁུར་འདྲ་འདྲ་འབག་སྟེ་སྦེ་ཏེ་ཨ་ནཱ་རྒྱབ་སྐྱོར་འབད་དགོ། ད་དེ་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་རིས་ཚུན་ཚོད་ང་བཅས་ར་ཏེ་ད་མི་སེར་འབད་རུང་འདྲ་ཚོང་པ་འབད་རུང་འདྲ་ས་མཚམས་ཀྱི་ཕར་ལུ་ཏེ་ད་རང་འགྱོ་རྡོག་མ་ཅིག་ཟ་རུང་ཕར་འགྱོ་ཇ་ཅིག་འཐུང་རུང་ཕར་འགྱོ་ལགས། ཏེ་རང་གི་ཏི་རུ་འདི་ཕྱི་ཁར་བསྐྱལ་བར་འགྱོཝ་ཨིན་པས་ལགས། ལགས། ཏེ་ནཱ་ཕར་ལུ་ཏེ་ད་ད་རིས་ཀྱི་སྲིད་བྱུས་ཀྱིས་སྦེ་ཏེ་རུང་ཨ་ནི་ཅེཀ་པོསཊ་ཨིན་ཊི་གྲེ་ཊེཌ་ཅེཀ་པོསཊ་འདི་རྐྱབ་འབད་ཞིན་ན་ཏེ་ད་ད་ནངས་པ་དེ་སྦེ་འཇམ་ཏོང་ཏོ་སྦེ་འགྱོ་མི་བཏུབ་ཟེར། ད་ང་བཅས་ཀྱི་ཚོང་པ་གི་འགན་ཁུར་འདི་ས་མཚམས་ནང་ཐོབ་མི་གི་ཞབས་ཏོག་འདི་ཚུ་ང་བཅས་ར་ཚོང་པ་གིས་ཏེ་ནཱ་ང་བཅས་ར་ནཱ་ར་ཕུལ་དགོ་ཟེར་ལགས། ལགས། ཏེ་ཨ་ནི་འབདཝ་ད་འགན་ཁུར་འདི་སྦོམ་སྦེ་ར་ཕོག་ཅི། ཏེ་ད་དཔེ་སྦེ་མ་ཤེས་པ་ཅིན་ང་བཅས་ར་གི་ཝརཀ་ཤོབ་བཟུམ་ཅིག་དང་ག་རི་མཇལ་ཁང་ལུ་བཟོ་སྦེ་འགྱོ་བ་ཅིན་ཏེ་ཕར་ལུ་ཁེ་ལགས། ལགས། ཏེ་ཨ་ནི་འབདཝ་ད་དེ་ཅོག་འཐདཔ་སྦེ་ཕར་ལས་ཁེཝ་སྦེ་ང་བཅས་ར་རྒྱལ་ཁབ་ནང་ཕུལ་ཚུགས་པས་ལགས་ང་བཅས་ཀྱིས། ལགས། ཏེ་ཨ་ནི་འདི་ང་བཅས་ར་རྒྱལ་ཁབ་ནང་ཕུལ་དགོ། ཏེ་ང་བཅས་ར་ཚོང་པ་གི་འགན་ཁུར་ཨིན། ཏེ་ང་བཅས་ཀྱིས་འབད་དགོ་ཟེར་ལགས། ཨིན་རུང་ཕྱག་ལུ་ཁྱད་ཆོས་དང་ཏེ་དེ་མེད་པ་ཅིན་ཏེ་ཕྱག་གི་ཞུ་བ་འདི་ང་བཅས་ཚོང་དང་བཟོ་གྲྭ་ལུ་ཕུལ་ད་ ཏེ་ང་ར་གིས་ལཱ་གཡོག་ལྷན་ཁག་དང་ནགས་ཚལ་ལྷན་ཁག་ལུ་གསུང་གྲོས་ཕུལ་ཏེ་སྦེ་ཏེ་དེ་ནང་རྒྱབ་སྐྱོར་མཛད་དགོ་ཟེརཝ་ད་ལྷན་ཁག་གི་ཡོངས་ལས་འབད་རུང་ཏེ་རོགས་རྒྱབ་སྐྱོར་མཛད་གེ། ཏེ་ཁྱད་ཆོས་འདི་ཚུ་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ཕུལ་གེ་ཟེར་ལགས། ལགས། ད་ང་བཅས་ཀྱིས་ད་རིས་ཚུན་ཚོད་ཕར་འགྱོ་མི་གི་ས་མཚམས་ཀྱི་ཕར་ལུ་འགྱོཝ་ད་ལུ་ཏེ་ཚོང་ཉོ་མི་འདི་ཏེ་ཨ་ནི་མཛད་ནི་མི་འོང་། ད་རིས་ཚུན་ཚོད་ང་བཅས་ཀྱིས་ཅ་ལ་འདི་ཏེ་སྤུས་ཚད་མེད་པའི་ཅ་ལ་འདི་ཏེ་ཕར་ས་མཚམས་ཀྱི་ཕར་ལས་སྦེ་ཉོ་སྟེ་སྦེ་ཏེ་རྒྱལ་ཁབ་ནང་བསྐྱལཝ་མས་ལགས། ལགས། གོང་ཚད་འདི་རྒྱ་གར་གྱི་ཁྲལ་ཡོད་ལགས། ཁྲལ་བཀལ་ཏེ་སྦེ་ཉོཝ་ཨིན་པས་ཟེར། ལགས། ད་ནཱ་ཕར་དེ་སྦེ་མཛད་མ་ད་ད་ནཱ་བུ་གི་ཐུགས་བསམ་འདི་ཚོང་པ་ཡོངས་ཀྱི་ཐུགས་བསམ་འདི་རྒྱ་གར་གྱི་རྒྱལ་ཁབ་ཀྱི་ཀམ་པ་ནི་དང་གཅིག་ཁར་སྦེ་ལགཔ་མཐུད་དེ་སྦེ་ཏེ་ད་ཚོང་ལམ་འདི་དྲང་སྟེ་སྦེ་ཁོང་དང་གཅིག་ཁར་འབད་བ་ཅིན་ཏེ་ང་བཅས་ལུ་ཁེ་ཕན་སྦོམ་ཡོད། ཡོད་མི་འདི་དང་པ་ར་ཏེ་ད་སྤུས་ཚད་འདི་ལེགས་ཤོམ་ཐོབ་ནི་ལགས་ང་བཅས་ར་རྒྱལ་ཁབ་ནང་། ལགས། ཁྱིམ་གྱི་ཅ་ལ་འབད་རུང་འདྲ། ཁྱིམ་གྱི་ཅ་ལ་འབད་རུང་འདྲ། བཟའ་འཐུང་འབད་རུང་འདྲ། སྤུས་ཚད་ཡོད་པའི་ཅ་ལ་འདི་ང་བཅས་ཀྱིས་ཐོབ་ཟེར། གཉིས་པ་ལུ་ཏེ་རྒྱ་གར་གྱི་སྲིད་བྱུས་དང་རོགས་ཁྲལ་གྱི་སྲིད་བྱུས་དང་འཁྲིལཝ་ད་ཁོང་གིས་ཨེགསི་པོརཊ་ཟེར་སླབ་མས། ཏེ་ཨ་ནི་འབད་ད་པ་ཅིན་ཨ་ནི་གི་ཁྲལ་འདི་ཡངས་ཆག་ཡོད་ཟེར། ལགས་ལགས། གོང་འབད་རུང་མར་ཕབ་འགྱོ་འོང་ཟེར་ལགས། ཏེ་ཨ་ནི་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ནཱ་ཕར་གྱི་ཚོང་འདི་ཏེ་རྒྱ་གར་གྱི་རོགས་ཀམ་པ་ནི་མེ་ནུ་ཕེཀ་ཅར་དང་གཅིག་ཁར་ལུ་ལགཔ་མཐུད་ལཱ་འབད་བ་ཅིན་མི་སེར་ཡོངས་ལུ་དེ་ལས་ང་བཅས་ར་རྒྱལ་ཁབ་ནང་ལུ་ཏེ་ལགས། ཕན་པ་ཡོད། དེ་གིས་མ་ཚད་པར་ད་རིས་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་མི་སེར་འབད་རུང་འདྲ་ཚོང་པ་འབད་རུང་འདྲ་མཇལ་ཁ་འགྱོ་གི་སྟོང་ཕྲག་40 50གི་ཅ་ལ་ཉོ་ག་རི་ནང་བཙུགས་ཏེ་ང་བཅས་ར་མར་ལུ་ཐོ་ག་ནི་ཡང་མིན་ནུག་ལགས། ད་ད་རིས་ཏ་རིག་23ལས་འགོ་བཙུགས་ཏེ་ཏེ་ང་བཅས་ར་ཕར་ཌི་ལར་ཤིཔ་དང་ལཱ་འབད་བ་ཅིན་ཏེ་རུང་ང་བཅས་ཨ་ནི་སྦེ་འབག་སྤྲོད་མི་ཆོག་ལགས། ལགས། རང་ཅ་ཆས་དགོ་མི་འདི་རོགས་ཕར་ཀམ་པ་ནི་ནང་བཏང་། ཀམ་པ་ནི་གིས་ཨིན་བོའིསི་བཏངམ་ཅིག་ཏེ་ང་བཅས་ནཱ་ཕར་ཏི་རུ་འདི་ཕར་རོགས་ཀམ་པ་ནི་ནང་བཏང་འབད་ཞིན་ན་ལགས། ཕར་ལས་ཅ་ལ་ང་བཅས་འབྲུག་ལུ་ག་དེམ་ཅིག་འཛུལ་ཡི་ན་ཏེ་དེ་གི་ཐོ་བཀོད་འདི་ཧིང་སངས་ས་སྦེ་ནཱ་ཕར་ལུ་ཆུམ་འབད་ཨིན་ཆུམ། ཨོབ་ཅི་འབད་ཨིན་ཨོབ་ཅི། གོ་རམ་འབད་ཨིན་གོ་རམ། ཨ་ནི་སྦེ་ལགས། ང་བཅས་འབྲུག་རྒྱལ་ཁབ་ནང་ཏེ་ང་བཅས་འདི་ཏེ་ད་ག་ར་ནང་འདྲེན་ལུ་བརྟེན་ཏེ་སྦེ་ཏེ་ད་རྒྱལ་ཁབ་འདི་དེ་སྦེ་ལཱ་འབདཝ་ཨིན་པས། ཏེ་ཨ་ནི་གི་ཐོ་བཀོད་འདི་ང་བཅས་ཀྱིས་ཧིང་སངས་ས་སྦེ་ཏེ་རོགས་གཞུང་དང་ཚོང་པ་གིས་སྦེ་ཏེ་ནམ་ར་འབད་རུང་ང་བཅས་ཀྱིས་ཕུལ་ཆོག་ཟེར་ཞུ་ནི་ལགས། ལགས། ད་མང་ཤོས་ར་ཚོང་གི་གནས་སྟངས་འདི་ནང་ལྷོད་པའི་སྒང་ལས་ཁེབ་སང་འདི་མང་སུ་ལཱ་འདི་ཉུང་སུ་འདི་ར་ཏེ་གདམ་ཁ་འདི་ཚོང་གི་འགྲོ་ལུགས་ཅིག་བཟུམ་སྦེ་དེ་བཟུམ་སྦེ་ར་ཚོང་པ་ཚུ་གི་མནོ་ཐངས་བཟུམ་ཅིག་སྦེ་ཏེ་དེ་སྦེ་མཐོངམ་ཨིན་པས་ལགས། ད་ནཱ་གི་ཏེ་ཡོདཔ་ཅིག་འདི་ཚེ་ཏེ་ད་ས་མཚམས་ཀྱི་རྫོང་ཁག་ཚུ་ནང་ལས་མར་ཚོང་པ་ཚུ་དང་གཅིག་ཁར་ཏེ་དེ་སྦེ་དམིགས་བསལ་གྱི་དེ་ཚུ་གི་གྲོས་བསྡུར་རེ་འབད་འབདཝ་ད་ངོས་ལེན་ཅིག་ག་དེ་སྦེ་འདུག་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཨ་ནི་ད་རིས་ཀྱི་ཊེན་སི་ཕོར་མེ་ཤཱན་འདི་གིས་ཏེ་ཚོང་ལམ་འདི་ད་ཌའི་རེཀཊ་ཀམ་པ་ནི་དང་རྐྱབ་པ་ཅིན་ཏེ་ཁོང་ལུ་ཁེ་ཕན་འདུག། འདི་ལེགས་ཤོམ་ཨིན་པས་ཟེར་མི་འདི་ཏེ་ལགས། ཁོང་གི་ཧོངས་ལས་ངོས་ལེན་ལེགས་ཤོམ་འདུག་ལགས། ཨིན་རུང་ལགས། ཏེ་ང་བཅས་ར་ལྕགས་འདམ་གྱི་ཧོངས་ལས་ཏེ་ད་བཀའ་རྒྱ་ཅིག་ག་ཅི་གནང་ནུག་ཟེར་བ་ཅིན་ཚོང་པ་ཨིན་རུང་འདྲ་མི་སེར་ཨིན་རུང་འདྲ་སྟོང་ཕྲག་གསུམ་གྱི་ཏེ་འབག་འོང་པ་ཅིན་ཁྲལ་མི་ཕོག་ཟེརཝ་ད་ཏེ་ཨ་ནཱ་ལུ་ཁོང་གིས་ང་ལུ་དྲི་བ་རེ་བཀོད་དེ་ལགས། ལགས། ཏེ་ཨ་ནི་བཟུམ་འབད་བ་ཅིན་མི་10གིས་ཕར་ཕྱི་ཁར་འགྱོ་སྦེ་ཅ་ལ་ལེན་པ་ཅིན་སྟོང་ཕྲག་30 གི་འགྱོ་ནི་ཨིན་པས། ད་མ་ཚུགས་ད་རྒྱལ་ཁབ་ནང་ལུ་ཐོ་མི་ལུས་ནི་མས། ཁྲལ་ལགས། ཕུལ་མི་ཚུགས་པས། ལགས། ཏེ་ཨ་ནི་འདི་ཏེ་ད་ནཱ་ཕར་བསྒྱུར་བཅོས་ཅིག་ག་དེ་སྦེ་འབད་ཚུགས་ག་ཟེར། ཏེ་ང་ར་ནཱ་ལྷོད་ནགས་ཚལ་གྱི་ང་བཅས་ར་ནགས་ཚལ་གྱི་དྲུང་ཆེན་དང་ནགས་ཚལ་དེ་ལས་ལྕགས་འདམ་གྱི་ཏེ་ད་མདོ་ཆེན་ལུ་ཊེ་ལི་ཕོན་ཕུལ་ཏེ་ང་བཅས་ར་ཚར་གཅིག་འཛོམས་ཏེ་སྦེ་ཏེ་གསུང་གྲོས་ཅིག་གནང་སྦེ་ནཱ་ཕར་ལུ་ག་དེ་སྦེ་རྒྱལ་ཁབ་ནང་གི་སྲིད་བྱུས་དང་འཁྲིལ་ཏེ་སྦེ་ལྟ་སྟངས་འདི་ང་བཅས་ཀྱིས་ལཱ་འབད་ཚུགས་པས་ག་ཟེར་ཞུ་བ་ཕུལ། ཏེ་མཇུག་པ་ར་ཏེ་ད་ང་བཅས་རྫོགས་ཞིནམ་ལས་འཛོམས་ཏེ་སྦེ་ཏེ་དེ་གྲུབ་འབྲས་ཅིག་ཐོན་འོང་ཟེར་མནོ་བའི་རེ་བ་ཡོད་ལགས། ལགས་བཀའ་དྲིན་ཆེ་ལགས། ད་དེ་ཚུ་ཏེ་ད་གནས་སྟངས་དེ་ཚུ་ད་ཅི་ཞུ་དོ་བཟུམ་སྦེ་ར་ཏེ་སྟབས་མ་བདེཝ་འདི་ཏེ་ད་སྡོད་ས་ཅིག་ཁར་མ་བདེཝ་ཅིག་དེ་སྦེ་ར་ཨིན་པས་ལགས། ཨིན་རུང་ཏེ་གནས་སྟངས་འདི་ལེགས་ཤོམ་ཅིག་སྦེ་ར་འགྱོ་ནཱ་ལས་ཕར་གྱི་ཏེ་དེ་ཚུ་དཀའ་ངལ་དེ་ཚུ་སེལ་ཚུགས་འོང་ཟེར་མནོ་བའི་གི་ཏེ་རེ་བ་ཡོད་ལགས། ད་ཅི་མང་ཤོས་ཅིག་ར་ད་ང་བཅས་ཕྱི་ཁ་ལས་ཚུར་བལྟ་སྟེ་གི་སྦེ་འདི་ནང་ལུ་ཡང་སྒྲིག་གཞི་ནང་ལུ་ཡང་ཚུད་དེ་གི་སྦེ་འདུག། སྒོ་ར་འདི་ཚུ་ཡང་བཟོ་སྟེ་གི་སྦེ་འདུག། ད་ནང་ན་ལས་ཕྱི་ཁ་ལུ་ཏེ་ཕྱིར་ཚོང་འབད་དགོཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ནང་ལུ་ཡང་གྲ་སྒྲིག་དང་དེ་ལས་ཕྱིར་ཚོང་འབད་ཐངས་ཀྱི་ལམ་ལུགས་དང་ཏེ་དེ་བཟུམ་སྦེ་ར་སྒྲིག་གཞི་ཚུ་ནང་ལུ་ཡང་གཙོ་བོ་ཅིག་ག་དེ་སྦེ་གསུངས་དོ་གོ་ལགས། ལགས། མ་པ་ནང་འདྲེན་གྱི་འདི་ང་བཅས་ར་ཏེ་རུང་ལམ་ལུགས་དང་འཁྲིལ་འབད་བ་ཅིན་དེ་ནང་སྟབས་མ་བདེཝ་མ་པ་ལས་ར་མི་འབྱུང་ལགས། ལགས། དེ་དང་འདྲཝ་སྦེ་ད་ཕྱིར་ཚོང་ཟེར་ཨེགསི་པོརཊ་ཨིན་པས། ཏེ་ཨེགསི་པོརཊ་འབད་རུང་ཏེ་རུང་ལམ་ལུགས་འདི་ང་བཅས་ར་རྒྱལ་ཁབ་ནང་ལས་ཧེ་མ་ལས་ཡོད་པའི་རྒྱལ་ཁབ་ཀྱི་ལམ་ལུགས་དང་ཏེ་རུང་རྒྱ་གར་རྒྱལ་ཁབ་ཀྱི་ལམ་ལུགས་འདི་དང་འཁྲིལ་ཏེ་སྦེ་འབདཝ་ད་ལུ་དེ་ནང་ལུ་ད་རིས་ཀྱི་ཏེ་སྲིད་བྱུས་ནང་ལུ་ཏེ་དེ་ནང་སྟབས་མ་བདེཝ་ག་ནི་ཡང་མེད་པས། སྟབས་མ་བདེཝ་མི་འབྱུང་། ཨིན་རུང་ཏེ་ད་ང་བཅས་ཀྱི་ ཧེ་མ་གི་ཚོང་འདི་ཚུ་རྒྱ་གར་གྱི་ཁོང་ར་གི་རྒྱལ་ཁབ་ཀྱི་རྫོང་ཁག་གི་ནང་ན་ལུ་ཅ་ཆས་འདི་ལེནམ་ད་ལུ་ཀམ་པ་ནི་ནང་ལེནམ་ད་ལུ་ཁྲལ་སྦོམ་སྦེ་ར་ཕོགཔ་ཨིན་ལགས། ལགས། ང་བཅས་ཀྱི་རྒྱལ་ཁབ་ནང་ལུ་འདི་ཨེགསི་པོརཊ་ཟེར་སླབ་ཨིནམ་ལས་བརྟེན་ཏེ་སྦེ་ཅ་ལ་འདི་ད་དཔེ་སྦེ་བཞག་པ་ཅིན་ཏང་ཁུ་བཟུམ་ཅིག་སྦེ་བཞག་པ་ཅིན་ཏང་ཁུ་འདི་ང་བཅས་འབྲུག་ལུ་ཁེ་ལགས། ལགས། དེ་འབདཝ་ད་ང་བཅས་འབྲུག་ལས་རྒྱ་གར་གྱིས་ཉོ་འབགཔ་མས་ལགས། ཏེ་ད་ཨིང་སྐད་ནང་འབད་བ་ཅིན་deflection of goods ཟེར་སླབ་ཨིན་པས། ལགས། ཏེ་དང་པ་ང་བཅས་ར་ནཱ་རྒྱལ་ཁབ་ནང་འགྱོ་ལོག་སྟེ་མར་ཕྱི་ཁར་བཏང་སྦེ། ལགས། ཏེ་ཨ་ནི་བཟུམ་གྱི་ལམ་ལུགས་ཚུ་ཧེ་མ་ལས་གནམ་མེད་ས་མེད་དཔེ་སྲིད་དེ་སྦེ་འདུག། ལགས། ཏེ་ད་ནཱ་ཕར་ལུ་ཏེ་ད་རིས་ང་བཅས་ཀྱི་Integrated Check Post འདི་གཞི་བཙུགས་འབད་ཞིནམ་ལས་ཏེ་ཨ་ནི་བཟུམ་འདི་ཚུ་ཡང་སྟབས་མི་བདེཝ་མི་ཐོན། དེ་དང་སྦྲགས་ཏེ་སྦེ་མནོ་རྫས་ཀྱི་ཏེ་ད་ཧེ་མ་མི་གིས་ཏེ་ད་ཐམ་ཐེངས་ཁ་ལས་ཕར་ལུ་ཏེ་མནོ་རྫས་ང་བཅས་ར་རྒྱལ་ཁབ་ནང་གནམ་མེད་ས་མེད་ཐོནམ་ཨིན་པས། ལགས། དེ་འདི་ཚུ་ཡང་ག་ར་རུང་བཀག་སྡོམ་འབད་ཚུགས་པའི་གི་ཏེ་དམིགས་ཡུལ་འདི་ང་ར་ཧུར་ཐུག་ལས་དེ་སྦེ་བསྐྱེད་དེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་ནངས་པ་ལས་ད་འགོ་བཙུགས་ཏེ་གི་སྦེ་ང་བཅས་ར་ལྟ་བཤལ་འདི་ལོ་སྐོང་ནི་འདི་ཏེ་འགོ་བཙུགས་སྦེ་འབདཝ་ད་ལུ་ལྟ་བཤལ་ལས་བརྟེན་ཏེ་གི་སྦེ་ཚོང་ལམ་རྒྱ་སྐྱེད་ཀྱི་ནང་ལུ་ཚོང་ལམ་ལེགས་ཤོམ་སྦེ་བཟང་ནི་གི་ནང་ལུ་ཐབས་ལམ་འདི་ཚུ་གྲ་སྒྲིག་ཅིག་ཡོད་ག་ལགས། ལགས། ད་ནངས་པ་ལས་ནཱ་གིས་གསུངས་དོ་བཟུམ་ཨིན་ལགས། ནངས་པ་ལས་ད་ག་ར་ཏེ་ང་བཅས་ར་རྒྱལ་ཁབ་ནང་ལོ་གཉིས་ཀྱི་རྟིང་བདའ་སྟེ་ཏེ་ད་ནངས་པ་ལས་ཏེ་ད་ས་མཚམས་འདི་ཚུ་ཡང་ག་ར་སྒོ་ཕྱེཝ་ཨིན་པས། ཨིནམ་ད་ང་བཅས་ཚོང་དང་ཚོང་པ་ཡོངས་ཀྱི་ཧོངས་ལས་ཏེ་ག་ར་གྲ་སྒྲིག་ཡོད་ཟེར་ཞུ་ནི་ལགས། ཨིན་རུང་གྲ་སྒྲིག་ཡོད་མི་འདི་ཏེ་ད་ང་བཅས་ར་ལག་བཟོ་མི་ཨིན་པས་ལགས། ཧེན་ཌི་ཀརཕཊ་འདི་ག་ར་གྲ་སྒྲིག་ཡོད་ཟེར། ལགས། ད་བཟའ་ནི་འཐུང་ནི་གི་རེསི་ཊོ་རེནཊ་ཟེར་སླབ་ཨིན་པས། ཏེ་རེསི་ཊོ་རེནཊ་འདི་ཏེ་ད་ང་བཅས་ར་གི་རྟགས་གསལ་གྱི་ཡིག་ཚང་གི་ཧོངས་ལས་ཏེ་ཁ་ཙ་ཁ་ཉིནམ་ཞུ་བར་ལྷོདཔ་ད་ལུ་ཏེ་ཁོང་ཡང་ག་ར་སར་ཊི་ཕའི་འབད་དགོ་ཟེར་བའི་ལོ་རྒྱུས་ཨིན་པས་ལགས། ལགས། ཏེ་ང་བཅས་ར་གི་བསམ་འཆར་འབད་བ་ཅིན་ཏེ་དེ་རུང་རྟགས་གསལ་ལུ་ཏེ་འོས་འབབ་མིན་ནུག་ཟེར་མནོཝ་མས་ལགས། ལགས། ད་རིས་ཚུན་ཚོད་འདི་ཏེ་ད་ང་བཅས་ར་སོ་ནམ་གྱི་ལས་ཁུངས་ཀྱི་བཱག་ཕྲ་གིས་ཏེ་སར་ཊི་ཕའི་འབད་དེ་ཡོད། ཏེ་ཡོད་མི་འདི་ཏེ་ནཱ་ཕར་ལུ་ཕྱག་ལཱ་མཛད་ཚུགས་ཟེར་ལགས། ལགས། ཏེ་དེ་དང་ལྟ་སྟངས་འདི་སྦེ་ཏེ་ད་ཧོ་ཊེལསི་གི་ཡོད་ལགས། ལགས། ཧོ་ཊེལ་གྱི་འདི་ཏེ་གཞུང་གི་ཧོངས་ལས་ཏེ་ད་རིས་ང་བཅས་ལུ་ཞུ་བ་ག་ཅི་ལྷོད་ཡི་ཟེར་བ་ཅིན་བ་ཇེཊ་ཧོ་ཊེལ་དང་བུ་ལུ་པ་པི་ཝན་ཊུ་ཟེར་ཡོད་ལགས། ལགས། རིན་གོང་མཐོ་དྲགས་དང་དམའ་དྲགས་ཀྱི་ མཐོ་དྲགས་ཨ་ནི་འདི་ལགས། གནམ་ལོ་2019ལུ་གཞུང་གིས་ཞུ་བ་ལྷོདཔ་ལས་ཏེ་ད་ཁྱོད་ར་ཡར་སེང་ཕབ་ཡར་སེང་བཀལ་བཀལ་ཞིནམ་ལས་ཏེ་ད་རི་ཇི་ནཱལ་ཊུ་རིསཊ་ཡོངས་ང་བཅས་ར་ནཱ་གི་ཏེ་མགྱོནམ་རྒྱ་གར་མགྱོནམ་འདི་ཚུ་ལག་ལེན་འཐབ་ཆོག་ཟེར། དེ་འབདཝ་ད་ད་རེས་ནངས་པ་གི་ཞུ་བ་ལྷོད་མི་ནང་ལུ་འབད་མི་ཆོག་ཟེར་མས་ལགས། ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་ར་དང་ཏེ་ང་བཅས་ར་ཟ་ཁང་གི་ཏེ་ཚིན་ཐོག་ཨེ་སོ་སི་ཨེ་ཤཱན་ལགས། ཏེ་རུང་ཡང་TCBགི་ཅེར་མེན་སྐུ་མདུན་བཅར་འབདཝ་ད་ལུ་ཏེ་ད་ང་བཅས་ཀྱིས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་ནཱ་ཕར་ལུ་ང་བཅས་ཀྱི་བ་ཇེཊ་དང་ཧོ་ཊེལ་འདི་ལུ་གོ་སྐབས་ཆུང་ཀུ་ཅིག་གནང་སྟེ་སྦེ་ཡར་སེང་གི་གོ་སྐབས་ཆུང་ཀུ་ཅིག་གནང་ད་གནང་ད་པ་ཅིན་ཏེ་ད་ལས་ཧེ་མ་ད་ཧོ་ཊེལ་འདི་རུམ་འདི་1000སྦེ་བྱིན་པ་ཅིན་ཏེ་ང་བཅས་3000སྦེ་ཕུལ་ཚུགས་ཟེར། ལགས། ཕྱི་ཁའི་མགྱོནམ་ལགས། དེ་དང་སྦྲགས་ཏེ་སྦེ་ལཱ་འབད་མི་ལུ་8000བྱིན་པ་ཅིན་ཏེ་དེ་ལུ་ང་བཅས་ཀྱིས་ཏི་རུ་120དང་13བྱིན་ཚུགས་ཟེར། ལགས། ཏེ་ཨ་ནི་འདི་ཏེ་ང་བཅས་ར་སྲིད་ཁྲིམས་ཀྱི་དམིགས་ཡུལ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ཕུལ་ཚུགས་ཟེར་ལགས། ལགས། དེ་འབདཝ་ད་ལགས། སྟབས་ཅིག་སྦེ་འདི་ད་ཏི་རུ་40000 50སྦེ་ཏེ་ང་བཅས་ཀྱིས་ཕུལ་མི་ཚུགས། ཏེ་གོ་ལུ་སྦེ་སྲིད་བྱུས་ནང་ལུ་ང་བཅས་ཀྱིས་ཏེ་ད་ང་བཅས་ར་གི་ཧོ་ཊེལ་ཟ་ཁང་འདི་ཚུ་ལུ་གོ་སྐབས་བྱིན་པ་ཅིན་ཏེ་ང་བཅས་ཀྱིས་ཏེ་བཀའ་དང་འཁྲིལ་ཏེ་སྦེ་ར་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་བའི་གི་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ཞུ་བ་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། ད་ཞུ་བ་འདི་ཕུལ་ཏེ་གི་སྦེ་འདུག། དེ་གི་ནང་ལུ་ཏེ་ཞུ་བ་ཕུལ་ཏེ་སྦེ་ཟེར་ཅི་རུང་གྲུབ་འབྲས་ཅིག་ཏེ་ད་ལྟ་བཤལ་འདི་འགོ་ནི་འགོ་བཙུགསཔ་ཨིན་མས། འགོ་བཙུགས་སྦེ་འབདཝ་ད་ད་ལྟོ་ཞུ་བ་ཕུལ་ནི་གུ་ལྷོད་པ་ཅིན་དེ་གི་གྲུབ་འབྲས་ཅིག་ཏེ་ག་དེ་སྦེ་འགྱོ་བསམ་སྦེ་སྟོན་ནི་གི་ཐུགས་བསམ་ཞུ་དོ་ག་ཅི་འདུག་བསམ་ཅིག་སྦེ་གསུང་བཀའ་དྲིན་བསྐྱང་། ལགས། ད་ང་བཅས་ར་དཔལ་འབྱོར་འདི་ཏེ་གོང་འཕེལ་གཏང་དགོ་པ་ཅིན་ལགས། རྒྱལ་ཁབ་ནང་གི་སྤྱིར་བཏང་གི་དཔལ་འབྱོར་འདི་གོང་འཕེལ་གཏང་དགོ་པ་ཅིན་ཏེ་ད་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་འདི་ལིང་འགྱུར་སྦེ་འགྱུར་བའི་ནམ་དུས་ལུ་ང་བཅས་ཧོངས་ལས་ཨིན་ཅི་མིན་ཅི་འདི་མི་བཏུབ་ཟེར་རྩ་དང་སྤུ་ལས་མ་ཞུ་ཟེར་ཞུ་ནི་ལགས། ལགས་ལགས། དེ་གི་ལྟ་སྟངས་འདི་སྦེ་ཏེ་ང་བཅས་ཀྱིས་ད་ནཱ་ལུ་ཞུ་བ་10ཕུལ་བ་ཅིན་གཉིས་དེ་ཅིག་ཏེ་ང་བཅས་ཀྱིས་ཞུ་བ་ཕུལ་མི་འདི་ལུ་སྐྱིད་སྡུག་གཟིགས་པ་ཅིན་ལགས། ང་བཅས་ཀྱི་རེ་བ་ཚོང་པ་ཡོངས་ཀྱི་རེ་བ་འདི་ཏེ་རྒྱལ་ཁབ་ཀྱི་སྲིད་བྱུས་ལིང་འགྱུར་འདི་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ། ལགས། ང་བཅས་ར་གི་ཚོང་པ་ལུ་ཡང་ཏེ་ད་ཕྱག་ལཱ་གནང་ནི་གི་གོ་སྐབས་བྱིན། རྒྱལ་ཁབ་ཀྱི་སྲིད་བྱུས་དམིགས་ཡུལ་སྒྲུབ་ནི་ནང་ཡང་ཏེ་དེ་ནང་ང་བཅས་ཀྱིས་ཆ་རོགས་འབད་ཚུགས་ཟེར་དེ་ནང་ལུ་ཏེ་ང་བཅས་ཀྱི་རེ་བ་འདི་ལགས་ཏེ་གཞུང་དང་གཅིག་ཁར་ལུ་ཏེ་དེ་སྦེ་ར་ཨིན། ཏེ་ད་ཨིན་རུང་ཏེ་ད་གཞུང་གི་ལིང་འགྱུར་སྦེ་སྲིད་བྱུས་འགྱུར་བའི་ནམ་དུས་ལུ་ཏེ་དེ་ནང་ལུ་ང་བཅས་ཚོང་པ་བཙུགས་རུང་བཏུབ་པས། དེ་ནང་ཀ་མི་ཊི་མེམ་བར་སྦེ་བཙུགས་རུང་བཏུབ་པས། ཏེ་ང་བཅས་ཚོང་དང་བཟོ་གྲྭ་གི་ཏེ་ད་ནང་ལས་ཅིག་བཙུགས་རུང་ཏེ་ད་ལས་ལོག་སྟེ་མར་ལུ་གཞུང་ལུ་ཁ་གཏང་དགོཔ་མེད། སྲིད་བྱུས་ལིང་འགྱུར་འབདཝ་ད་ཏེ་ང་བཅས་ཧོངས་ལས་ཞུ་བ་ག་ཅི་ཕུལ་ཚུགསཔ་ཅིག་འདི་ ཏེ་གཞུང་ལུ་གྲོགས་རམ་འབད་དེ་སྦེ་ར་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས། ད་ནཱ་ལས་མར་ད་མ་པ་དོན་ཚན་འདི་ཏེ་ཁག་ཆེ། ཏེ་ཁག་ཆེ་དེ་སྦེ་ཟེར་ཞུ་རུང་དོན་ཚན་འདི་བ་དུས་ཚོད་འདི་ཁག་ཆེཝ་སྦེ་ཡར་སོང་སྦེ་འབདཝ་ད་ད་རུང་ནཱ་ལས་ཕར་གཞན་མི་བཅའ་མི་ད་ང་བཅས་ར་གསུང་ནི་བཅའ་ནི་རེ་ཡོད་པ་ཅིན་གནས་སྟངས་དང་འཁྲིལ་ཏེ་གིས་སྦེ་ལོག་སྟེ་གིས་སྦེ་ཏེ་གྲོས་བསྡུར་འདི་ཚུ་འབད་དེ་ཕུལ་ནི་གི་གོ་སྐབས་ཅིག་ཏེ་ལེན་དགོ་ནི་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ད་རིས་ཏེ་ནཱ་བྱོན་བྱོན་པ་མ་ཚད་ཏེ་ད་ཚོང་དང་བཟོ་གྲྭ་གི་གནས་སྟངས་ནང་ལུ་ནཱ་ལས་ཕར་གྱི་ཐབས་ལམ་ཏེ་ག་དེ་སྦེ་ར་འགྲིག་སྟེ་གིས་ཡོད་ག་འདི་ཚུ་གི་སྐོར་ལས་གསལ་ཏོག་ཏོ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ད་ཅི་ཁ་ལུ་ད་རིས་ཏེ་ད་ང་བཅས་ར་ད་ཚོང་དང་བཟོ་གྲྭ་གི་གནས་སྟངས་འདི་ཏེ་ལོག་སྟེ་གིས་སྦེ་ལོང་དགོཔ། ལོག་སྟེ་གིས་སྦེ་ལོངམ་ད་ལུ་ཡང་ལཱ་ཁག་རྐྱབ་དགོ་པའི་གི་གནས་སྟངས་ཅིག་ཡར་སོང་སྟེ་འབད་ཟེར་ཞུ་རུང་འདི་ཚུ་ཏེ་ང་བཅས་ར་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་མཐའ་མཇུག་ཏེ་ད་རིས་ཕུལ་བའི་གི་ཏེ་གྲོས་འཆར་དང་དེ་བཟུམ་སྦེ་ར་སྲིད་བྱུས་དང་ལམ་ལུགས་ཚུ་ལས་བརྟེན་ཏེ་གིས་སྦེ་ཏེ་ལས་ལམ་ཅིག་ལམ་ལེགས་ཤོམ་ཅིག་བལྟ་སྟེ་གིས་སྦེ་འགྱོ་ཚུགས་པའི་གི་རེ་བ་ཡོད། མཉམ་འབྲེལ་ལས་ཏེ་དེ་སྦེ་ར་འཛིན་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་གཟིགས་གནང་མི་ཡོངས་ལུ་ཧིང་དྭངས་པའི་གི་ལས་ར་བཀའ་དྲིན་ཆེ་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10པའི་གི་སྤྱི་ཚེས་1ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15 སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་538202་ཀླད་ཀོར་དང་ཡང་17859480་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1798་0569དང་17884057གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚངའི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77་00་ནང་ལུ་འབྲེལ་བ་འཐབ་གནང་ཟེར་མས། བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། དེ་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་སྒོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲིལ་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་འཕྲུལ་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་འཕྲུལ་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHP དང་GMP ཚད་གཞི། ཆོག་ཐམ་བཏོན་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155དང་ཡང་ཅིན་bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་ཀུན་མཁྱེན་བརྩེ་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་ལྷ་ཡི་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱི་སོར་ཏེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ད་ཟའི་གི་ཊི་ཀ་གནང་ཡི། བསམ་རྩེ་ལུ་དམ་དུམ་བཟོ་གྲྭ་གསར་བཀོད་དེ་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། དབང་འདུས་ཕོ་བྲང་ལུ་མི་ཚུ་གིས་རྫོང་ཁག་གི་ཚེས་བཅུ་དེ་མི་མང་ཐང་ནང་མཇལ་ནི་དེ་དུས་ཅི་མཇུག་འོང་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་གླིང་ག་ནང་ཕོ་བྲང་ནང་ལུ་སྦེ་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ད་ཟའི་གི་ཊི་ཀ་གནང་ཡི། ཏེ་མི་དབང་མངའ་ཞབས་མཆོག་ལས་ཊི་ཀ་དང་བྱིན་རླབས་ཞུ་ས་ལུ་མི་སྡེའི་ངོ་ཚབ་ཚུ་དང་གཅིག་ཁར་ལུ་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ད་ཟའི་གི་དུས་སྟོན་དང་འབྲེལ་གླིང་ག་ནང་ཕོ་བྲང་ནང་སྦེ་ཉིནམ་གསུམ་གྱི་རིང་དུར་ག་པུ་ཇ་གནང་ཡོདཔ་ད་མི་དབང་མཆོག་ལས་ཞུ་སྟེ་ཡོད་མི་ཊི་ཀ་དེ་རྫོང་ཁག་གཞན་ཁག་གི་མི་སེར་ཚུ་གི་དོན་ལུ་ཡང་བགོ་བཀྲམ་འབད་ཡོདཔ་ཨིན་མས། ཏེ་པུ་ཇ་འགོ་ཁྲིད་གནང་མི་པཎྜི་ཏ་ནཱ་ར་ཡན་སིག་ཌེལ་གྱིས་བཀོད་མི་ནང་དུས་ཅི་གི་དུས་སྟོན་བརྩི་སྲུང་འདི་ཁག་ཆེ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་རྒྱལ་ཁབ་འདི་ནད་ཡམས་ཀྱི་ཆེམ་ལས་སངས་པའི་བསྒང་ཨིན་ཟེར་ཨིན་མས། सर्वप्रथम चाहिँ महाराजाको करकमलबाट लाउँदछौँ। महाराजा साक्षात् हाम्रो མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཊི་ཀ་ཞུ་ནི་འདི་བྱིན་རླབས་དང་དངོས་གྲུབ་སྦོམ་ཤོས་ཅིག་ཨིན། མི་དབང་མངའ་ཞབས་མཆོག་གིས་ང་བཅས་ག་ར་ལུ་སྐྱབས་མཛད་དོ་བཟུམ་སྦེ་ཊི་ཀ་འདི་ནང་མི་གཙོ་ཅན་གྱི་གཞན་མི་ནང་མི་བཟའ་ཚང་ཚུ་གི་འཐུས་མི་ཚུ་ལུ་དབུལ་དོ་ཡོདཔ་ཨིན། ད་རུང་ཁོ་གིས་བཀོད་མི་ནང་བྱིན་རླབས་དང་དངོས་གྲུབ་ཚུ་ཡོདཔ་ཨིནམ་དེ་ཡང་མི་དབང་མངའ་ཞབས་མཆོག་གིས་ནད་ཡམས་ཀྱི་དུས་ཚོད་ཁར་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་གནང་མི་དེ་གིས་ཧ་གོ་ཚུགས་ཟེར་བཤད་ཅི། ཏེ་ད་ཚར་གྱི་ཊི་ཀ་འདི་ཡང་དངོས་གྲུབ་དང་ཐུགས་སྨོན་གྱི་རྟགས་མཚན་ལུ་ནང་མི་གཙོ་ཅན་གྱིས་ནང་མི་བཟའ་ཚང་གི་དཔྱལ་བར་དབུར་དོ་ཡོདཔ་ད་དེ་སྒང་བཟའ་ཚང་གི་འཐུས་མི་ཚུ་ག་ར་གཅིག་ཁར་འཛོམསམ་ཨིན་མས། ད་ཚར་འདི་ཡང་ཧིན་དུའི་ཆོས་ལུགས་འཛིན་མི་ཚུ་གིས་ཁག་ཆེ་བའི་དུས་སྟོན་ཅིག་སྦེ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་སྡེ་དང་བཟའ་ཚང་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ད་ཚར་གྱི་དུས་སྟོན་འདི་གིས་ཆོས་རྒྱལ་རཱ་མ་གིས་རཱ་ཝཎ་ཟེར་མི་བདུད་ལས་རྒྱལ་ཁ་ཐོབ་སྟེ་ངན་པ་ལས་བཟང་པོ་ཤུགས་ཐོན་པའི་དུས་སྟོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སི་ཀིམ་ལས་ཡོངས་གྲགས་ཅན་གྱི་ཡིག་གཟུགས་མཁནམ་འཇམ་དབྱངས་རྡོ་རྗེ་གིས་ཧེ་མའི་ཉིནམ་བཞི་ནང་ལུ་མི་1200ལྷགཔ་ཅིག་གི་མིང་ཚུ་བྲིས་ནུག། ཏེ་ད་རེས་ཐིམ་ཕུག་རྒྱ་གར་གཞུང་ཚབ་ཡིག་ཚང་གིས་སྒྱུ་རྩལ་མཁནམ་འདི་འབོ་ཞིནམ་ལས་ཁོ་རའི་རིག་རྩལ་ཚུ་འགྲེམས་སྟོན་འབད་བཅུག་ནུག། འཇམ་དབྱངས་འདི་ཡིག་བཟོའི་ཐང་ཀ་རིང་ཤོས་མི་ཊར་165བྲིས་ཏེ་ཡོདཔ་ལས་འཛམ་གླིང་ནང་ལུ་མིང་གཏམ་ཅན་གྱི་ཐོ་དེབ་ནང་ལུ་ཚུད་དེ་ཡོད་པའི་མི་ངོམ་ཅིག་ཡང་ཨིན་མས། ཏེ་ད་རེས་ཁོ་ར་འབྲུག་ལུ་ཁ་ཙ་མཇུག་བསྡུ་ཡོད་མི་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་པར་འོང་ནུག། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་འདི་ཡུདཔ་ཅིག་རྐྱབ་ཚར་ཏེ་སྦེ་ཡོད་རུང་ས་གོ་འདི་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ད་རུང་ར་ལོ་དག་པ་ཅིག་འགོར་ནི་མས། ཏེ་ད་རེས་ས་གོ་འདི་ནང་ལུ་བཟོ་གྲྭ་འཕྲུལ་ཁང་གཉིས་རྐྱངམ་ཅིག་རྐྱབ་ཚར་ཏེ་ཡོདཔ་ལས་ཐོན་སྐྱེད་ཚུ་བཟོ་ནི་འགོ་བཙུགས་ཏེ་སྦེ་འདུག། ཏེ་བཟོ་གྲྭ་ས་གོ་རྐྱབ་ནི་གི་ལཱ་ཚུ་ཡང་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་ལྟ་རྟོག་འབད་དེ་སྤྱི་ལོ་2016ལུ་འགོ་བཙུགས་ནུག། ད་རེས་འཁོར་ལམ་དང་ཆུ་ཡུར་བསལ་ནི་དེ་ལས་ཁྲོམ་ལམ་གྱི་གློག་མེ་བཙུགས་ནི་དང་ཆུ་བཀྲམ་སྤེལ་ཚུ་བརྩིས་ཏེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ལས་བཟོ་གྲྭ་ས་ཁོངས་གོང་འཕེལ་གྱི་ལཱ་གཞི་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ས་ཆ་འགྱོ་ད་དག་པ་ཅིག་གིས་རྐྱངམ་ཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་ས་གོ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་པ་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། མ་གཞི་ས་གོ་འདི་ནང་བཟོ་གྲྭ་འཕྲུལ་ཁང་དགུ་འདི་སྤྱི་ལོ་2001ལས་རྐྱབ་ནི་འགོ་བཙུགས་དགོཔ་ཅིག་ཨིན་རུང་ད་ལྟོ་འཕྲུལ་ཁང་གཉིས་ལས་བརྒལ་རྐྱབ་མ་ཚར་བར་འདུག། ཏེ་བཟོ་གྲྭ་འཕྲུལ་ཁང་གཉིསཔོ་འདི་ཡང་འབྲུག་ཐག་རིས་དང་པ་ལ་ཝི་ནང་ཆེན་བཟོ་གྲྭ་འཕྲུལ་ཁང་ཚུ་ཨིནམ་ད་འཕྲུལ་ཁང་འདི་ཚུ་ཡང་ན་ཧིང་ལས་གཡོག་བཀོལ་ནི་འགོ་བཙུགས་ནུག། ད་གཞུང་གིས་ད་མ་བཏུབ་བཏུབ་སྦེ་ལམ་བཏིང་དགོ་ས་ལས་བཏིང་ད་གློག་མེ་བཙུགས་དགོ་ས་ལས་བཙུགས་ད་དེ་འབད་རུང་ར་ད་ག་ར་ད་སྟབས་གཅིག་ཁར་མ་བཙུགས་ནི་འདི་གིས་ལགས། ད་སི་ཊི་རིཊ་ལའིཊ་འདི་ཚུ་ཡང་ང་བཅས་ལུ་ཕན་པ་ཅིག་མིན་འདུག་ཞུ་ནི་ལགས། ག་ཅི་ཟེར་བ་ཅིན་ཨོན་རྐྱབ་ནི་མིན་འདུག་སྨོ་ལགས། ཏེ་ཕྱི་རུ་འདི་ནང་དུང་དུང་སྦེ་ར་ཨིན་པས། ཏེ་ད་གཉིས་པ་ཟེརཝ་ད་ལུ་ཆུ་གི་ལགས། ང་བཅས་ད་ལྟོ་ཡང་ཆུ་གི་ལའིན་མ་ཧེ་ཏེ་ང་བཅས་ར་གི་ཡང་མུ་ནི་སི་པཱལ་ནང་ལས་འཐེན་སྦེ་ད་ང་བཅས་ར་གིས་སེལ་རོགས་བཏང་སྦེ་འབག་ཡི་ཟེར་ཞུ་ནི་ལགས། Firstly, I would say is electricity ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཏེ་ད་རུང་གློག་མེ་བཀྲམ་སྤེལ་ཡང་བརྟན་ཏོག་ཏོ་ཅིག་མིན་འདུག། དེ་འབདཝ་ལས་ཞབས་ཏོག་ཚུ་ཡར་དྲག་བཏང་དགོཔ་འདུག། ཏེ་དུས་ཚོད་མང་ཤོས་ཅིག་ར་སྟབས་མ་བདེཝ་ཚུ་ང་བཅས་ཀྱིས་ར་སེལ་དགོ་པས། ཏེ་ས་ཆའི་འགྱོཝ་ད་ག་ར་གིས་ནཱ་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ད་པ་ཅིན་གཞུང་གི་ཞབས་ཏོག་ཚུ་བྱིན་ནི་ནང་སྟབས་བདེ་ནི་མས། Easier for the government also to set up all the things. ད་རེས་བཟོ་གྲྭ་ས་ཁོངས་ནང་ལས་སྡེ་གི་བརྡ་བྱང་ཚུ་ཚེར་མ་གིས་སྤུར་ཏེ་ཡོདཔ་སྦེ་མཐོངམ་མ་གཏོགས་ཁྱིམ་ཚང་མང་ཤོས་ཅིག་ར་སྟོངམ་སྦེ་མཐོངམ་ཨིན་མས། ཏེ་བར་སྐབས་ཅིག་ཁར་བཟོ་སྐྲུན་གྱི་ལཱ་འགོ་བཙུགས་མི་ཚུ་ཡང་ནད་ཡམས་ཀྱི་གནས་སྟངས་ལས་བརྟེན་གོང་ཚད་ཡར་འཕར་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཐབས་ར་མེད་པར་བཟོ་སྐྲུན་གྱི་ལཱ་ཚུ་སྐབས་ཅིག་གི་དོན་ལུ་མཚམས་འཇོག་འབད་དགོཔ་ཐོན་ཏེ་འདུག། དེ་ཚུ་གི་གྲས་ལས་གཅིག་ཀེལ་ཝིན་པྲོ་ཌག་ཤཱན་ཧའུསི་ཟེར་མི་སྨན་ཁབ་བཟོ་གྲྭ་འཕྲུལ་ཁང་འདི་ཨིནམ་ད་ད་རེས་འཕྲུལ་ཁང་འདི་རྐྱབ་མ་ཚུགས་པར་དེ་སྦེ་ར་བཞག་སྟེ་ཟླཝ་ཧ་ལམ་འགྱོ་དོ་ཡོདཔ་ཨིན་མས། ང་བཅས་ཀྱིས་ཧེ་མ་ད་ནི་ད་ང་བཅས་ཀྱིས་པྲོ་ཇེཀཊ་པྲོ་པོ་ཟལ་བཟོཝ་ད་ལུ་དེ་ཁར་ལུ་ང་བཅས་ཀྱིས་ད་ཅ་ཆས་འདི་ཚུ་གི་ད་གོང་འདི་ཚུ་ད་མར་ནུམ་སྦེ་འདི་ལགས། ད་མེ་ཊི་རིཡལསི་འདི་ཚུ་གི་ལགས། ད་ག་ཅི་གི་ཐད་ཁར་འབད་དེ་འབད་རུང་རོཌ་འབད་དེ་འབད་རུང་སི་མེནཊ་ག་ཅི་གི་འབད་དེ་འབད་རུང་ཏེ་བར་ན་ཁོམ་ལྷོདཔ་ད་ལུ་དེ་ལས་ཅ་ཆས་ཀྱི་གོང་འདི་ཚུ་ག་ར་ཡར་སེང་འགྱོ་སྨོ་ལགས། དེ་ལས་ད་ག་ཅི་ཨིན་ན་འབད་རུང་སི་མེནཊ་གི་འབད་རུང་རོཌ་འདི་ཚུ་གི་འབད་རུང་ག་ར་གོང་ཡར་སེང་འགྱོ། འབད་ནི་གི་དེ་གུ་ལུ་དོ་རུང་ག་རི་གི་མ་ཁུ་འདི་ཚུ་ཡར་སེང་འགྱོ། ལེ་བར་ཀོསཊ་འདི་ཚུ་ག་ར་ཡར་སེང་འགྱོ། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་འདི་གི་ཐད་ཁར་བཟོ་གྲྭ་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ད་རེས་དམ་དུམ་བཟོ་གྲྭ་ས་གོ་འདི་ནང་ཁྱིམ་ཚང་འགྱོ་ད་བདུན་དེ་ཅིག་གི་འཕྲུལ་ཁང་ཚུ་རྐྱབ་པའི་སྒང་ཡོདཔ་ད་ས་གོ་འདི་ནང་བཟོ་སྐྲུན་གྱི་ལཱ་ཚུ་མཇུག་བསྡུ་བའི་སྒང་ལས་འཕྲུལ་ཁང་མ་འདྲཝ་70ལྷགཔ་ཅིག་འོང་ནི་ཨིན་མས། ཏེ་ས་ཆ་ཨེ་ཀར་350མ་ལངམ་ཅིག་ནང་བཟོ་གྲྭ་ས་གོ་འདི་ཡང་རྒྱ་གར་གཞུང་གིས་འགྲོ་སོང་དངུལ་ཀྲམ་ས་ཡ་300བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ཁྲོམ་གཞན་ཁར་བཟུམ་སྦེ་ར་དགེ་ལེགས་ཕུག་ཁྲོམ་སྡེ་ནང་ལུ་ཡང་ཕྱགས་སྙིགས་ཀྱི་དཀའ་ངལ་འདི་ཅོག་ར་འཐདཔ་སྦེ་ཡོདཔ་ཨིན་མས། ཏེ་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ཐབས་ལུ་དང་ཁྲོམ་སྤེལ་ཐབས་ལུ་ཁྲོམ་སྡེའི་འགོ་དཔོན་དང་བདེ་སྲུངཔ་ཚུ་གིས་འཕྲལ་ཁམས་ཅིག་ཁར་ལུ་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་སྟེ་ཡོདཔ་ད་དེ་གིས་སྦེ་མི་ཚུ་གི་རྒྱུད་ལུ་མི་སྡེའི་བརྩི་མཐོང་བསྐྱེད་བཅུག་སྟེ་སྦེ་སྤྱི་ལོ་2030གི་ནང་འཁོད་ཕྱགས་སྙིགས་མེདཔ་སྦེ་བཟོ་ནི་གི་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་བདེ་སྲུངཔ་དང་ཁྲོམ་སྡེའི་འགོ་དཔོན་ཚུ་གིས་དགེ་ལེགས་ཕུག་ཁྲོམ་སྡེ་ནང་ཉིནམ་10བྱེལཝ་བྱེལ་ས་ཕྱགས་བདའ་རྐྱབ་ནུག། དེ་སྦེ་ཕྱགས་བདའ་རྐྱབ་སྟེ་ཡོད་མི་ལུ་ཁྲོམ་སྡེ་ནང་སྡོད་མི་དང་ཚོང་པ་ཚུ་ཡང་སེམས་དགའ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་ཁོང་གི་འཕྲོད་བསྟེན་འདི་རང་གི་གཙང་སྦྲ་དང་ཟས་བཅུད་ལུ་རྐྱངམ་ཅིག་མེན་པར་མཐའ་འཁོར་ཧིང་སངས་ས་སྦེ་བཞག་ནི་ལུ་ཡང་རག་ལསཔ་ཨིན་མས་ཟེར་ཧ་གོ་ནུག། ཨ་ནི་ངེའི་ས་གོ་ལགས། ཨ་ནི་ང་ལྟ་བུ་ན་རོང་རྐྱབ་འདུག་སྨོ་ལགས། ཨ་ནི་རོང་ཨིན་མས་དེ་ལགས། ཨ་ནི་རོལ་མེ་ཕོག་མེན་ན་རོང་ཨིན་མས། རོང་ཨིན་ཏི་རུ་ལེན་ས་དོ་མེན་ན་ཁོང་སྨོ་ལགས། དེ་ལས་ཁྲོམ་སྡེ་འབད་རུང་ཨ་ཙི་ནོར་སོ་ཐོང་ད་ཨ་ནི་རུ་ཕན་སྐྱེ་གོ་དེ་སྦེ་སྐྱེ་བ་ཨིན་མས་སྨོ་ལགས། ད་ང་བཅས་འབྲུག་ལྟ་བུ་ཚར་གཅིག་མེན་མས་གཉིས་མེན་མས་དེ་སྨོ་ལགས། त्यस पछाडि चाहिँ अब हाउस ओनर भयो, अब བདེ་སྲུངཔ་ཚུ་གིས་ལམ་དང་ཁྲོམ་འདི་ཧིང་སངས་ས་བཟོ་སྟེ་ཡོདཔ་ལས་ང་བཅས་གནམ་མེད་ས་མེད་སེམས་དགའ་ཡི། ད་ལས་ཕར་ཁྱིམ་གྱི་ཇོ་བདག་དང་ཁྱིམ་དེ་ཚུ་ནང་སྡོད་མི་ཚུ་གིས་རང་གི་ཕྱགས་སྙིགས་ཚུ་རང་གིས་ར་བདག་འཛིན་འབད་དེ་མཐའ་འཁོར་ཧིང་སངས་ས་སྦེ་བཞག་ནི་གི་འགན་ཁུར་འབག་དགོ་ནི་མས། टिकेर डस्टबिनतिर हालिदियो भने अझै हाम्रो टाउन एकदम राम्रो हुने रहेछ। ཏེ་ང་བཅས་ནཱ་དགེ་ལེགས་ཕུག་གི་ནཱ་ཁྱིམ་ཚང་འདི་ཚུ་ནཱ་ཚོང་དཔོན་འདི་ཚུ་ག་ར་གིས་ཨ་ནི་བཟུམ་སྦེ་ར་ཟླཝ་རེ་རེ་ནང་ཉིནམ་གཅིག་ད་སན་ཌེ་ first week of month ལགས། ཨ་ནི་ཝན་ཌེ་ཅིག་བོ་ལན་ཊིར་ག་ར་གིས་སྦེ་བོ་ལན་ཊིར་ཅིག་ཨ་ནི་ཕན་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ང་བཅས། ཨ་ནི་དྲིམ་འདི་ཚུ་ཡང་མ་འདྲཝ་སྦེ་འོང་མས། དེ་ལས་མོས་ཀི་ཊོ་འདི་ཚུ་ཡང་ལེ་ཤ་འོང་མས། དེ་ལས་ཨ་ནི་བདེ་སྲུངཔ་འདི་ཚུ་གིས་ཀི་ལིན་འབད་ཞིནམ་ལས་ཏེ་ཨ་ཙི་མོས་ཀི་ཊོ་འདི་ཚུ་ཡང་མི་འོང་དོ། དེ་ལས་དྲིམ་ཡང་མི་འོང་དོ་ཟེར་མནོཝ་མས། དགེ་ལེགས་ཕུག་ཁྲོམ་སྡེ་ནང་མི་རློབས་སྟོང་ཕྲག་10དེ་ཅིག་ཡོདཔ་ད་འདི་ཚུ་གིས་ཉིནམ་རེ་ནང་ཕྱགས་སྙིགས་ཊཱན་7དེ་རེ་བཏོན་དོ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་ཚུ་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཕྱགས་སྙིགས་ཚུ་ལོག་ཅི་ར་ཚུལ་དང་མ་མཐུནམ་སྦེ་བཀོ་མི་ཚུ་ལུ་ཉེས་བྱ་བཀལ་དོ་ཟེར་ཨིན་མས། ཨིན་རུང་ཁོང་གིས་སླབ་མི་ནང་མི་མང་གི་ཁ་ཐུག་ལས་རྒྱབ་སྐྱོར་སྒྲིང་སྒྲིང་སྦེ་འབད་བ་ཅིན་ཕྱགས་སྙིགས་འཛིན་སྐྱོང་གི་ལམ་ལུགས་འདི་ལེགས་ཤོམ་འགྱོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་བཅུ་དུས་སུ་དུས་སྟོན་རྩ་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ལུ་ཚེས་བཅུ་འདི་མི་མང་ཐང་ནང་གནང་སྟེ་སྦེ་ལོ་10སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་བཅུ་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་བཅུ་གནང་ནི་འདི་དུས་ཅི་མཇུག་འོང་ནི་ཨིན་མས། ཚེས་བཅུ་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་བཅུ་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་བཅུ་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁ་ལུ་ཉིམ་གིས་འཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚེས་བཅུ་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚེས་བཅུ་འདི་རྫོང་གི་ནང་ན་སྦེ་མཇལ་ཚུགས་ནི་ཨིན་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་ངོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚེས་བཅུ་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚེས་བཅུ་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚེས་བཅུ་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སངས་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མེ་མཆོད་བཞེས་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་ཡི་ང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་སྦེ་སྦེ་སྦེ་ཏེ་ཧ་ཏེ་རྫོང་ནང་འབད་བ་ཅིན་རྟེན་རེ་མཇལ་སྦེ་ང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཟེར་ཞུ་ནི་ལགས། ཐང་ནང་སྦེ་བཏོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་བཏོན་ནི་གི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་སྐྱེས་པའི་ཁར་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚེས་བཅུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མིའི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚད་ཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོག་ཅི་ལོག་ཅི་མར་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་སྐྱེད་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་ག་ལས་འདི་ང་ད་ཡུདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་ནི་ལགས། རྫོང་འདི་ས་གོ་ཏོག་ཙམ་ཅིག་སྦེ་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མར་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་གདུགས་རེ་བརྡབ་ཡར་ལུ་འབོག་རེ་སྒྲིག་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚ་གྱང་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མིའི་ནང་རྫོང་གི་རྡོ་གཅལ་ནང་ལུ་མི་མང་གི་དོན་ལུ་ས་གོ་ཡངས་ཁྲོལ་ཁྲོལ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་གྲལ་ཚུ་ཡང་ཚེས་བཅུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བར་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚེས་བཅུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་འདུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚེས་བཅུ་དེ་ཡང་ཨ་ནི་རྡོ་གཅལ་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་གྱི་རྒྱལ་ས་ལུ་གཟའ་ཕུརཔ་ལས་སྤོནམ་ཚུན་ཚོད་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ཁྲོམ་གྱི་ས་གོ་ནང་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་བེང་ཀོག་གི་ཁྲོམ་སྡེ་བདག་སྐྱོང་གིས་སྒེར་སྡེ་ནང་ལཱ་འབད་མི་ཚུ་ལཱ་ཚུ་ཁྱིམ་ནང་ལས་སྦེ་འབད་དགོཔ་སྦེ་སླབ་སྟེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་གཟའ་མིག་དམར་གྱི་ཚེ་ཆརཔ་རྐྱབ་མི་དེ་གིས་ཆུ་རུད་ཚུ་ཐོན་ཏེ་ཡོདཔ་ལས་སྣུམ་འཁོར་མ་ཤོང་པའི་གི་དཀའ་ངལ་ཚུ་ཐོན་ཏེ་འདུག་ཟེར་ཨིན་མས། མི་ཚུ་ས་གོ་ནང་ར་འགྱོ་སྟེ་ལཱ་འབད་དགོཔ་ཐོན་མི་ཚུ་ལུ་སྣུམ་འཁོར་མ་ཤོང་པའི་དཀའ་ངལ་ཚུ་མི་ཐོན་ནི་གི་དོན་ལས་ལཱ་ཚུ་ཧ་སུ་ཅིག་སྦེ་མཇུག་བསྡུ་དགོཔ་སྦེ་སླབ་སྟེ་འདུག། ཏེ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་ས་གོ་ཚུ་ནང་ལས་ཕར་ཆུ་རུད་ལས་བརྟེན་པའི་སྟབས་མ་བདེཝ་ཚུ་ཁ་ཙ་ལས་སེལ་ཚར་ཏེ་ཡོདཔ་ཨིན་མས། ཨིན་རུང་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་བའི་ཤུལ་མ་ཁྲོམ་སྡེ་བདག་སྐྱོང་གིས་བྱེམ་གྱི་ཕད་ཙི་ཚུ་བརྩིགས་ཏེ་ཆུ་རུད་ཉེན་སྲུང་གི་རྩིག་གྱང་ཚུ་རྐྱབ་ནི་འགོ་བཙུགས་ནུག། བརྡ་བརྒྱུད་ཚུ་དང་འཁྲིལཝ་ད་བདག་སྐྱོང་དེ་གིས་ཆརཔ་མ་རྐྱབ་པའི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་ཧེ་མ་ལས་ར་མི་ཚུ་ལུ་ཉེན་བརྡ་འབད་འོང་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་ཉེན་སྲུང་གི་ཐབས་ལམ་ཚུ་བཏོན་ཚུགས་ནི་གི་དོན་ལུ་ཨིན་མས། ཏེ་གནམ་གཤིས་སྔོན་བརྡ་ལས་ཁུངས་ཀྱིས་བཀོད་མི་ནང་བྱང་དང་བྱང་ཤར་ཁ་ཐུག་ལུ་ཆརཔ་འདི་གཟའ་ཟླཝ་ལས་ཆད་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་བེང་ཀོག་དང་ཉེ་འདབས་ལས་ཕར་འབད་བ་ཅིན་མི་ཆད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ད་ས་ཡི་གི་ཊི་ཀ་གནང་ཡི། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་འདི་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། དབང་འདུས་ཕོ་བྲང་ལུ་མི་ཚུ་གིས་རྫོང་ཁག་གི་ཚེས་བཅུ་འདི་མི་མང་ཐང་ནང་ལུ་མཇལ་ནི་འདི་དུས་ཅི་མཇུག་འོང་ནི་ཨིན་མས། ད་ནཱ་ལས་མར་ནངས་པ་དང་གནངས་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་11་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་12་ཆད་པའི་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་རིག་གནས་ཡོན་ཚད་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་བཏོན་འབད་ནི་དེ་ལས་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10པའི་གི་སྤྱི་ཚེས་1ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15 སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་538202་ཀླད་ཀོར་དང་ཡང་17859480་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30 ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000 ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000 མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569 དང་17884057 གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3 ལས་30 ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང'འི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539 དང་77175146 གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6 གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15 ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་77་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། འདི་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་འགོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲིལ་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་འཕྲུལ་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་འཕྲུལ་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHP དང་ GMP ཚད་གཞི། ཆོག་ཐམ་གཏོང་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་ www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155 དང་ཡང་ཅིན་ bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་དང་ངེའི་ཆ་རོགས་བདེ་སེང་ཅིག་ཏེ་ང་བཅས་ནཱ་ཕུན་ཚོགས་གླིང་ལྷོད་དེ་གིས་སྦེ་ཏེ་ཕུན་ཚོགས་གླིང་གི་ཏེ་ཁྲོམ་སྡེ་གི་གནས་སྟངས་དང་དེ་བཟུམ་སྦེ་ང་བཅས་ར་ནཱ་ཕུན་ཚོགས་གླིང་གི་གནས་སྟངས་འདི་ཚུ་ག་དེ་སྦེ་ར་ཡོད་ག་ཏེ་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་དང་དེ་བཟུམ་སྦེ་གཞན་མི་ལས་རིམ་དེ་ལས་གནས་ཚུལ་འདི་ཚུ་ཡང་ཏེ་ནཱ་ལས་གོ་རིམ་བཞིན་དུ་སྦེ་ར་ཕུལ་དོ་འོང་ཟེར་ཞུ་ནི་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་དང་ནཱ་ད་རེས་ང་བཅས་ལས་རིམ་ཕུལ་སའི་གི་ས་གོ་འདི་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཞལ་འཛོམས་ཁང་ནང་ལས་སྦེ་ཕུལ་དོ། ཏེ་ང་བཅས་ར་གི་ད་རེས་ཀྱི་ལས་རིམ་གྱི་དོན་ཚན་འདི་ཡང་ད་ཕུན་ཚོགས་གླིང་འདི་ད་ལྟོ་ཚུན་ཚོད་ཏེ་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་དུས་ཚོད་གུ་ལྷོདཔ་ད་ལུ་ཏེ་ཨ་ཙི་ཙི་ད་ཁོང་ར་གི་ཁ་ཐུག་ལས་ཏེ་ལས་སྣ་འདི་ཚུ་ནཱ་སྒྲུབ་མ་ཚུགས་པར་ལྷག་ལུས་འདི་ཚུ་ག་དེ་སྦེ་ལུས་ཏེ་ཡོད་ག་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ས་གནས་ཚུ་གི་གྲས་ཁ་ལས་ཏེ་ང་བཅས་འགྲོ་འགྲུལ་བཀག་དམ་ཐེངས་མང་རབས་ཅིག་འབད་མི་གི་ཏེ་ད་ཁྲོམ་སྡེ་ཅིག་སྦེ་ཡར་སོ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ཡོད་མི་གི་མི་སེར་འདི་ཚུ་ཡང་ཏེ་ད་རེས་དབྱིན་ཟླ་9པའི་གི་དབྱིན་ཚེས་23ལས་ཏེ་ང་བཅས་ནཱ་སྒོ་རའི་སྒོ་འདི་ཚུ་ཡང་ཕྱེ། དེ་ལས་ང་བཅས་ནད་ཡམས་དང་འདི་ཚུ་འབྲེལ་བའི་གི་དཀའ་ངལ་འདི་ཚུ་ཡང་ཨ་ཙི་མར་ཞི་སྦེ་འབདཝ་ད་ལུ་ཏེ་ད་ལས་ཕར་ག་ར་གིས་རེ་ཞིག་ཅིག་ཏེ་ད་ལས་ཕར་གྱི་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེའི་ཁ་ཐུག་ལས་ཏེ་འཆར་གཞི་དང་ལས་སྣ་ཅིག་ག་དེ་སྦེ་ར་ཡོད་ག་ཟེར་བའི་གི་ཐུགས་བཞེད་གནང་མི་མང་སུ་ཅིག་འདུག་ཟེར་ཞུ་ནི་ལགས། ཏེ་ང་བཅས་རའི་ཁ་ཐུག་ལས་འབད་རུང་ཏེ་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ནཱ་ཚོང་རྐྱབ་སའི་གི་ལྟེ་བ་བཟུམ་ཅིག་ཕུན་ཚོགས་གླིང་འབདཝ་ལས་བརྟེན་ཏེ་གིས་སྦེ་ད་ཕུན་ཚོགས་གླིང་གི་ཁྲོམ་འདི་ཨ་རྟག་དང་མ་འདྲཝ་ཅིག་འགྱོ་ནི་གི་ཏེ་རེ་ཞིག་ཅིག་ང་བཅས་རའི་ཁ་ཐུག་ལས་དེ་སྦེ་ར་བསྐྱེད་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ད་ང་བཅས་ད་ལས་ཕར་གྱི་ཏེ་ད་ཕུན་ཚོགས་གླིང་གི་ཁྲོམ་སྡེ་གི་འགྱུར་བ་དང་གནས་སྟངས་འདི་ཚུ་ག་དེ་སྦེ་ར་འོང་ནི་ཨིན་ན་དེ་གུ་གཞི་བཞག་ཞིནམ་ལས་སྦེ་གྲོས་བསྡུར་འབད་ནི་གི་དོན་ལུ་ང་དང་གཅིག་ཁར་ལུ་ཏེ་ད་རེས་ནཱ་སྐུ་མགྲོན་གསུམ་དང་གཅིག་ནཱ་བྱོན་ཏེ་ཡོད་ལགས། ད་ངེ་གི་གཡས་ཁ་ཐུག་ལུ་བཞུགས་མི་འདི་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་ཨུ་ཏར་ཀུ་མར་རཱའི་ཡོད་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་སྡེ་གི་ཏེ་གོང་འཕེལ་ཚད་འཛིན་སྡེ་ཚན་ནང་ལས་ཏེ་ནཱ་ང་བཅས་ད་གོང་འཕེལ་གྱི་ད་ཁོ་ར་ནཱ་གི་འགོ་ཁྲིདཔ་སྦེ་དེ་སྦེ་ཕྱག་ཞུ་མི་ཁོ་རའི་མཚན་འདི་འབད་བ་ཅིན་རྡོ་རྗེ་ཨིན་ཟེར་ཞུ་ནི། ད་དེ་བཟུམ་སྦེ་ར་ཏེ་ནཱ་ང་བཅས་ར་ཁྲོམ་སྡེ་གི་འཆར་གཞི་གི་སྡེ་ཚན་ནང་ལས་ཏེ་འཆར་གཞི་འགོ་དཔོན་ཨུ་རྒྱན་ཡོད་ཟེར་ཞུ་ནི། ད་རེས་ནཱ་གསུམ་གྱི་ཁ་ཐུག་ལས་ཏེ་ང་བཅས་ཀྱིས་ཞུ་བཞིན་དུ་སྦེ་དུས་ཚོད་བཏོན་ཏེ་གིས་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ནཱ་ཁྲོམ་དཔོན་ལུ་ཞུ་གེ། ད་ད་ལྟོ་ང་གིས་ངོ་སྤྲོད་ནང་ཞུ་དོ་བཟུམ་སྦེ་ད་ང་བཅས་ར་ཕུན་ཚོགས་གླིང་གི་གནས་སྟངས་འདི་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ད་རེས་ལོ་ངོ་ཕྱེད་དང་གསུམ་དང་གཅིག་གི་རིང་ལུ་ཏེ་འགྲོ་འགྲུལ་བཀག་དམ་མང་ཧེང་སོབ་ཅིག་འབད་དེ་གིས་སྦེ་ཏེ་ནཱ་གི་མི་འདི་ཚུ་ག་དེ་སྦེ་ཇེ་རྒྱས་ཤོས་ཡོད་ག་ཏེ་ང་བ་གསལ་བོ་སྦེ་ནཱ་གིས་ག་དེམ་ཅིག་མཁྱེན། ད་ད་ལས་ཕར་གྱི་འཆར་གཞི་ཅིག་ག་དེ་སྦེ་བརྩམ་ནི་གི་རེ་བ་ཡོད་ག། དང་པ་ར་སྤྱིར་བཏང་སྦེ་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་གིས། ད་ལྟོ་ཚུན་ཚོད་འབདཝ་ད་ལུ་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འབད་དེ་འབདཝ་ད་ལུ་ང་བཅས་ཁྲོམ་སྡེ་ལུ་རྒྱབ་སྐྱོར་གནང་སྟེ་ར་ཡོད། ཏེ་མི་སེར་འདི་ཚུ་ལུ་འབད་རུང་གོ་བ་བརྡ་སྤྲོད་ཕུལཝ་ད་ལུ་གནམ་མེད་ས་མེད་འཇམ་ཏོང་ཏོ་སྦེ་ཨ་ནི་སྦེ་འགྱོཝ་མས་ཟེར་ཞུ་ནི་སྦེ་ལགས། ཏེ་ང་བཅས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཏེ་འཆར་གཞི་ ཧེ་མ་གི་འཆར་གཞི་མེན་པར་ནཱ་ལས་ཕར་གྱི་འབད་བ་ཅིན་ལགས་མ་འོངས་པ་གི་འཆར་གཞི་འདི་ཚུ་ལགས་ནཱ་ལས་ཕར་གྱི་ལགས་འགྲོ་འགྲུལ་བཀག་རིམ་འདི་ཚུ་ག་ར་ཅིག་ཨིན་ཅི་ནཱ་ལས་འབད་བ་ཅིན་འཆར་གཞི་འདི་ང་བཅས་ཀྱིས་ལེ་ཤ་ར་ཡོད་ལགས། འཆར་གཞི་འདི་ད་ལྟོ་ང་བཅས་ས་གནས་ས་ཁོངས་ཀྱི་འཆར་གཞི་འདི་ཚུ་ག་ར་བཙུགས་ད་པ་ཅིན་འདི་གོང་འཕེལ་བཏང་མ་ཚུགས་པར་གོང་འཕེལ་བཏང་དགོཔ་གི་ས་གོ་འདི་ཚུ་ལེ་ཤ་ར་ཡོད་ལགས། ཏེ་མི་སེར་གྱིས་ར་འབད་དེ་འབད་ས་ཅིག་རུང་ད་ལྟོ་དཀའཝ་སྤྱད་དེ་གིས་སྦེ་ཁོང་རའི་ས་གོ་ནང་ལས་ཕར་ཏེ་གོང་འཕེལ་གྱི་ལཱ་འདི་ཚུ་ལས་སྣ་འདི་ཚུ་མ་ལྷོད་མི་འདི་གིས་ད་ལྟོ་ཏེ་ཕྱག་གིས་འབག་དེ་ལས་ང་བཅས་ལུ་གསོལཝ་བཏབ་མི་འདི་ལེ་ཤ་ར་ཡོད་ལགས། ཨ་ནི་ཨིན་དེ་ར་འབད་རུང་ང་བཅས་ཀྱི་འཆར་གཞི་རྐྱངམ་ཅིག་མེན་པར་འཆར་གཞི་འདི་འབད་བ་ཅིན་ག་ར་ང་བཅས་ས་གནས་ས་ཁོངས་ཀྱི་ས་ཁོངས་འདི་ཚུ་ག་ར་གོང་འཕེལ་བཏང་ཚུགས་པ་ཅིན་རྐྱངམ་ཅིག་དེ་ལས་འབད་ནི་མི་འོང་པ་ལགས། ད་ལྟོ་གི་ནང་འབད་བ་ཅིན་ང་བཅས་འདི་འགོ་བཙུགས་རྐྱངམ་ཅིག་རྐྱངམ་ཅིག་མེན་པ་ལགས། ཨ་ནི་འབདཝ་ད་གོང་འཕེལ་བཏང་དགོཔ་གི་ས་གོ་ལེ་ཤ་ར་ཡོད་ལགས། ཅིག་འབད་བ་ཅིན་ང་བཅས་ས་གནས་ས་ཁོངས་ཀྱི་འཆར་གཞི་11ནང་ལས་འབད་བ་ཅིན་འདི་ད་ལྟོ་གོང་འཕེལ་འགྱོ་མི་འདི་ར་གསུམ་ནང་ལས་འགྱོ་ར་མ་འགྱོ་བ་ལགས། རྗེས་མི་ག་ར་ད་ལྟོ་ང་བཅས་གོང་འཕེལ་བཏང་དགོཔ་ར་འདུག་ལགས། ཨ་ནི་འབདཝ་ད་ལུ་འཆར་གཞི་འདི་ང་བཅས་ཀྱིས་ག་ར་བརྩམས་ཏེ་ར་འདུག་ལགས། དེ་འབདཝ་ད་ལུ་འཆར་གཞི་འདི་ང་བཅས་མར་གོང་འཕེལ་བཏང་ར་བཏང་དགོ་པ་ཅིན་མ་དངུལ་འདི་དགོ་པས་ལགས། ད་ལྟོ་འདི་ག་ར་གིས་མཁྱེན་གསལ་མེད་པ་ལགས། མི་སེར་གྱིས་ར་མཁྱེན་གསལ། ཏེ་གཞུང་ལུ་ཏི་རུ་ཡོད་ག་མེད་ག་ང་བཅས་རྒྱལ་ཁབ་ལུ་ཏི་རུ་ཡོད་ག་མེད་ག་ཏེ་ཏི་རུ་ཡང་ང་བཅས་ཀྱིས་ཡར་ལས་ཏེ་གཞུང་ལྟེ་བ་ནང་ལས་ཐོབ་པ་ཅིན་རྐྱངམ་ཅིག་ང་བཅས་གོང་འཕེལ་འདི་བཏང་ཚུགས་ནི་པ་ལགས། ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་འདི་འབད་བ་ཅིན་ཏེ་ག་ར་ཧ་གོ་དགོཔ་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་མངམ་འདི་ར་འཆར་གཞི་རྐྱངམ་བཞག་སྟེ་ར་འབད་རུང་འདི་གཅིག་གུ་ར་གོང་འཕེལ་འདི་བཏང་མི་ཚུགས་ནི་མས་པ་ལགས། ཏེ་གོང་འཕེལ་ར་བཏང་དགོ་པ་ཅིན་མ་དངུལ་འདི་མ་བཏུབ་བཏུབ་སྦེ་འབོར་ཆེ་ཏོག་ཏོ་དགོ་པས་པ་ལགས། ཏེ་དཔེ་འབད་བ་ཅིན་ད་དུས་ཅི་ང་བཅས་ཀྱི་གོང་འཕེལ་འཆར་གཞི་རྐྱབ་མི་གི་དུས་ཅི་གི་ལོ་འདི་ནང་འབད་བ་ཅིན་ད་འཆར་ལོ་ནང་འབད་བ་ཅིན་ཏེ་ང་བཅས་དགོ་མི་འདི་ར་འབུམ་400 དེ་ཅིག་མས་པ་ལགས། དེ་འབདཝ་ད་ང་བཅས་ཐོབ་ད་ལུ་འབད་བ་ཅིན་880རྐྱངམ་ཅིག་ཐོབ་ཅི་པ་ལགས། ཨ་ནི་གིས་ཏེ་ང་བཅས་གནམ་མེད་ས་མེད་བཏོན་མི་ཚུགས་པ་ལགས། ཨ་ནི་འབདཝ་ད་ལུ་པ་ཡོ་རི་ཊིས་འབད་མི་གི་གོང་འཕེལ་གྱི་ལས་སྣ་འདི་ཚུ་ཏེ་ང་བཅས་དུས་ཅི་བཙུགས་དོ་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་མངམ་འདི་ར་མི་སེར་གྱིས་ད་ལྟོ་ཁོང་གིས་ཐད་ཀར་དུ་དགོ་མི་གི་གོང་འཕེལ་འདི་ཚུ་ལ་ལུ་འདི་ཚུ་ང་བཅས་སེལ་དགོཔ་བཏོན་དགོཔ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་མི་སེར་གྱིས་ར་ཧ་གོ་དགོཔ་མས་པ་ལགས། འབད་དགོ་མནོ་སྟེ་ར་འབད་རུང་མ་འབདཝ་འདི་མེད་པ། དེ་འབདཝ་ད་ལུ་མ་དངུལ་ར་མེད་པའི་སྒང་ལས་འདི་ང་བཅས་ཀྱིས་ར་འབད་རུང་ག་འདི་གནམ་མེད་ས་མེད་ཐད་ཀར་དུ་ང་བཅས་ཌི་ཊེལ་ལས་ར་ཏེ་གོང་འཕེལ་བཏང་དགོཔ་ཨིན་ན། ཏེ་ཨ་ནི་འདི་ཚུ་འདི་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་ཏེ་མི་མངམ་ག་ལུ་ཕན་ཐོགས་ག་དེ་ར་ཌི་ཊེལ་ལས་ར་འབད་དགོཔ་ག་ཏེ་ག་ཉེན་ཁ་ག་ཏེ་སྦེ་ཨ་ནི་འདི་ཚུ་ག་ར་ང་བཅས་ཀྱིས་ད་ལྟོ་དབྱེ་ཞིབ་འབད་ཞིནམ་ལས་རྐྱངམ་ཅིག་བཙུགས་དོ་ཟེར་ཞུ་ནི་སྦེ་ལགས། དེ་འབདཝ་ད་དུས་ཅི་འབད་མ་ཚུགས་མི་དོ་རུང་ང་བཅས་བཀོ་བཞག་བཞགཔ་འདི་མེད་པ། ནམ་ར་འབད་རུང་ང་བཅས་མ་དངུལ་ཐོབ་ཅིན་དེ་ལས་གོང་འཕེལ་འདི་བཏང་ནི་ཨིན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཚུན་ཚོད་བཀག་བཞག་མི་འདི་ཚུ་འདི་འབད་བ་ཅིན་ལཱ་འདི་ཚུ་འདི་འཆར་གཞི་ནང་ཡོད་མི་འདི་ཚུ་འབད་དེ་ར་ཡོད། གསརཔ་འབད་མི་འདི་ཚུ་ར་ང་བཅས་མ་དངུལ་དང་བསྟུན་ཏེ་གིས་སྦེ་མ་དངུལ་གྱི་ལམ་དོ་བཟུམ་སྦེ་འབད་བ་ཅིན་ང་བཅས་འབད་དེ་ར་བཞག་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་ནཱ་གོང་འཕེལ་ཚད་འཛིན་གྱི་གཙོ་འཛིན་ལུ་ཨ་ནི་ཞུ་གེ་ལགས། ད་ནཱ་ཁྲོམ་དཔོན་གྱིས་གསུངས་དོ་བཟུམ་ཨིན་པས། ད་མ་པ་ལས་ད་ད་ལས་ཕར་གྱི་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ལྟོ་ཚུན་ཚོད་ཀྱི་རིང་ལུ་སྟབས་བདེཝ་མ་བདེཝ་ཐོན་མི་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ད་ལས་ཕར་ང་བཅས་ར་ཕུན་ཚོགས་གླིང་གི་མི་སེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་མི་སེར་ག་ར་ད་གཞུང་གི་ངོ་ཚབ་བཟུམ་ཅིག་ནཱ་ཨིན་པས། ད་གཞུང་གི་ཁ་ཐུག་ལས་ཀྱི་ད་འདི་ནང་ལུ་འཆར་གཞི་དང་འདི་ཚུ་ལས་སྣ་འདི་ཚུ་ཅིག་ག་དེ་སྦེ་ར་བཀྲམ་སྟེ་ཡོད་ག་ཨ་ནི་སྤྱིར་བཏང་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལྟོ་ནཱ་དྲག་ཤོས་ཀྱིས་གསུང་མི་འདི་ཁག་ཁག་སྦེ་ཞུ་བ་ཅིན་ལགས། མ་པ་འདི་གཞུང་གི་ཧོངས་ལས་འདི་འཆར་གཞི་འདི་ལེ་ཤ་བརྩམས་ཏེ་ར་འདུག་ལགས། དྲག་ཤོས་གསུངས་དོ་བཟུམ་སྦེ་ང་བཅས་ར་ལས་སྣ་དང་ལས་ཨ་ནི་མ་འདྲཝ་ལེ་ཤ་ཅིག་ར་བརྩམས་ཏེ་ཡོད་ལགས། ཏེ་སྟབས་མ་བདེ་འདི་ར་ཅིག་འདི་ཏེ་ད་ཅི་ནཱ་དྲག་ཤོས་གསུངས་དོ་བཟུམ་སྦེ་མ་དངུལ་ལགས། ཏེ་གཉིས་པ་འདི་ང་བཅས་ར་ནཱ་ཕུན་ཚོགས་གླིང་གི་ས་ཆ་འདི་ཏེ་ས་འདི་དེ་ཅིག་བརྟན་ཏོག་ཏོ་མིན་ནུག་ལགས། ང་བཅས་ར་སྤ་རོ་དང་ཧཱ་ཐིམ་ཕུག་བཟུམ་ཅིག་ལགས། ཨ་ནི་འབད་ནི་འདི་ང་བཅས་ས་གོ་འདི་ལེགས་ཤོམ་སྦེ་ར་བརྟག་ཞིབ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། འཆར་གཞི་འདི་མ་བརྩམས་པའི་ཧེ་མ་ལགས། འདི་མེན་པ་ཅིན་ལྟ་མ་འཆར་གཞི་བརྩམས་ཚརཝ་ད་ལཱ་འདི་འབད་ཚརཝ་ད་འདི་ནང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་ང་བཅས་ནཱ་ད་ང་བཅས་ལེབ་ཟེར་སླབ་མས་ལགས། ལེབ་ལེ་ཤ་ཡོད་ས་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་བལྟ་སྟེ་སྦེ་ལགས། ས་ཆ་གི་བརྟན་ཏོག་ཏོ་ག་དེ་སྦེ་ཡོདཔ་ཨིན་ན་འདི་ནང་ལུ་ག་ང་བཅས་ར་འདི་ནང་ལུ་ཡར་རྒྱས་ག་བཟུམ་འབད་བ་ཅིན་བཏུབ་པས་ན་ག་བཟུམ་དྲག་པས་ག་ཨ་ནི་འདི་ག་ར་ང་བཅས་ར་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ང་བཅས་ར་འཆར་གཞི་གོང་འཕེལ་ལུ་ཅིག་ཞུ་ད་གེ་ལགས། ད་ང་བཅས་འཆར་གཞི་གི་ཁ་ཐུག་ལས་ད་ད་རེས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་འཆར་གཞི་ཅིག་ག་དེ་སྦེ་ར་འོང་དོ་ག་མ་འོངས་འཆར་གཞི་ཅིག་ད་འདི་ཚུ་གི་དོན་ལུ་ད་འོས་འབབ་འདི་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས་སོ་ལགས། ང་བཅས་ཨ་ནི་ད་འཆར་གཞི་གི་ཁ་ཐུག་ལས་འབད་བ་ཅིན་ལགས། ད་ད་ཅི་ནཱ་དྲག་ཤོས་དང་ནཱ་གིས་ཞུ་དོ་བཟུམ་སྦེ་ར་ད་ང་བཅས་ཀྱི་འཆར་གཞི་འདི་ག་ར་སྔོན་མ་ལས་བརྩམས་ཚར་སོང་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་འཆར་གཞི་ཨམ་འདི་འབད་བ་ཅིན་ད་གནམ་ལོ་2013ནང་ལས་ད་གནམ་ལོ་2028ཚུན་ཚོད་ཀྱི་འཆར་གཞི་ཨམ་ཡོད་ཟེར་ཞུ་ནི་ལགས། ད་འདི་ད་ད་གྲངས་འདི་གིས་ང་བཅས་ཀྱི་ད་ས་གནས་ས་ཁོངས་འཆར་གཞི་ཡོདཔ་ཅིག་11དེ་ཅིག་ལགས། ད་ཨ་ནི་འདི་གིས་ཡང་ད་ང་བཅས་ཧ་ལམ་ས་ཁྲ་འདི་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱི་སྟབས་མ་བདེཝ་ཅིག་འདི་ད་ང་བཅས་ཀྱི་ད་ས་ཁྲ་བཟོ་བའི་གི་ནམ་འདི་ལུ་ད་འདི་གི་འདི་དང་བསྟུན་བསྟུན་གྱི་ད་ཅི་ནཱ་གིས་ཞུ་དོ་བཟུམ་སྦེ་ང་བཅས་ཀྱི་ཨ་ནི་ད་ས་གི་གི་དབྱིབས་དང་དེ་ལས་འདི་གི་བཀྲ་ཤིས་འདི་ཚུ་ཧིང་སངས་ས་མེད་འབདཝ་ད་ལུ་ད་སྟབས་མ་བདེཝ་ད་ལེ་ཤ་ར་ཐོན་ཏེ་ཡོད། ད་འདི་དང་བསྟུན་བསྟུནམ་གྱི་ང་བཅས་ཀྱི་དུས་ཀྱི་འགྱུར་བ་དང་དེ་ལས་ནཱ་གི་གོང་འཕེལ་ད་ཨ་ནི་ཚུ་གི་ད་འཁྲིལ་སྦེ་ང་བཅས་ཀྱིས་ད་འཆར་གཞི་འདི་ཨ་ཙི་རེ་བསྒྱུར་བཅོས་འབད་དགོཔ་དང་དེ་ལས་ཡང་བསྐྱར་ཞིབ་ཅིག་ང་བཅས་ཀྱིས་འབད་དགོཔ་གི་དེ་རུང་འཆར་གཞི་ཨམ་འདི་ནང་ར་ད་ལོ་ལྔ་གི་བསྟུན་ཞུ་ད་ང་བཅས་ཀྱིས་འབད་ཆོག་འབད་དགོཔ་སྦེ་ཨ་ནི་སྦེ་བཀོད་དེ་ཡོད། ད་ཨ་ནི་དང་འཁྲིལ་སྦེ་ང་བཅས་ཀྱིས་ད་ཨ་ནི་འཆར་གཞི་ཨམ་འདི་ད་བསྐྱར་ཞིབ་འབད་ནི་སྦེ་ལགས། ད་འདི་དང་བསྟུན་བསྟུན་སྦེ་ང་བཅས་ས་ཁོངས་འཆར་གཞི་འདི་ཚུ་ཡང་ང་བཅས་བསྐྱར་ཞིབ་འབད་དགོ་ལགས། ད་འདི་དང་གཅིག་ཁར་ལུ་ད་ང་བཅས་སྔོན་མ་གི་ཅིག་ག་ཅི་ང་བཅས་ཀྱིས་ལུས་སོ་ནུག་ཟེར་བ་ཅིན་ལགས། ད་ང་བཅས་ཀྱིས་ད་ས་ཁོངས་ད་ས་གནས་ས་ཁོངས་ཀྱི་འཆར་གཞི་འདི་བཟོ་བའི་གི་ནམ་འདི་ནང་ལུ་ལགས། ད་ང་བཅས་ཀྱིས་ད་འདི་ནང་ལུ་ད་ལམ་འབད་བ་ཅིན་ད་ལམ་མ་ནང་ལས་ཐོན་འོང་། ད་རང་ས་གི་ས་འབད་བ་ཅིན་ད་ས་ཨམ་ཅིག་ནང་ལས་ཨིན་ཟེར་སླབ་སྦེ་བཞག་བཞགཔ་མ་གཏོགས་ད་འདི་ནང་ལུ་ད་ང་བཅས་ཀྱིས་ལམ་བཟོ་བའི་གི་ནམ་འདི་ནང་ལུ་ད་ལམ་འདི་ད་ག་ཏེ་ཚུན་ཚོད་བཀལ་དགོ་ག། ད་ཡང་མར་བཞག་དགོ་ག། ཡང་ཡར་ཐོག་ཁར་བཀལ་དགོ་ག། ཨ་ནི་འདི་ཚུ་ཧིང་སངས་ས་ང་བཅས་ཀྱིས་བཟོ་མ་ཚུགས་པས་ཞུ་ནི་ལགས། ད་ཨ་ནི་ད་ད་ལས་ཕར་འབདན་ད་ང་བཅས་ཀྱིས་ད་ན་ཧིང་གཞེས་ཧིང་ལས་ར་འགོ་བཙུགས་ཡི་ལགས། ད་ཨ་ནི་འདི་ད་ང་བཅས་ཀྱིས་ཧིང་སངས་ས་སྦེ་ལགས། ད་ཨ་ནི་རུང་ཨིན་ཇི་ནི་ཡརིང་གི་ཁ་ཐུག་ལས་ལགས། ད་ཨ་ནི་གི་ནང་ལུ་ང་བཅས་ཀྱིས་ད་ལམ་འབད་བ་ཅིན་ག་ཏེ་ལས་འོང་དགོ་ག། ད་ཆུ་དང་ད་གཞན་མི་དབྱེ་བ་འདི་ཚུ་ག་ཏེ་ལས་འོང་དགོ་ག། ཨ་ནི་ཧིང་སངས་ས་ཅིག་སྦེ་ང་བཅས་ཀྱིས་ས་ཁྲ་འདི་ཚུ་ཁ་གསལ་སྦེ་བཟོ་ད་པ་ཅིན་ཏེ་ད་ང་བཅས་ཀྱིས་ད་ལཱ་འབད་བའི་གི་ནམ་འདི་ནང་ལུ་ད་སྟབས་མ་བདེཝ་ཨ་ཙི་ཙི་ཧིང་སངས་ས་འགྱོ་ནི་མས་ཟེར་སྦེ་ད་ཨ་ནི་འདི་ཚུ་ཡང་ང་བཅས་ག་ར་ད་འཆར་གཞི་ནང་ལུ་བཙུགས། དེ་ལས་ང་བཅས་ཀྱིས་བཟོ་སྟེ་ད་ས་གནས་ས་ཁོངས་འབད་བ་འཆར་གཞི་ནང་འབད་བ་ཅིན་ང་བཅས་ཀྱིས་11་11་ཡོད་ས་ནང་ལས་བཞི་དེ་ཅིག་ང་བཅས་ཀྱིས་བཟོ་ཟེར་ཞུ་ནི་ལགས། ད་ད་ལས་འབད་བ་ཅིན་ད་ཨ་ནི་འདི་ང་བཅས་ཀྱིས་ད་ལཱ་འབད་ཆོག་ཆོག་སྦེ་ད་ད་ཅི་ཞུ་དོ་བཟུམ་སྦེ་ང་བཅས་མ་དངུལ་འདི་ར་ཐོབ་འབད་བ་ཅིན་ལགས། ད་ཨ་ནི་འདི་ད་ང་བཅས་ཀྱིས་ད་ལཱ་ཨ་ཙི་ཙི་ད་སྔོན་མ་བ་ཕྱདཔ་ད་ལུ་ང་བཅས་ཨ་ཙི་ཙི་ཧིང་སངས་ས་སྦེ་འགྱོ་འོང་ཟེར་བའི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ཁྲོམ་དཔོན་ལུ་ཞུ་གེ་ལགས། ད་ད་ལྟོ་ང་བཅས་ད་ལས་ཕར་གྱི་འཆར་གཞི་འདི་ཚུ་ག་ཅི་ར་འབད་རུང་མ་པ་མ་དངུལ་འདི་ལུ་ར་རག་ལས་དགོ་པས་ལགས། ཨིན་རུང་ད་མ་དངུལ་འདི་ཏེ་འདི་གཞུང་ལྟེ་བ་ལས་ར་འོང་དགོཔ་ཨིན་ན། ད་ཧེ་མ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ང་བཅས་ར་ས་གནས་གཞུང་འབད་རུང་འདྲ་ད་ནཱ་ཁྲོམ་སྡེ་ད་ས་གནས་གཞུང་གི་མངའ་འོག་ལུ་མས། ཨ་ནི་འབདཝ་ད་ལུ་ད་ཁྲོམ་སྡེའི་ཁ་ཐུག་ལས་རང་གི་ལས་འགུལ་འདི་ཚུ་བརྩམས་ཞིནམ་ལས་མ་དངུལ་འདི་ཚུ་ད་ང་བཅས་ནཱ་ཁྲོམ་དཔོན་གྱིས་གཙོས་པའི་གི་གཞན་འགོ་དཔོན་ཚུ་གིས་ཏེ་ཕྱིའི་གྲོགས་རམ་འབད་རུང་འདྲ་ཡང་ཅིན་ད་ང་བཅས་FDI ཟེར་དེ་སྦེ་ཕྱིའི་མ་དངུལ་གཞི་བཙུགས་འབད་མི་ཨ་ནི་བཟུམ་ཚུ་ནང་ལས་འཚོལ་ཏེ་གིས་སྦེ་འཆར་གཞི་བརྩམ་དགོཔ་གི་ཨ་ནི་བཟུམ་གྱི་ལམ་ལུགས་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་གོ་ཡི་ལགས། ཨ་ནི་འབདཝ་ད་འདི་ཚུ་ཅིག་ཡང་ད་ཕུན་ཚོགས་གླིང་གི་ཁྲོམ་སྡེ་གི་ནང་ལུ་འབད་བ་ཅིན་ག་དེ་སྦེ་ཡོད་ག་ཟེར་ལགས། ཨ་ནི་བཟུམ་གྱི་འདི་ཚུ་ཡང་ཐབས་ཤེས་རེ་བཏོན་དོ་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ཡང་། ལགས་ལགས། ཨ་ནི་འདི་འབད་བ་ཅིན་ཏེ་མི་སེར་གྱིས་ར་ཧ་གོ་དགོ་མས། ཁོ་དྲི་བ་ར་འབད་རུང་གནམ་མེད་ས་མེད་ལེགས་ཤོམ་ཅིག་མེན་པས་ལགས། ཏེ་འདི་གནམ་མེད་ས་མེད་མི་སེར་གྱིས་ལེགས་ཤོམ་སྦེ་ཧ་གོ་དགོ་མི་འདི་ང་བཅས་ས་གནས་གཞུང་ལུ་དབང་ཆ་ག་དེམ་ཅིག་ཡོདཔ་ཨིན་ན། གཞུང་ལྟེ་བ་ལུ་ག་དེམ་ཅིག་ཡོདཔ་ཨིན་ན། དེ་ལས་གཞུང་ལྟེ་བ་དང་ས་གནས་གཞུང་གི་བར་ན་ལཱ་འབདཝ་ད་ལུ་ག་དེ་སྦེ་འབདཝ་ཨིན་ན། ཨ་ནི་འདི་ཧིང་སངས་ས་ཤེས་དགོཔ་འདི་ཁ་གསལ་ནི་མས་པ་ལགས། ཨ་ནི་འབདཝ་ད་ལུ་དང་པམ་འདི་འབད་བ་ཅིན་ང་བཅས་ས་གནས་གཞུང་གི་འདི་འབད་བ་ཅིན་འདི་ཡར་ལས་སྲིད་བྱུས་འདི་ཚུ་ག་དེ་སྦེ་བརྩམས་ཏེ་རུང་རུང་མ་དངུལ་འདི་འབྱུང་མི་འདི་མར་འདི་ང་བཅས་ཀྱིས་གཞི་བཙུགས་འབད་མི་འདི་ས་གནས་གཞུང་ལུ་འགན་ཁུར་ཕོགཔ་ལགས། ཨ་ནི་འབདཝ་ད་ལུ་ད་ལྟོ་གི་ནང་འབད་བ་ཅིན་ད་ལྟོ་ནཱ་སར་གྱིས་གསུང་དོ་བཟུམ་འབད་བ་ཅིན་ནཱ་མ་དངུལ་འདི་ཡར་ལས་ལྷོད་མི་འདི་ཚུ་གིས་ང་བཅས་ལས་སྣ་དང་ལས་འགུལ་འདི་ཚུ་ནང་ལུ་བྱུང་པ་ལགས། ཨ་ནཱ་ལས་ཕྱི་ཁ་གི་གྲོགས་རམ་འདི་ལེན་ནི་དགོ་པ་ཅིན་ས་གནས་གཞུང་ལུ་ཐད་ཀར་དུ་དབང་ཚད་འདི་མེད་པ་ལགས། ཨ་ནི་འབདཝ་ད་ང་བཅས་ཀྱིས་འདི་འབད་བ་ཅིན་འདི་DPR འདི་ཚུ་ག་ར་འགྱོ་ཞིནམ་ལས་གཞུང་ལུ་ཕུལ་དགོ་ལགས། དེ་ལས་ཨ་ནི་རྐྱངམ་ཅིག་མེན་པར་ང་བཅས་ཀྱིས་གྲོགས་རམ་འབད་ནི་གི་ཕྱི་རྒྱལ་ཁབ་ཀྱི་འདི་གྲོགས་རམ་འབད་མི་གི་མ་པ་ལས་ར་འདི་ཁྲོམ་འདི་ཚུ་ཡོད་པ་ཅིན་ཡང་ཅིན་ཡིག་ཚང་འདི་ཚུ་ཡོད་པ་ཅིན་ལགས། ཕའི་ནཱནསི་ཨིན་སི་ཊི་ཊུ་ཤཱན་འདི་ཚུ་ཡོད་པ་ཅིན་ཁོང་གིས་ར་འབད་རུང་ཁོང་གཅིག་ཁར་ང་བཅས་དྲི་བ་འདི་བཏང་པ་ལགས། ཨ་ནི་བཟུམ་སྦེ་ང་བཅས་ལུ་ཨ་ནེམ་ཅིག་མ་དངུལ་འདི་དགོ་ནི་མས། རྒྱབ་སྐྱོར་འབད་ཚུགས་ག་འབད་མི་ཚུགས། འདི་འདི་ང་བཅས་གསོལ་འདེབས་བཟུམ་སྦེ་ཁོང་ལུ་འདི་གསོལཝ་འདི་ཕུལ་ཚུགས་པ་ལགས། དེ་འབདཝ་ད་མཇུག་མཐའ་མཇུག་ནང་མཇུག་འདི་ར་ཏེ་མ་དངུལ་གྱི་ཨེ་པུ་རུ་ཝལ་འདི་འབད་བ་ཅིན་གཞུང་གིས་ར་མ་པ་ལས་ནཱ་ར་གནང་དགོ་པ་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱིས་ཐད་ཀར་དུ་གྲོགས་རམ་ག་དེམ་ཅིག་ཕྱི་ཁ་ལས་ཆེ་འདི་ར་འབད་རུང་ས་གནས་གཞུང་ལུ་འདི་གི་དབང་ཚད་འདི་མེད་ཟེར་ཞུ་ནི་སྦེ་ལགས། ད་ལྟོ་ནང་འཁོད་ཀྱི་ཁྲལ་ནང་ལས་འབད་བ་ཅིན་ལགས། ད་ལྟོ་ང་བཅས་OM&M ལགས། Operation and Maintenance Operation འདི་ག་ར་ཨ་ནཱ་ལས་ར་ཨིན་མས་པ་ལགས། ང་བཅས་ཨེསི་པེ་ཤ་ལི་ཕུན་ཚོགས་གླིང་གི་འདི་དང་ཕུ་ལས་འབད་དེ་འབད་ས་ཅིག་རུང་ང་བཅས་ཀྱི་སེ་ལ་རི་ལས་འགོ་བཙུགས་ཏེ་གིས་སྦེ་ག་ར་མེན་ཊེ་ནེནསི་འདི་ཚུ་ནཱ་ལས་ར་བཏོན་ཏེ་འདུག་པ་ལགས། དེ་འབདཝ་ད་ལུ་ད་ལྟོ་གི་ཁྲལ་འདི་འབད་བ་ཅིན་1992གི་མས་པ་ལགས། དེ་སྒང་གི་30 years གི་ཚུ་ལས་ཀྱི་འདི་ང་བཅས་ཀྱི་30 years ཡར་སོ་ཡི་པ་ལགས། ད་ལྟོ་1992ནང་ལས་2002འབདཝ་ད་ཏེ་30 years འདི་ཅིག་ཡར་སོ་ནུག་ལགས། དེ་སྒང་གི་ཁྲལ་གྱི་འདི་ད་ལྟོ་འདི་འབད་བ་ཅིན་ག་ར་གོང་ཚད་ཀྱི་འབད་རུང་སེ་ལ་རི་འབད་རུང་ག་ར་འདི་ཡར་སེང་འགྱོ་མི་འདི་གིས་འདི་མ་པ་ལས་ད་ར་མི་བྱིན་པ་ལགས། དཔེ་ཆུང་ཀུ་ཅིག་འབད་བ་ཅིན་ཏེ་ཆུ་གི་ར་འབད་རུང་ང་བཅས་ཀྱི་ཆུ་ཨོ་པ་རེ་ཤཱན་མེན་ཊེ་ནེནསི་འབདཝ་ད་ཏེ་ང་བཅས་མར་ལས་ཟླཝ་རེ་ནང་བསྡུ་མི་འདི་འབད་བ་ཅིན་1 million འདི་ཅིག་རྐྱངམ་ཅིག་མས་ལགས། ཏེ་ང་བཅས་ཕར་ཡར་ནཱ་འགྱེད་འགྲོ་བཏང་དགོཔ་འདི་17 million ཨིན་མས་པ་ལགས། མ་པ་ལས་ད་མི་ཐོན་པ་ལགས། ཨ་ནི་གིས་འདི་མ་པ་ལས་ང་བཅས་ལང་ར་ལང་མི་ཚུགས་པ་ལགས། དེ་འབདཝ་ད་ཁྲལ་ཡར་སེང་འབད་ནི་གི་དོན་ལས་འབད་བ་ཅིན་ས་གནས་གཞུང་ལུ་ཏེ་དབང་ཚད་མེད་ལགས། ཨ་ནི་འབདཝ་ད་ཏེ་གཞུང་ལྟེ་བ་གིས་ར་པར་ལི་མེནཊ་གིས་ར་མ་པ་ལས་ར་འདི་ཏེ་ཁོང་ར་འདི་ཐག་བཅད་དགོ་པ་ལགས། ཨ་ནི་འབདཝ་ད་སྟབས་མ་བདེཝ་འདི་ཨ་ནཱ་ལས་ཐོན་མས་ཟེར་ཞུ་ནི་མས་ལགས། དེ་འབདཝ་ད་ང་བཅས་ཁ་ཐུག་ལས་འབད་བ་ཅིན་ཏེ་ད་ལྟོ་ཡོད་མི་གི་ཨི་ཤུ་འདི་ཚུ་ལགས། གདོང་ལེན་འདི་ཚུ་ད་ལྟོ་ཡོད་མི་གི་གནས་སྟངས་འདི་ཚུ་དཀའ་ངལ་འདི་ཚུ་སེལ་དགོ་པ་ཅིན་ཏེ་ད་ཅི་ང་གིས་འཆར་གཞི་འགོ་དཔོན་གྱིས་གསུངས་དོ་བཟུམ་སྦེ་འཆར་གཞི་འདི་ལེགས་ཤོམ་སྦེ་བཅང་དགོ་ལགས། འཆར་གཞི་འདི་འབད་བ་ཅིན་ ད་ལྟོ་གནས་སྐབས་ཅིག་གི་དོན་ལས་སྦེ་ཡུན་བརྟན་གྱི་དོན་ལས་རྐྱངམ་སྦེ་འདི་ར་ང་བཅས་བརྒྱད་ཅུ་པའི་འདི་ར་སྤྱི་ཁྱབ་10་འདི་ར་བཞག་འབད་བ་ཅིན་ཏེ་དཀའ་ངལ་འདི་སེལ་ཚུགས་པ་ལགས། དཔེ་འབད་བ་ཅིན་ཁྱིམ་གྱི་ལགས། ཁྱིམ་གྱི་དཀའ་ངལ་དེ་སྦེ་ཐོན་དོ་མེན་པ་ད་ལགས། འཆར་གཞི་དང་ཕུ་ལས་ར་ལེགས་ཤོམ་སྦེ་བརྩམ་ད་པ་ཅིན་ད་ལྟོ་ཁྱིམ་གྱི་དཀའ་ངལ་འདི་མི་ཐོན་ནི་མས་པ་ལགས། ད་ལྟོ་འཆར་གཞི་ཧེ་མ་མ་བརྩམ་ཏེ་2011ནང་ལས་ང་བཅས་འཆར་གཞི་འགོ་བཙུགསཔ་ད་ལུ་འཆར་གཞི་བརྩམ་ནི་འགོ་བཙུགསཔ་ད་ལུ་ལགས། ས་གནས་ས་ཁོངས་ཀྱི་འཆར་གཞི་ལགས། That is local area plan ལགས། འགོ་བཙུགསཔ་ད་ལུ་ང་བཅས་ག་ར་ཀོན་སི་ཊརག་ཤཱན་འདི་ཚུ་ཏེ་ཨ་ནི་འབད་དགོ་ལགས། སི་ཊོབ་འབད་དགོ་ལགས། རིས་ཊིཀ་འབད་དགོ་ལགས། བཀག་འཛིན་འབད་བཞག་དགོ་པ་ལགས། ཨ་ནི་བཀག་འཛིན་འབདཝ་ད་ད་ལྟོ་ང་བཅས་ནཱ་བཀག་འཛིན་འགོ་དཔོན་འདུག་པ་ལགས། ཏེ་ཁོང་ཚུ་གིས་སྦེ་ཀོན་ཊོལ་འབད་དགོ་ལགས། ཏེ་ང་བཅས་དམིགས་གཏད་འདི་ག་ཅི་ཨིན་ན་ནམ་ཕར་དམིགས་གཏད་ནང་བསྐྱལ་དགོཔ་ཨིན་ན། ཨ་ནི་འདི་འབད་བ་ཅིན་ཀོན་ཊོལ་འབད་ཡི་ག་ལས་གོང་འཕེལ་གཏང་དགོ་པ་ལགས། དེ་ལས་རྐྱངམ་ཅིག་ང་བཅས་དམིགས་གཏད་འདི་འགྲུབ་ཚུགས་པ་ལགས། ཨ་ནི་འབདཝ་ད་དཀའ་ངལ་འདི་ཚུ་ག་ར་སེལ་ཚུགས་ནི་མས་པ་ལགས། ལགས་སོ། ད་ནཱ་གཙོ་འཛིན་འགོ་དཔོན་ལུ་ཅིག་ད་ཨ་ནི་ཞུ་གེ། ད་ད་ལྟོ་ནཱ་ཁྲོམ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས། ད་འདི་གིས་ང་བཅས་གོང་འཕེལ་གྱི་འབདཝ་འདྲ་པོ་ཅིག་དང་ཏེ་ང་བཅས་ར་གི་ཞབས་ཏོག་འདི་ཚུ་ལྷོད་དགོཔ་ཁག་ཆེ་ལགས། ཨ་ནི་འབདཝ་ད་ལུ་ད་ང་བཅས་ར་འབྲུག་པའི་མི་ཨིན་རུང་འདྲ་ད་ག་ར་ཨིན་རུང་འབད་ཟེར་རུང་ནཱ་གོང་འཕེལ་གྱི་ལས་སྣ་གི་དོན་ལུ་འཆར་གཞི་བརྩམས་ཏེ་གིས་སྦེ་ནཱ་འོངམ་འདྲཝ་ཅིག་འབད་བ་ཅིན་འདི་འོང་ཆོག་ཆོག་ཡོད་ག་ལགས། འདི་ཚུ་འབད་ནི་གི་དོན་ལུ་ཏེ་ནཱ་གཞུང་གི་ཁ་ཐུག་ལས་གྲོགས་རམ་འབད་རུང་འདྲ་ཐབས་ཤེས་འདི་ཚུ་ད་འདི་ཚུ་ག་དེ་སྦེ་ར་ཡོད་ག། ད་འདི་ཚུ་གི་དོན་ལུ་ང་བཅས་ར་ས་གནས་འདི་ཚུ་ད་ག་ར་སླབ་མས། ད་ང་བཅས་ཕུན་ཚོགས་གླིང་གི་ས་གནས་འདི་ཚུ་བརྟན་ཏོག་ཏོ་མེདཔ་ལས་བརྟེན་ཏེ་མི་ཚུ་འཚེར་སྣང་སྐྱེས་ཏེ་གིས་མ་འོངམ་སྡོད་མི་འོང་ནི་གི་ཅང་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ལྟོ་ནཱ་དྲག་ཤོས་ཁྲོམ་དཔོན་གྱིས་འཕྲོ་མཐུད་དེ་ཞུ་བ་ཅིན་ལགས། ཏེ་གཅིག་འདི་ང་བཅས་ར་ནཱ་འཆར་གཞི་འདི་ཚུ་འདི་ཏེ་ད་ཅི་ང་བཅས་ནཱ་འཆར་གཞི་འགོ་དཔོན་གྱིས་གསུངས་དོ་བཟུམ་སྦེ་ལགས། ང་བཅས་འཆར་གཞི་འདི་ཚུ་འདི་ག་ར་བརྩམས་ཏེ་ཡོད་པ་ལགས། དེ་འབདཝ་ད་གཅིག་འདི་ད་དྲག་ཤོས་ཀྱིས་གསུངས་དོ་གི་འཕྲོ་མཐུད་ཞུ་བ་ཅིན་ལགས། ང་བཅས་ནཱ་མ་དངུལ་འདི་ཏེ་ད་མ་དངུལ་འདི་ལོ་རེ་ལོ་རེ་བཞིན་དུ་སྦེ་འོངམ་མས་པ་ལགས། ཏེ་འདི་གིས་སྦེ་ད་ལམ་ཅིག་བཏོན་པ་ཅིན་ཏེ་འདི་ནང་ད་ཁྲོམ་སྡེ་ཅིག་ཚར་དགོ་པ་ཅིན་འདི་ནང་ལམ་བཏོན་དགོ་པས། ཆུ་བཀལ་དགོ་པས། ཏེ་ང་བཅས་བཙོག་ཆུ་གི་གཡོག་འདི་ཚུ་བཟོ་དགོ་པས་སྨོ་ལགས། ཨ་ནི་འབདཝ་ད་ད་མ་དངུལ་འོངམ་ད་འདི་མ་དངུལ་འདི་ཚར་གཅིག་གུ་འབོར་ཆེ་ཏོག་ཏོ་སྦེ་མི་འོང་མས་པ་ལགས། ད་ས་གོ་ཅིག་ནང་དགོ་པ་ཅིན་ད་ང་བཅས་ཐེག་འབུམ་ཨ་ནེམ་ཅིག་དགོ་པ་ཅིན་འདི་ལས་ཏེ་བརྒྱ་ཆ་ལས་ཡོདཔ་ཅིག་ཁལ་གཅིག་བཅུ་ཐམ་དེ་ཅིག་གིས་མི་འོང་མས་པ་ལགས། ཏེ་དུས་ཅི་ང་བཅས་ད་ལམ་ཀི་ལོ་མི་ཊར་ད་ཀི་ལོ་མི་ཊར་བཟུམ་ཅིག་འབད་བ་ཅིན་ད་ལམ་ཅིག་བཏོན་དགོ་པ་ཅིན་ཀི་ལོ་མི་ཊར་10དེ་ཅིག་བཏོན་དགོ་པ་ཅིན་དུས་ཅི་ཀི་ལོ་མི་ཊར་2དེ་ཅིག་བཏོན་ནི་གི་མ་དངུལ་རྐྱངམ་ཅིག་འོང་མས་པ་ལགས། ཏེ་དུས་ཅི་མ་དངུལ་ཀི་ལོ་མི་ཊར་2དེ་ཅིག་བཏོན་བཞག་སྨོ་ལགས། མ་དངུལ་འདི་གིས་ད་སང་ཕོད་གཞེས་ཕོད་ཟེརཝ་ད་འདི་ཡར་བཏོན་ཏེ་འདི་གུ་ལས་ཕར་ད་སང་ཕོད་འབད་ག་ལས་འདི་འོག་ལས་ཕར་བཙོག་ཆུ་གི་གཡོག་འདྲཝ་ཆུ་གི་གཡོག་འདྲཝ་བཙུགས་དགོཔ་སྦེ་ཐོནམ་མས་པ་ལགས། ད་ཨ་ནི་འབདཝ་ད་མ་དངུལ་གཅིག་ཁར་མ་འོངམ་ལས་བརྟེན་ཏེ་ད་སང་ཕོད་ད་རུང་འདི་རྩ་བ་ལས་ཕར་བརྐོ་འདི་ནང་ལུ་ཆུ་གི་གཡོག་བཙུགས་འབདཝ་ད་ཨ་ནི་སྟབས་མ་བདེཝ་ཅིག་ཨ་ནི་འདུག་ལགས། ང་བཅས་ཀྱི་གོང་འཕེལ་བཏང་ནི་གི་དོན་ལས་ལགས། ཏེ་གཅིག་འདི་ག་ཅི་འདུག་ཟེར་བ་ཅིན་ད་ད་ཅི་ནཱ་དྲག་ཤོས་གསུངས་དོ་བཟུམ་སྦེ་ང་བཅས་ར་ནཱ་གི་མ་དངུལ་འདི་གིས་འདི་ང་བཅས་ར་ནང་གི་འཛིན་སྐྱོང་གི་མ་དངུལ་རྐྱངམ་ཅིག་ལངམ་མས་པ་ལགས། ཏེ་དེ་ལས་ཕྱི་གི་མ་དངུལ་འདི་ཏེ་ད་ཅི་ནཱ་དྲག་ཤོས་གསུངས་དོ་བཟུམ་སྦེ་ཏེ་འཚོལ་ནི་འདི་རུང་གཞུང་ལྟེ་བ་གིས་སྦེ་འབད་དགོཔ་ལས་བརྟེན་ཏེ་ཨ་ནི་སྟབས་མ་བདེཝ་འདུག་ལགས། ཏེ་དེ་ལས་ང་བཅས་ར་ནཱ་གི་ཁྲལ་འདི་དང་ཕུ་དུས་ཕུ་ལས་ཀྱི་ཁྲལ་སྦེ་ཏེ་ད་ལྟོ་ཚུན་ཚོད་ཡར་མ་སོན་འབད་ནི་འདི་ཏེ་ནང་ན་འཛིན་སྐྱོང་གི་མ་དངུལ་རྐྱངམ་ཅིག་ལངམ་མས་ལགས། ཏེ་དེ་ལས་ང་བཅས་ར་ནཱ་ད་གོང་འཕེལ་ཚར་གཅིག་གུ་བཏང་དགོ་པ་ཅིན་མ་དངུལ་འདི་འབོར་ཆེ་ཏོག་ཏོ་སྦེ་ཚར་གཅིག་ནང་འོང་པ་ཅིན་སྟབས་བདེ་ནི་མས་པ་ལགས། ལམ་ཡང་འཆར་གཞི་དང་འཁྲིལ་ཏེ་བཏོན། ཆུ་ཡང་འདི་དང་འཁྲིལ་ཏེ་བཀལ། བཙོག་ཆུ་གི་གཡོག་འདི་ཚུ་ཡང་ག་ར་བཟོ་འབད་བ་ཅིན་དེ་ལས་མི་སེར་འདི་ཚུ་ནཱ་འོང་སྦེ་ཁྱིམ་རྐྱབ་རུང་སྟབས་བདེ་ནི་མས་པ་ལགས། ད་ལྟོ་འདི་ད་ལམ་འདི་བཀལ་ཚར་ཅིག་འབད་རུང་ཆུ་འདི་མེད། ཆུ་བཀལ་ཚར་འབད་རུང་མེ་བཀལ་མ་ཚུགས། ཨ་ནི་འབད་ནི་འདི་ད་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་མི་འདི་ཅིག་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། འདི་གི་འོས་འབབ་ཅིག་ག་དེ་སྦེ་གཟིགས་དོ་ད་ལགས། ད་ང་བཅས་ར་ཁྲོམ་སྡེ་གི་ས་ཁོངས་ནང་ལས་ཕར་ད་ཁྲོམ་སྡེ་ས་ཁོངས་འདི་གནམ་མེད་ས་མེད་རྒྱ་ཚད་སྦོམ་སྦེ་ར་ཡོདཔ་སྦེ་གསུང་ཡང་གསུངས་ཏེ་ད་ང་བཅས་མི་གི་ཤོང་ཚད་ར་འབད་རུང་ད་རེས་དང་ཕྱདཔ་ད་ལོག་ལྟབ་སྦེ་ཤོང་མི་གི་ས་ཁོངས་ཡོདཔ་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ད་ད་རེས་ཀྱི་འཆར་ལོ་གི་ནང་ལུ་ར་ད་ང་བཅས་ར་མི་སེར་ཚུ་གིས་ད་ང་བཅས་ནཱ་འབྲུག་པའི་མི་སེར་ཚུ་ཁ་ཐུག་ལས་ཏེ་གཞན་མི་རྫོང་ཁག་ནང་ལས་ཕར་ཡོད་མི་ཚུ་གི་ཁ་ཐུག་ལས་ད་རང་སོ་གི་མ་དངུལ་གཞི་བཙུགས་འབད་དེ་གིས་སྦེ་འདི་བཟུམ་གྱི་འཆར་གཞི་རེ་བརྩམས་ཏེ་འབདཝ་འདྲཝ་འབད་བ་ཅིན་འདི་ཚུ་ད་རེས་ནཱ་འོང་ནི་གི་འོས་འབབ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས། ད་རེས་འཕྲལ་ར་འོང་ཚུགས་པའི་གི་ལགས། ད་ཨ་ནི་འདི་མ་དངུལ་འདི་ད་ད་ལྟོ་ང་བཅས་ར་གཞུང་ལུ་འདི་འབད་བ་ཅིན་གཞུང་ལུ་མ་དངུལ་མིན་ནུག་སྨོ་ལགས། ཚར་གཅིག་གུ་འབོར་ཆེ་ཏོག་ཏོ་སྦེ་བཏང་མི་ཚུགས་པས་ལགས། དེ་འབདཝ་ད་ཕྱི་ཁ་ལས་ཌོ་ནར་ཨེ་ཇེན་སི་ཟེར་སླབ་མས་ལགས། ཕྱི་ཁ་ལས་མ་དངུལ་བཙུགས་མི་ད་ADBལགས་ཝརལཌ་བེངཀ་ལགས་ཨ་ནི་འདི་ཚུ་གིས་ད་ང་བཅས་ལུ་པྲོ་ཇེཀཊ་སྦེ་འོང་པ་ཅིན་ད་ལྟོ་ཡར་ཨ་མོ་ཆུ་ལུ་པྲོ་ཇེཀཊ་རྐྱབ་དོ་བཟུམ་སྦེ་ལགས། ཨ་ནི་བཟུམ་སྦེ་འོང་པ་ཅིན་འདི་སྟབས་བདེ་ནི་མས་ལགས། ཏེ་ལོ་གཉིས་འབད་བ་ཅིན་ལོ་གཉིས་ནང་འཁོད་ཚར་དགོ་ཟེར། ཨ་ནི་ལོ་གཉིས་ནང་འཁོད་ནང་ང་བཅས་ར་ཐོན་སྐྱེད་དགོ་མི་འདི་ཚུ་ག་ར་བཀལ་བ་ཅིན་དེ་ལས་མི་སེར་འདི་ཚུ་སའི་ཇོ་བདག་འདི་ཚུ་གིས་རུང་ཁྱིམ་རྐྱབ་སྟེ་འབད་རུང་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི། ལགས། ལགས། འཆར་གཞི་འགོ་དཔོན་ལུ་ཨ་ནི་ཞུ་གེ་ལགས། ད་མ་པ་ད་འདི་ནང་འབྲེལ་བ་འོས་འབབ་ཅིག་ག་དེ་སྦེ་ཡོད་ག་མ་ཤེས། ད་ག་ར་གིས་ད་རེས་མཁྱེན་ས་དང་གཟིགས་ས་ཨིན་ལགས། ད་ནད་ཡམས་ཀྱི་སྐབས་སྟབས་མ་བདེཝ་སྦེ་ང་བཅས་ར་གནས་སྐབས་ཀྱི་སྡོད་ཁྱིམ་འདི་ཚུ་ཡང་ནཱ་ད་རེས་ཏུར་ས་གི་ཡང་ནཱ་ལུ་རྐྱབ་སྟེ་གིས་སྦེ་ཏེ་མི་མ་ཧེ་བཟུམ་ཅིག་ཕར་འདུག། ད་ང་བཅས་ནད་ཡམས་འདི་ཧ་ལམ་ཞི་སུ་ཅིག་ཡར་སོང་ལགས། ཨ་ནི་འབདཝ་ད་ད་འདི་ཚུ་མི་འདི་ཚུ་ཡང་ད་ཕར་གནས་སྐབས་ཀྱི་མས། ད་ཨ་ནི་འབདཝ་ད་ལུ་ད་འདི་ཚུ་ལོག་སྟེ་གི་ནཱ་ཁྲོམ་ཁ་ལུ་ཐོན་དགོཔ་འོང་། ད་ཚུར་ཐོན་འབདཝ་ད་ལུ་ད་ཨ་ནི་ཚུ་གི་དོན་ལུ་ཡང་ང་བཅས་ར་འཆར་གཞི་འདི་ཚུ་ཅིག་ག་དེ་སྦེ་ཡོད་ག། ད་གཞུང་གི་ཁ་ཐུག་ལས་འབད་རུང་འདྲ་སྒེར་གྱི་ཁ་ཐུག་ལས་འབད་རུང་འདྲ་ད་ཁྱིམ་རྐྱབ་ཞིནམ་ལས་སྦེ་ཏེ་ནཱ་ང་བཅས་ར་འབྲུག་གི་ས་ཁར་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་དོན་ལུ་ཡང་འཆར་གཞི་ཅིག་ད་ང་བཅས་ཁྲོམ་སྡེའི་ཁ་ཐུག་ལས་ག་དེ་སྦེ་བརྩམ་དོ་ག། ད་ཁོང་ཞབས་ད་ནཱ་ང་བཅས་ར་འབྲུག་པའི་ས་ཁོངས་ནང་ར་འདི་མེན་པ་ཅིན་ཧེ་མ་ཡང་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་གནས་ཚུལ་ནང་ལུ་ཕར་ག་དེམ་ཅིག་ཐོན་ཡི་ལགས། ད་ང་བཅས་འབྲུག་པའི་མི་འདི་ཚུ་ཏེ་ས་མཚམས་ཕྱི་ཁར་སྡོད་པའི་གི་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། ཨ་ནི་འབདཝ་ད་ཨ་ནི་གི་འཆར་གཞི་ཅིག་ག་དེ་སྦེ་བརྩམ་གནང་དོ་ག་ཟེར་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་ད་སྡོད་ཁྱིམ་གྱི་སྐོར་ལས་ང་བཅས་ད་ལོ་རྒྱུས་ཞུཝ་ད་ལུ་ལགས། ད་ང་བཅས་ཀྱི་གཙོ་བོ་ར་ད་ང་བཅས་ཀྱིས་ཅིག་མཁྱེན་དགོཔ་ག་ཅི་འདུག་ཟེར་བ་ཅིན་ལགས། ད་ལྟོ་ང་བཅས་ཕུན་ཚོགས་གླིང་ནང་ལུ་ད་ད་ཅི་ང་བཅས་དྲག་ཤོས་ཁྲོམ་དཔོན་གྱིས་ཞུ་དོ་བཟུམ་སྦེ་ར་ལགས། ད་ས་གོ་འདི་ལངམ་སྦེ་འདུག་པ་ལགས། ད་ས་གོ་ལངམ་སྦེ་འདུག་ཟེརཝ་ད་ལུ་ང་བཅས་ཀྱི་ད་གཞུང་ས་སྦེ་མེན་པ་ལགས། ད་སྒེར་སྡེ་གི་ས་ཡང་འདུག་ཧ་ལམ་ཅིག་འདུག། ད་ཅི་འདི་ད་ང་བཅས་ཀྱིས་ད་འཆར་གཞི་བརྩམས་སྡོད་པའི་ཟེར་སྦེ་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཏེ་ཤ་ར་ར་རོགས་ད་གོང་འཕེལ་གཏང་དགོཔ་འདི་ཚུ་གི་ཏེ་རོགས་ཨ་ས་ཁྱིམ་རྐྱབ་དགོཔ་འདི་ཚུ་ལུ་ང་བཅས་ཀྱིས་ས་ཤ་ར་ར་སྤྲོད་མ་ཚུགས་པས་ལགས། སོ་ད་ཨ་ནི་དང་འཁྲིལ་སྦེ་སྦེ་འབདཝ་ད་ལུ་ད་ཨ་ཙི་ཙི་ང་བཅས་ཀྱིས་ཁྱིམ་རྐྱབ་ནི་ཐེབས་རྐྱབ་ནི་གི་ཏེ་ཨ་ཙི་ཙི་ཉུང་སུ་ཅིག་སྦེ་སྦེ་ཡར་སོངམ་འབད་ནི་འདི་གིས་ད་ཁྱིམ་གྱི་དཀའ་ངལ་ཅིག་ཨ་ནི་སྦེ་མ་ཐོན་ག་ཟེར་བའི་གི་ལོ་རྒྱུས་ཅིག་འདུག་པ་ལགས། ད་གཅིག་ལས་སྦེ་ང་བཅས་ཀྱིས་གཟིགས་པ་ཅིན་ལགས། ད་གཅིག་ལས་འབད་བ་ཅིན་ང་བཅས་ཀྱིས་ད་ལྟོ་ཁྱིམ་ནང་ལུ་ང་བཅས་ནཱ་ད་ཡོདཔ་ཅིག་13,000 དེ་ཅིག་འདུག་ལགས། ང་བཅས་ཀྱི་ནང་ལུ་ད་ཡུ་ནིཊ་སྦེ་འབད་བ་ཅིན་ལགས། ད་ཁྱིམ་སྡོད་ཁྱིམ་ད་སྡོད་ཁྱིམ་ཟེར་རུང་ད་ཚོང་ཁང་ཅིག་འབད་རུང་ད་ཨ་ནི་ང་བཅས་ཀྱི་ཡོངས་བསྡོམས་སྦེ་འབད་བ་ཅིན་ད་ང་བཅས་13,000 དེ་ཅིག་འདུག་ལགས། དེ་ནང་ལས་ཡོདཔ་ཅིག་ད་8,000 དེ་ཅིག་ང་བཅས་སྡོད་ཁྱིམ་མས་ལགས། ད་ཨ་ནི་ནང་ལས་ང་བཅས་ཀྱིས་སྤྱིར་བཏང་ད་བརྒྱ་ཆ་ལས་ཕབ་པ་ཅིན་ལགས། ད་བརྒྱ་ཆ་7 དེ་ཅིག་ད་ལྟོ་སྟོངམ་སྦེ་ཨིན་མས་ཟེར་མས་ལགས། ད་ང་བཅས་ད་དང་ཞག་གི་ད་ང་བཅས་ནཱ་ནི་བརྟག་དཔྱད་ཅིག་ཁོང་མཛད་ནུག་པ་ལགས། ད་ཨ་ནི་ནང་ལུ་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བརྒྱ་ཆ་7 འདི་ང་བཅས་ཀྱིས་འབད་ད་པ་ཅིན་ད་ཁྱིམ་འདི་ད་ཨ་ཙི་ཅིག་དཀའ་ངལ་སེལ་ནི་གི་ད་ལོ་རྒྱུས་འདི་ར་ད་ང་བཅས་ཀྱིས་ད་ང་བཅས་ཐུགས་བཞེད་གནང་དགོཔ་འདི་ར་ད་ག་ཅི་འདུག་ཟེར་བ་ཅིན་ད་ཨ་ནི་འདི་ད་གོང་ཚད་ཀྱིས་སྦེ་འབད་མ་ཚུགས་པར་མི་འདི་ཚུ་ལུ་ཁྱིམ་འདི་ད་མ་ལངམ་ཨིན་ན་ད་ཡང་ད་ནཱ་གིས་ད་ལྟོ་གསུང་དོ་བཟུམ་སྦེ་ར་ཕར་ང་བཅས་ཀྱིས་ཕར་ཊེམ་པོ་ར་རི་ཤེལ་ཊར་ཟེར་མས་པ་ལགས། ད་ཨ་ནི་འདི་ད་རུང་གནས་སྟངས་ཀྱི་དོན་ལས་ད་ལྟོ་གནས་སྐབས་ཀྱི་དོན་ལས་རྐྱངམ་ཅིག་འབད་ནི་འདི་གིས་ད་ཨ་ནི་གི་དོན་ལས་ར་འདི་ད་ང་བཅས་ཁྲོམ་སྡེ་གིས་ད་རོགས་NHDC ལུ་འབད་སྦེ་ད་ས་གོ་ང་བཅས་ཁྲོམ་སྡེ་ནང་ལུ་ད་གཞུང་ས་ག་དེ་ཅིག་ཡོདཔ་ད་ང་བཅས་ཀྱིས་ཁོང་ལུ་སྤྲོད། ད་ཁོང་གིས་ད་ལོ་གཅིག་དང་གཉིས་ཀྱི་བར་ན་ར་ཁྱིམ་འདི་ཚུ་ག་ར་རྐྱབ་ཚུགས་ནི་གི་ད་ཁོང་གིས་ལས་འགུལ་ར་སྦོམ་སྦེ་ར་འོང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་དང་བསྟུན་བསྟུན་གྱིས་ང་བཅས་ཀྱིས་ད་ཅི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ཨ་ནི་ང་བཅས་ཀྱི་ས་སྟོངམ་ཡོད་ས་ནང་ལས་ཕར་ལགས། ད་ལྟོ་ང་བཅས་ཀྱི་ཡོངས་བསྡོམས་ཀྱི་ད་ང་བཅས་ད་ཅི་ས་གནས་ས་ཁོངས་འཆར་གཞི་11 ཡོད་ས་ནང་ལས་ལགས། ད་ཨ་ནི་གི་ཡོངས་བསྡོམས་ས་གཞི་འདི་ང་བཅས་ཀྱི་ཡོདཔ་ཅིག་3,000 དེ་ཅིག་གི་ཨེ་ཀར་3,000 དེ་ཅིག་གི་ས་གོ་འདུག་ལགས། ད་འདི་ནང་ལས་1,000 དེ་ཅིག་འདི་ང་བཅས་ཀྱི་ས་བཅད་གཏུབ་ཀྱི་ས་གོ་སྦེ་ཐོན་སོ་ནུག་ལགས། ད་ཨ་ནི་ནང་ལུ་ད་རུང་ང་བཅས་ཀྱི་ས་ཨེ་ཀར་400 དེ་ཅིག་འདི་ད་ལྟོ་སྟོངམ་སྦེ་ར་འདུག་ལགས། ད་ཁྱིམ་རྐྱབ་མ་ཚུགས། དེ་ལས་ཨ་ནི་འདི་ད་འདི་ད་དོན་དག་འདི་ད་ཅི་ཞུ་དོ་བཟུམ་སྦེ་ཡང་ང་བཅས་ཀྱིས་ད་མཐུན་རྐྱེན་སྤྲོད་མ་ཚུགས་པར་ད་ཡང་ང་བཅས་ཀྱིས་ད་ཁོང་མི་གིས་རོགས་མ་པ་ལས་འབད་མ་ཚུགས་པར་ཡོད་འདུག་ག་ཡང་མ་ཤེས་ལགས། བཊ་ད་ང་བཅས་ཀྱིས་ནཱ་འབད་ཚུགསཔ་གི་ས་གོ་འདུག་ཟེར་ཞུ་ནི་ལགས། ད་གཙོ་བོ་ར་ད་ང་བཅས་ཀྱིས་ད་ད་ལས་ཕར་ད་ང་བཅས་ག་དེ་དྲག་དྲག་ད་ཁོང་ལུ་རྒྱབ་སྐྱོར་ཕུལ་དགོཔ་འདི་ཚུ་ཕུལ། དེ་ལས་ང་བཅས་ཀྱིས་ད་ཁྱད་ཆོས་འདི་ཚུ་ལེན་དགོཔ་འབད་རུང་ལེན་འབད་འབད་བ་ཅིན་ལགས། ད་ཅི་འདི་ང་བཅས་ནཱ་ཁྲོམ་སྡེ་ནང་འཁོད་ནང་འབད་བ་ཅིན་ང་བཅས་མི་སྟོབས་ཀྱི་ད་མི་སྟོབས་ཡོད་རུང་ཡང་ཁྲིག་ཁྲི་མ་ལང་ལགས། ད་ཁྲིག་ཁྲི་མི་སྟོབས་ཡོད་མི་འདི་ནང་ལུ་ཁྱད་ཆོས་མ་ཚང་། སོ་ཨ་ནི་གི་སྟབས་མ་བདེཝ་འདི་ཚུ་ཡང་ཨ་ཙི་རེ་གིས་འབད་འབདཝ་ད་ལུ་ང་བཅས་ཀྱིས་ཕར་ལུ་ད་རྒྱབ་སྐྱོར་དང་ང་བཅས་མཐུན་རྐྱེན་འདི་ཚུ་ཕུལ་ནི་གི་དོན་ལས་ཨ་ཙི་ཙི་སྟབས་མ་བདེཝ་ད་ཨ་ནི་གིས་ཡང་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ད་ལས་ཕར་འབད་བ་ཅིན་ང་བཅས་ཚུ་ག་ར་ཨ་ནི་དབྱེ་ཞིབ་དང་ཚུ་ག་ར་འབད་ནི་འདི་གིས་ད་ཨ་ནི་དང་འཁྲིལ་སྦེ་སྦེ་ལེགས་ཤོམ་འགྱོ་འོང་ཟེར་བའི་རེ་བ་ར་ཡོད་ཟེར་ཞུ་ནི་ལགས། ནཱ་ཁྲོམ་དཔོན་ཁ་ཐུག་ལས་ཁ་སྐོང་གསུང་ནི་ཡོད་པ་ཅིན་ལགས། ལགས་ལགས། འཕྲོ་མཐུད་སྦེ་ཞུ་བ་ཅིན་ལགས། ད་ལྟོ་ཁྱིམ་གྱི་དཀའ་ངལ་འདི་ག་ར་མཁྱེན་ས་མེད་པ་ལགས། ཧེ་མ་ལས་ར་ཁྱིམ་གྱི་དཀའ་ངལ་འདི་གནམ་མེད་ས་མེད་ལགས། ནཱ་ནད་ཡམས་ཀོ་བིཌ་ཐོན་མི་ག་ལས་འདི་ང་བཅས་ཀྱི་ནད་བདག་གི་ནང་སྡོད་མི་འདི་ཚུ་ག་ར་དོ་རུང་ནང་ན་བཅུག་དགོཔ་ཐོན་པ་ལགས། ཨ་ནཱ་ལས་འདི་འབད་བ་ཅིན་འདི་ཕན་ཚུན་ནང་ཁྱིམ་གྱི་དཀའ་ངལ་འདི་གནམ་མེད་ས་མེད་ཐུབ་མི་ཚུགས་སྦེ་ར་ཐོན་ཏེ་ཡར་སོ་ནུག་པ་ལགས། ཨ་ནི་འབདཝ་ད་ལུ་ནཱ་ས་གནས་གཞུང་གི་ཁ་ཐུག་ལས་ང་བཅས་ག་དེམ་ཅིག་དཔའ་བཅམ་འབད་དེ་ར་འབད་རུང་ཆ་ཅིག་བཅམ་སྟེ་ར་འབད་རུང་ང་བཅས་ཀྱི་ཨེ་ཕོར་ཌེ་བཱལ་འདི་མེན་པར་ཨེ་ཝེ་ལེ་བཱལ་འདི་འགྱོ་ཚུགས་པ་ལགས། ཨེ་ཕོར་ཌེ་བཱལ་གྱི་ཐད་ཁར་ལྷོདཔ་ད་འདི་འབད་བ་ཅིན་གཞུང་གི་རྒྱབ་སྐྱོར་ནཱ་ར་གནང་དགོ། འདི་མེན་པ་ཅིན་སྲིད་བྱུས་ར་ཅན་རྐྱབ་དགོཔ་བྱུང་མི་འདུག་པ་ལགས། ད་ལྟོ་གི་ནང་འབད་བ་ཅིན་ང་བཅས་ཕུན་ཚོགས་གླིང་ནང་འདི་ཧེ་མ་ལས་ར་ས་གོ་འདི་ད་ལྟོ་འདི་ཡོད་པ་ལགས། དེ་འབདཝ་ད་མ་འོངས་པ་ནང་དོ་རུང་ཏེ་ང་བཅས་ཀྱི་སྲིད་བྱུས་དང་འཁྲིལ་ཏེ་འབད་བ་ཅིན་ཏེ་at the height story six story ནང་ལས་ཡར་ད་འདི་མིན་འདུག་པ། ཏེ་ག་དེ་འབད་རུང་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ལུ་ནཱ་མ་འོངས་པ་ནང་མི་རློབས་འདི་གནམ་མེད་ས་མེད་ཡར་སེང་འགྱོ་བ་ཅིན་ཏེ་སིགསི་སི་ཊོ་རི་རྐྱངམ་ཅིག་རྐྱབ་ད་པ་ཅིན་མི་སེར་ག་ཏེ་འགྱོ་ནི་སྨོ། ཏེ་དོ་རུང་ཏེ་ནད་བདག་གི་ཁྲོམ་འདི་ཚུ་ནང་ལས་ཕར་འགྱོ་དགོཔ་འདི་ཐོན་ཡང་ཐོན་ནི་མས་པ་ལགས། འདི་མེན་པ་ཅིན་རྗེ་མི་ལྗོངས་མཁར་ནང་འགྱོ་དགོ་པས། རྗེ་མི་ལྗོངས་མཁར་ནང་འགྱོ་སྟེ་ར་འབད་རུང་གོ་སྐབས་ཡོད་ཀྱི་གོ་སྐབས་ཆུང་གི་གོ་སྐབས་འདི་འོང་དགོ་པ་ལགས། ཏེ་ཕར་རྐྱངམ་ཅིག་འགྱོ་ད་འདི་མི་བཏུབ་པས་ལགས། ཨ་ནི་འབདཝ་ད་ལུ་ དཀའ་ངལ་འདི་ག་ར་མི་སེར་གྱིས་ད་ར་ཡོད་ར་ཡོད། མི་སེར་གྱིས་ཤེས་ར་ཤེས། ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་སེལ་མ་ཚུགས་མི་འདི་ཐད་ཀར་དུ་ང་བཅས་ཀྱིས་རང་བཅས་ཀྱི་ད་ལྟོ་ལེབ་འདི་ཚུ་ཌེ་ཝེ་ལོབ་འབད་མ་ཚུགས། དེ་ལས་ཕྱི་ཁ་ལས་འོང་མི་འདི་ཚུ་གིས་མ་པ་ལས་ར་ཁོང་ར་གི་ས་གོ་ནང་ལས་ཕར་ཁོང་ར་གི་རྫོང་ཁག་ནང་ལས་ཕར་ཁོང་ར་གི་གཡུས་ཁ་ནང་ལས་ཕར་སྦེ་གོ་སྐབས་ལེན་མ་ཚུགས། ཏེ་གོ་སྐབས་ལེན་ནི་གི་དོན་ལས་ཁྲོམ་སྡེ་འདི་ཚུ་ནང་ལས་ཕར་འཐོན། ཏེ་ཁྲོམ་སྡེ་ལུ་ད་ལྟོ་མ་པ་ལས་ར་གོང་འཕེལ་བཏང་གེ་ཟེར་ཏེ་མ་དངུལ་འདི་མེད། ཏེ་ཨ་ནི་ནང་ལས་འབདཝ་ད་ལུ་ལཱ་འབད་མི་འདི་ཚུ་དགོ་པས་པ་ལགས། མ་དངུལ་གྱིས་རྐྱངམ་ཅིག་འགྱོ་མི་བཏུབ་ལགས། ང་བཅས་ཁྱད་ཆོས་འདི་ཚུ་དགོ་པས་ལགས། ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཏེ་ནཱ་11 ལོ་ཀལ་ཨེ་རི་ཡ་པི་ལེན་འདུག་པ་ལགས། དེ་འབདཝ་ད་ལུ་ང་བཅས་ནཱ་ལཱ་འབད་འགོ་དཔོན་འདི་94དེ་ཅིག་རྐྱངམ་ཅིག་འདུག་པ་ལགས། ཏེ་ཀོན་ཊེཀཊ་29འབདཝ་ད་ཏེ་128དེ་ཅིག་རྐྱངམ་ཅིག་འདུག་པ་ལགས། ཨ་ནེམ་ཅིག་གིས་ཏེ་རང་རང་སོ་སོ་གིས་ག་ར་ལཱ་འབདཝ་ད་ཏེ་མ་པ་ལས་མི་ལང་མས་པ་ལགས། དེ་འབདཝ་ད་ཁྱད་ཆོས་གནམ་མེད་ས་མེད་འདི་མ་པ་ལས་ད་རེས་སྐབས་དོ་རུང་ད་ལྟོ་གི་འགྱུར་གནས་སྟངས་དང་འཁྲིལ་ཏེ་འབད་བ་ཅིན་མངམ་འདི་ར་ཨོསི་ཊེ་ལི་ཡ་འགྱོ་མི་ཙང་ཙ་འབད་བའི་སྒང་ལས་ཏེ་ཧེང་སྐལ་གནམ་མེད་ས་མེད་དཀའ་ངལ་ཨ་ནཱ་ལས་ཐོན་མས་པ་ལགས། ཏེ་ལཱ་འདི་ག་དེ་འབད་དགོཔ་ཨིན་ན་ཏེ་མི་སེར་གྱི་རེ་བ་དང་རེ་འདོད་འབད་དེ་ད་ལྟོ་གི་ད་ལྟོ་སྦེ་ར་རྐྱབ་དགོ་པས། ཨ་ནི་འབདཝ་ད་ཏེ་ང་བཅས་ལུ་མ་པ་ལས་གདོང་ལེན་བཞེས་དགོཔ་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་ཀྱིས་འདི་འབད་བ་ཅིན་ཁྲོམ་སྡེ་གི་འཆར་གཞི་དང་བསྟུན་ཏེ་གིས་འབད་བ་ཅིན་ཁྲོམ་སྡེ་འདི་འབད་བ་ཅིན་ཁྱིམ་འདི་ཁྲོམ་སྡེ་གིས་རྐྱབ་སྦེ་གནང་བ་ར་མེད། ང་བཅས་ལུ་འགན་ཁུར་ར་མི་ཕོག་པ་ལགས། ད་འཆར་གཞི་རྐྱབ་ནི་ས་གོ་ནང་མཐུན་རྐྱེན་འདི་ཚུ་ཕར་ཀྲིག་ཀྲིག་བཀལ་མི་འདི་ཁྲོམ་སྡེ་ལུ་ཕོག་པས་ལགས། ད་ཁྱིམ་འདི་འབད་བ་ཅིན་ཡང་ཅིན་སྒེར་སྡེ་གིས་རྐྱབ་དགོ་པས། ཡང་ཅིན་གཞུང་ལྟེ་བ་གི་མ་དངུལ་གྱི་ཐོག་ལས་འབད་བ་ཅིན་འདི་ཏེ་NSDCLགིས་རྐྱབ་དགོ་པས་ལགས། ཨ་ནི་ནི་རྐྱངམ་ཅིག་མེན། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་འབད་བ་ཅིན་ཁྱིམ་གྱི་དཀའ་ངལ་སེལ་མི་འདི་ང་བཅས་ཀྱིས་མཐུན་རྐྱེན་འདི་ཚུ་བརྗེ་བཅུག་འབད་ནི། དེ་ལས་སྒེར་སྡེ་གི་ས་འདི་ཚུ་ནང་ལས་ཕར་ཀྲིག་ཀྲིག་འགྱོ་ཞིནམ་ལས་སྒེར་སྡེ་ཁྱིམ་རྐྱབ་དགོ་ལགས། ཨ་ནི་འབདཝ་ད་ལུ་འདི་འབད་བ་ཅིན་འདི་ཨེ་ཝེ་ལེ་བཱལ་འདི་འགྱོ་ཚུགས་ལགས། དེ་འབདཝ་ད་ཨེ་ཕོར་ཌེ་བཱལ་འདི་འབད་བ་ཅིན་འདི་ང་བཅས་ས་གནས་གཞུང་གིས་འདི་འབད་མི་ཚུགས་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་ཀྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ད་ལྟོ་མི་སེར་ལུ་ཁྱིམ་མ་ཐོབ་མི་དཀའ་ངལ་ཡོད་མི་འདི་ལུ་ག་ཅི་འབད་དོ་སྨོ་ཟེར་བ་ཅིན་གཅིག་འདི་མཐུན་རྐྱེན་བཅུག་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱིས་གཙོ་བཏོན་དོ་བ་ལགས། ཏེ་གཉིས་པམ་འདི་འབད་བ་ཅིན་སྒེར་སྡེ་འདི་ཚུ་ར་འདུག་པ་ལགས། ལ་ལུ་ཚུ་མ་དངུལ་ཡོད་མི་ལ་ལུ་འདི་ཚུ་ས་དང་མ་དངུལ་གཉིས་ཆ་ར་ཡོད་མི་འདི་ཚུ་ར་འབད་རུང་རང་གི་དོན་ལས་རྐྱངམ་ཅིག་མེན་པར་ཨེཊ་ལིསཊ་ཨེ་ཕོར་ཌེ་བཱལ་ཁྱིམ་འདི་འབད་རུང་རྐྱབ་གནང་ད་ང་བཅས་ཀྱི་ཁྲོམ་སྡེ་ཁ་ཐུག་ལས་རྒྱབ་སྐྱོར་ག་ཅི་ར་འབད་རུང་ཏེ་མཐུན་རྐྱེན་གྱི་རྒྱབ་སྐྱོར་འདི་ཕུལ་གེ་སླབ་པའི་སྒང་ལས་ང་བཅས་ཀྱིས་གྲོགས་རམ་འབད་མི་འདི་ཚུ་ཏེ་ཆེ་དོ་ཟེར་ཞུ་ནི་མས་ལགས། ཨ་ནི་སྤྲོ་བ་ཡོད་མི་འདི་ཚུ་ལགས། ཨ་ནི་དང་གཉིས་ཆ་ར་ཏེ་འདི་འགྱོ་བ་ཅིན་རྐྱངམ་ཅིག་ང་བཅས་དཀའ་ངལ་འདི་སེལ་ཚུགས་ནི་མས་ལགས། འདི་མེན་པ་ཅིན་འདི་ད་ལྟོ་གི་ཁྱིམ་གྱི་དཀའ་ངལ་འདི་ད་ལྟོ་སྐྱིད་སྡུག་ཧའུསི་གི་རྐྱངམ་ཅིག་མེན་ལགས། གཞན་ཁ་ལས་ཁྱིམ་མ་ཐོབ་པར་ཆ་རོགས་གཅིག་ཁར་སྡོད་མི་སྤུན་ཆ་གཅིག་ཁར་སྡོད་མི་སྟབས་མ་བདེ་ཐོན་མི་འདི་ལེ་ཤ་ར་ཨིན་ལགས། ཨ་རྟག་ར་ཡིག་ཚང་ནང་འོང་བའི་སྒང་ལས་ཕངས་ར་ཕངས་མས་ལགས། དེ་འབདཝ་ད་རྒྱབ་སྐྱོར་ཕར་ཕུལ་གེ་ཟེར་ཕུལ་ནི་གི་ས་གོ་མིན་འདུག། ཧེ་བག་མིན་འདུག། དེ་ལས་ཨ་ནི་མིན་འདུག། གོ་སྐབས་ར་མིན་འདུག་པ་ལགས། ཨ་ནི་འབདཝ་ད་ལུ་ཏེ་མི་སེར་ལུ་ང་བཅས་ཆ་རོགས་ཐད་ཀར་དུ་ཕུལ་མ་ཚུགས་ཨ་ནི་ལགས། ལགས། ཅིག་ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ། ད་ཁྲོམ་དཔོན་ལུ་ར་དྲི་བ་མཇུག་ཅིག་ཞུ་གེ་ལགས། ད་ལྟོ་གི་འདི་ནང་ལུ་ལགས། ད་ང་བཅས་རྒྱུན་སྐྱོང་གི་དོན་ལུ་ཏེ་མ་དངུལ་ང་བཅས་ར་ནང་འཁོད་ཀྱི་ཏེ་ཁྲལ་ལས་བརྟེན་ཏེ་གིས་སྦེ་ཟེརཝ་ད་ལུ་ད་ང་བཅས་ལོ་རྒྱུས་གོ་འབདཝ་ད་ང་བཅས་ཁྲོམ་སྡེ་སྦོམ་བཞི་ཏེ་ག་ར་ད་འདི་ཚུ་ད་རང་གིས་རང་ལངམ་སྦེ་དེ་ལས་འཆར་གཞི་གི་མ་དངུལ་འདི་ཚུ་ལངམ་སྦེ་ད་ཁྲལ་གྱི་ཐབས་ཤེས་འདི་ཚུ་རང་གིས་བཏོན་དགོ་པའི་གི་ཏེ་ལོ་རྒྱུས་འདི་ཚུ་ཡང་དེ་སྦེ་གོ་ཡི་ལགས། ཨ་ནི་འབདཝ་ད་ལུ་ད་ཕུན་ཚོགས་གླིང་ལུ་ཡང་ཨ་ནི་བཟུམ་གྱི་ད་ང་བཅས་ར་རང་གིས་རང་འོང་འབབ་བཟོ་ནི་གི་དོན་ལུ་ཏེ་ཐབས་ལམ་གཞན་མི་འདི་ཚུ་ག་དེ་སྦེ་ར་བཏོན་དོ་ག། ད་ང་བཅས་གོ་དོ་བཟུམ་འབད་བ་ཅིན་ད་ཁྲོམ་སྡེ་གཞན་མི་དང་ཕྱདཔ་ད་ལུ་ནཱ་ཕུན་ཚོགས་གླིང་གི་ཁྲོམ་སྡེ་ནང་ལས་ད་སྣུམ་འཁོར་གྱི་བཞག་ས་གི་ཏེ་དུ་རླངས་འདི་ཚུ་ཡང་ཏེ་པར་ཀིང་ཕི་འདི་ཚུ་ཡང་ཨ་རྟག་དང་ཕྱདཔ་ད་གནམ་མེད་ས་མེད་སྦོམ་སྦེ་ལེན་ཏེ་གིས་སྦེ་ཨ་ནི་བཟུམ་འབད་བའི་གི་ལོ་རྒྱུས་འདི་ཚུ་གོ་ཡི། ཨ་ནི་བཟུམ་གྱི་ཐབས་ལམ་འདི་ཚུ་ག་ཅི་ག་དེ་སྦེ་ར་མཛད་དོ། དེ་ལས་ནཱ་ལས་ཕར་གྱི་འཆར་གཞི་གི་དོན་ལུ་ལགས། ང་བཅས་ཀྱི་ས་གནས་གཞུང་གིས་ཏེ་གཅིག་འདི་འཆར་གཞི་ག་ཅི་ར་བརྩམས་ཏེ་ར་འབད་རུང་གནས་སྐབས་ཅིག་གི་མེན་པར་ཡུན་བརྟན་གྱི་དོན་ལས་དེ་ལས་མ་འོངས་པ་ནང་འབད་བ་ཅིན་ལེགས་ཤོམ་ཅིག་ཁྲོམ་ཆགས་ར་ཆགས་དགོ་པ་ལགས། ཏེ་ང་བཅས་འཆར་གཞི་བརྩམས་ད་དེ་སྦེ་ར་ཨིན་མས་པ་ལགས། ཏེ་དེ་སྦེ་ར་འགྱོ་དགོཔ་ཨིན་མས་པ། ཏེ་གནས་སྐབས་ཅིག་གི་དོན་ལས་འབད་བ་ཅིན་ད་ཅི་ནཱ་ང་གིས་འཆར་གཞི་འགོ་དཔོན་གྱིས་གསུངས་གསུངསམ་མས་ལགས། ཆུང་ཀུ་ཅིག་འབད་བཞག་ནངས་པ་སང་ཕོད་ལས་འབད་བ་ཅིན་དོ་རུང་ཨ་ནི་ནང་བཅུག་དགོ་པས་པ་ལགས། ལའིཀ་ད་རིས་མ་དངུལ་ཐོབ་བྱིནམ་ལས་ང་བཅས་ལམ་བཏོན་ད་པ་ཅིན་ལགས། ཏེ་སང་ཕོད་འདི་དོ་རུང་ཆུ་གི་ཡུར་བ་འདི་བཏོན་ན་བཏོན་དགོ་པ་ལགས། དེ་ལས་ལམ་ག་ར་བཀོ་དགོ་པ་ལགས། ཨ་ནི་འབདཝ་ད་ཏེ་མཐུན་རྐྱེན་འདི་མེད་པ་ཟེར་བ་ལགས། ཆ་གཅིག་གུ་ར་ཨིན་བེསཊ་འབད་ད་པ་ཅིན་དེ་ལས་འབདན་འདི་ང་བཅས་ལོག་ལོག་ཅིག་བཅུག་མི་དགོ་པ་ལགས། ཨ་ཙི་ཉམས་ཅིག་འབད་ནི་ཙམ་ཅིག་མེན་པར་ཆ་གཅིག་འདི་བཅུག་ར་བཅུག་དགོ་ལགས། བི་ཀོ་ས་གནས་གཞུང་སླབ་པའི་སྒང་ལས་དེ་ལས་ང་བཅས་ཆ་གཅིག་འདི་བཅམ་ར་བཅམ་དགོ་ལགས། འདི་ཏེ་མ་པ་བཀལ་ར་བཀལ་དགོ་ལགས། ཁྲོམ་འབད་ནི་འདི་གིས་ང་བཅས་ཁྲལ་ལེནམ་ད་ར་མངམ་ཨིན་མས། ཏེ་མཐུན་རྐྱེན་འབད་རུང་མངམ་ཕུལ་ར་ཕུལ་དགོ་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཚུན་ཚོད་གསོལཝ་བཏབ་མི་འདི་ར་ཆ་གཅིག་གུ་ར་ས་གནས་ས་ཁོངས་ག་ར་ཐིམ་ཕུག་བཟུམ་ཐིམ་ཕུག་ནང་འདི་ཨོལ་མོསཊ་ག་ར་ཏེ་ཁོང་གིས་ཨ་ནི་འཆར་གཞི་དང་འཁྲིལ་ཏེ་གིས་སྦེ་ས་གནས་ས་ཁོངས་ཀྱི་ག་ར་ཌེ་ཝེ་ལོབ་འབད་ཚར་ཡི་པ་ལགས། ཏེ་ང་བཅས་ཕུན་ཚོགས་ནང་འབད་བ་ཅིན་གཞིས་གསུམ་གཞིས་སླབ་ད་འདི་གཞིས་ག་ར་ར་མེན་ལགས། གསུམ་དང་ཕྱེད་དེ་ཅིག་ཙམ་ཅིག་མས་པ་ལགས། ཨ་ནི་འབདཝ་ད་ནཱ་བརྒྱད་དེ་ཅིག་འདི་དོ་རུང་སི་ཊིལ་འདུག་པ་ལགས། ཨ་ནེམ་ཅིག་འབདཝ་ད་ག་ར་འབད་ཚར་བ་ཅིན་བཏུབ་པ། ཨ་ནི་འབདཝ་ད་ང་བཅས་ཀྱི་ཡུན་བརྟན་གྱི་དོན་ལས་འབད་བ་ཅིན་འདི་ནཱ་ང་བཅས་ཀྱི་DPR ག་ར་འགྱོ་དོ་ལགས། DPR དང་གཅིག་ཁར་ཕྱི་ཁ་ལས་གྲོགས་རམ་འབད་ནི་གི་ཨེ་ཇེན་སི་འདི་ཚུ་གཅིག་ཁར་ར་འབྲེལ་འདྲིས་འབད་བྱིནམ་ལས་གཞུང་ལུ་ར་ང་བཅས་ཕུལ་ཏེ་ར་ཡོད་ཡོད་ཟེར་ཞུ་ནི་མས་ལགས། ཨ་ནི་འབདཝ་ད་ལུ་མ་འོངས་པ་ནང་འདི་འབད་བ་ཅིན་འདི་ཁྲལ་ གོ་ཝར་མེནཊ་གི་ཁ་ཐུག་ལས་ར་ཡར་སེང་འབད་ད་པ་ཅིན་ཨ་ནི་གི་འདི་ལང་ནི་འདི་ལང་པ་ལགས། དེ་འབདཝ་ད་ལུ་རང་གི་ས་གོ་ནང་ད་ལྟོ་ས་གནས་ས་གོ་ས་འདི་གོང་འཕེལ་གྱི་འདི་འཆར་གཞི་འདི་གཞུང་གིས་ར་བཏང་ར་བཏང་དགོ་ལགས། ཨ་ནི་གིས་ར་མི་ལང་ལགས། ཁྲལ་གྱི་ཙམ་ཅིག་འདི་མ་པ་ལས་མི་ལང་ལགས། ཏེ་ང་བཅས་ཁྲལ་འདི་ཆུང་ཀུ་ཅིག་ལེན་བཞག་ག་དེམ་ཅིག་ཡར་སེང་འབད་དེ་ར་འབད་གནམ་མེད་ས་མེད་འདི་མི་འགྱོ་བ་ལགས། གྲུབ་འབྲས་ཅིག་ཡར་འདི་འགྱོ་འོང་པ་ལགས། དེ་གནམ་མེད་ས་མེད་འདི་མི་འགྱོ་བ། གནམ་མེད་ས་མེད་སྐད་བཏང་བ་ཅིན་མི་གིས་ར་འབད་མི་ཚུགས་པ་ལགས། ཨ་ནི་འབདཝ་ད་མི་གི་ཐོན་ཁུངས་དང་དེ་ལས་ཁྲལ་ཐོབ་ཐང་འདི་ག་ར་ད་འཐུང་དགོ་པ་ལགས། ཨ་ནི་འབདཝ་ད་འཆར་གཞི་འདི་གོང་འཕེལ་གྱི་དོན་ལས་འདི་མ་དངུལ་འདི་གཞུང་གིས་ར་གནང་ར་གནང་དགོ་ལགས་གཅིག་ཁར་ལས། ཨ་ནི་འབད་ཞིནམ་ལས་འབད་བ་ཅིན་རྒྱུན་སྐྱོང་འཐབ་ནི་དེ་ལས་ནང་འཁོད་ཀྱི་ཁྲལ་བསྡུ་ལེན་འབད་མི་ཨ་ནི་གིས་འདི་ལང་ལགས། དེ་ལས་ང་བཅས་ཕུན་ཚོགས་ཁྲོམ་སྡེ་གིས་ར་ག་ཅི་འབད་དོ་སླབ་པ་ཅིན་ས་གོ་ད་ལྟོ་ཕན་མ་ཐོགས་མི་གི་ས་གོ་ག་ཅི་ནང་ར་འབད་མ་ཚུགས་མི་འདི་རི་ཀླེ་མེ་ཤཱན་ལང་པ་ལགས། ཏེ་རི་ཀླེམ་ག་ར་འབད་ཞིནམ་ལས་ང་བཅས་ཀྱིས་སི་པེ་ཤ་ལི་ལའིཀ་ཨོམ་ཆུ་གི་བཟུམ་སྦེ་འབད་བ་ཅིན་ཨོམ་ཆུ་གི་གཏིང་བདའ་སྟེ་ཨ་ནི་སྦེ་མཐོང་བ་ཅིན་ཏེ་ས་གོ་ཆུང་ཀུ་ཆུང་ཀུ་ར་ལེ་ཤ་འདུག་པ་ལགས། ཨ་ནི་ག་ར་ང་བཅས་ཌི་པི་ཨར་བཅོ་ཞིནམ་ལས་ཨ་ནཱ་འདི་འབད་བ་ཅིན་ཕུན་ཚོགས་གླིང་ཨཔ་ལིཕཊ་འབད་ནི་སྦེ། ཨ་ནི་ནང་ལས་ང་བཅས་ཚོང་འབྲེལ་གྱི་གོ་སྐབས་ར་ཕུལ་ནི་སྦེ། ཨ་ནི་ཐུག་འདི་ཚུ་ང་བཅས་བསྡུ་ལེན་འབད་ཚུགས། ཏེ་ཕྱི་རྒྱལ་ཁབ་ནང་ལས་འོང་མི་འདི་ཚུ་ར་འབད་རུང་སེལ་ནི་གི་ཁྲོམ་ཆགས་ནི་གི་ཨ་ནི་སེལ་ནི་གི་གོ་སྐབས་ཐོན་ནི་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་འདི་འབད་བ་ཅིན་འདི་ཨ་ནི་འདི་ཁྲོམ་སྡེ་གི་འདི་ཁྲོམ་རྒྱབ་ཏུ་ཕུལ་ནི་རྐྱངམ་ཅིག་མེན་པར་མི་སེར་ལུ་ཕན་ར་ཐོབ་དགོ། ཚོང་འབྲེལ་འཐབ་དགོ་བཟུམ་སྦེ་ར་ལཱ་ར་འབད་དགོ་པས་ལགས། འདི་མེན་པ་ཅིན་འདི་ཚོང་རྐྱབ་དོ་བཟུམ་སྦེ་མ་འབད་བ་ཅིན་འདི་མ་པ་ལས་མི་ལང་ནི་མས་པ་ལགས། ཏེ་ཨ་རྟག་ར་འདི་གཞུང་ལུ་ར་སེལ་བལྟ་དགོ་པས། ཏེ་གཞུང་གིས་ར་འབད་རུང་ག་ར་རྫོང་ཁག་ནང་ལས་ད་དེ་ལས་ཁྲོམ་སྡེ་ནང་ལས་འབད་མི་ཚུགས་ནི་མས་ལགས། ཨ་ནི་འབད་འཆར་གཞི་ནང་ར་བཅུག་སྟེ་གིས་སྦེ་ལཱ་ར་འབད་ད་པ་ཅིན་འདི་མ་འོངས་པ་ནང་འདི་ང་བཅས་གཞུང་ནང་ལས་དེ་ལས་གཞན་མི་རྒྱལ་ཁབ་ནང་ལས་གྲོགས་རམ་ལེན་དགོཔ་འདི་མ་པ་ལས་མི་ཐོན་ནི་མས་ལགས། ཏེ་ད་ཅི་འགོ་བཙུགསཔ་ད་འདི་འབད་བ་ཅིན་མ་དངུལ་འདི་དགོ་ར་དགོ་པས་ལགས། ད་ལྟོ་ང་བཅས་སྐད་རྐྱབ་མི་འདི་ར་མ་གཏོགས་འདི་དགོ་པས། མ་འོངས་པ་ནང་འབད་བ་ཅིན་ཁྲོམ་སྡེ་གི་འཆར་གཞི་དང་བསྟུན་ཏེ་འབད་བ་ཅིན་མ་པ་ལས་མི་དགོ་ཅེས་ཞུ་ནི་མས་ལགས། ག་ཅི་ར་ཁྲལ་ནང་ལས་བསྡུ་མི་གིས་ར་ལང་ར་ལང་ཅེས་ཞུ་ནི་མས་ལགས། ལགས་བཀའ་དྲིན་ཆེ། ལགས་ད་ལྟོ་འདི་ནང་ང་བཅས་ལས་རིམ་ཕུལ་ནི་གི་དུས་ཚོད་ཚང་སོང་ལགས། ད་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་ལོག་ལས་རིམ་འཕྲོ་མཐུད་དེ་ཕུལ་གེ་ཞུ་ནི། ལགས་ད་ལྟོ་ང་བཅས་ད་ཕུན་ཚོགས་གླིང་ཁྲོམ་སྡེ་གི་ཏེ་ནཱ་ལས་ཕར་མ་འོངས་འཆར་གཞི་ག་དེ་སྦེ་ར་ཡོད་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་འཆར་གཞི་བརྩམས་ཏེ་ཡོད་མི་འདི་འདི་ཚུ་ག་དེ་སྦེ་འགྲུབ་ཅི་ག། ཏེ་འགྲུབ་ད་གི་སྟབས་བདེཝ་མ་བདེཝ་གི་གནས་སྟངས་ཅིག་ག་དེ་སྦེ་ཡོད་ག། ད་ཨ་ནི་འབདཝ་ད་ལུ་ཏེ་ང་བཅས་མ་པ་ལོ་རྒྱུས་མང་ཤོས་ར་མ་དངུལ་དང་འབྲེལ་བའི་གི་ད་དཀའ་ངལ་སྟབས་མ་བདེཝ། ད་འདི་མ་དངུལ་གྱི་ལོ་རྒྱུས་འདི་ང་བཅས་ར་ཁྲོམ་སྡེ་རྐྱངམ་ཅིག་མེན་པས། དེ་ལས་ས་གནས་གཞུང་རྐྱངམ་ཅིག་མེན་པས། གཞུང་ལྟེ་བ་འབད་རུང་ཏེ་ད་རེས་ང་བཅས་ནད་ཡམས་དང་འདི་ཚུ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ཚུ་མེད་པའི་གི་ཏེ་ལོ་རྒྱུས་འདི་ཚུ་ང་བཅས་ར་ད་ལས་རིམ་འདི་ཚུ་ག་ཅི་ནང་འབད་རུང་ཏེ་གཞུང་གི་ཁ་ཐུག་ལས་འབད་རུང་འདི་ཚུ་ཤེསཔ་ཤེས་ས་ར་མས། ཨིན་དེ་འབད་རུང་ད་ད་ལས་ཕར་ཨ་ཙི་ཙི་ད་འགྱུར་བཅོས་དང་ལེགས་བཅོས་འབྱུང་ནི་གི་རེ་བ་དང་གཅིག་ཁར་ལུ་ད་ལྟོ་གི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། ད་རུང་ལོག་སྟེ་ལས་རིམ་ད་ལྟ་ཨ་ཙི་ཁར་ལོག་འཕྲོ་མཐུད་ཕུལ་གེ་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10པའི་གི་སྤྱི་ཚེས་1ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15 སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་དུ་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁག་པ་གི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་20 གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་5382*2* དང་ཡང་17859480* གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་ 2WD འདི་སྤྱི་ཟླ་12པའི་སྤྱི་ཚེས་30 ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000 ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000 མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་1ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884584གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང'ི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། དེ་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་འགོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲི་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་ཁྲུས་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་ཁྲུས་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHPདང་GMPཚད་གཞི། ཆོག་ཐམ་བཏོན་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155དང་ཡང་ཅིན་bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ཟླ་གསར་གྱི་སྤྲི་དཀར་གནང་ཡི། བསམ་རྩེ་ལུ་དམ་དུམ་བཟོ་གྲྭ་གསར་བཀོད་འདི་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། དབང་འདུས་ཕོ་བྲང་ལུ་མི་ཚུ་གིས་རྫོང་ཁག་ཚེས་བཅུ་འདི་མི་མང་ཐང་ནང་ལུ་སྦེ་མཇལ་ནི་འདི་དུས་ཅི་མཇུག་འོང་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་གླིང་ག་ནང་ཕོ་བྲང་ནང་ལུ་སྦེ་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ཟླ་གསར་གྱི་སྤྲི་དཀར་གནང་ཡི། ཏེ་མི་དབང་མངའ་ཞབས་མཆོག་ལས་ཊཱི་ཀ་དང་བྱིན་རླབས་ཞུ་ས་ལུ་མི་སྡེའི་ངོ་ཚབ་ཚུ་དང་གཅིག་ཁར་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། ད་སའི་གི་དུས་སྟོན་དང་འབྲེལ་གླིང་ཀ་ནང་ཕོ་བྲང་ནང་སྦེ་ཉིནམ་གསུམ་གྱི་རིང་དུར་ག་པུ་ཇ་གནང་ཡོདཔ་ད་མི་དབང་མཆོག་ལས་ཞུ་སྟེ་ཡོད་མི་ཊཱི་ཀ་འདི་རྫོང་ཁག་གཞན་ཁག་གི་མི་སེར་ཚུ་གི་དོན་ལུ་ཡང་བགོ་བཀྲམ་འབད་ཡོདཔ་ཨིན་མས། ཏེ་པུ་ཇ་འགོ་ཁྲིད་གནང་མི་པཎྜི་ཏ་ནཱ་ར་ཡན་སིག་ཌེལ་གྱིས་བཀོད་མི་ནང་དུས་ཅི་གི་དུས་སྟོན་བརྩི་སྲུང་འདི་ཁག་ཆེ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་རྒྱལ་ཁབ་འདི་ནད་ཡམས་ཀྱི་ཆེམ་ལས་སངས་པའི་སྒང་ཨིན་ཟེར་ཨིན་མས། सर्वप्रथम चाहिँ महाराजाको करकमलबाट लाग्दछौँ। महाराजा साक्षात् हाम्रो མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཊཱི་ཀ་ཞུ་ནི་འདི་བྱིན་རླབས་དང་དངོས་གྲུབ་སྦོམ་ཤོས་ཅིག་ཨིན། མི་དབང་མངའ་ཞབས་མཆོག་གིས་ང་བཅས་ག་ར་ལུ་སྐྱབས་མཛད་དོ་བཟུམ་སྦེ་ཊཱི་ཀ་འདི་ནང་མི་གཙོ་ཅན་གྱིས་གཞན་མི་ནང་མི་བཟའ་ཚང་ཚུ་གི་འཐུས་མི་ཚུ་ལུ་དབུལ་དོ་ཡོདཔ་ཨིན། ད་རུང་ཁོ་གིས་བཀོད་མི་ནང་བྱིན་རླབས་དང་དངོས་གྲུབ་ཚུ་ཡོདཔ་ཨིནམ་འདི་ཡང་མི་དབང་མངའ་ཞབས་མཆོག་གིས་ནད་ཡམས་ཀྱི་དུས་ཚོད་ཁར་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་གནང་མི་འདི་གིས་ཧ་གོ་ཚུགས་ཟེར་བཤད་ཅི། ཏེ་ད་སའི་གི་ཊཱི་ཀ་འདི་ཡང་དངོས་གྲུབ་དང་ཐུགས་སྨོན་གྱི་རྟགས་མཚན་ལུ་ནང་མི་གཙོ་ཅན་གྱིས་ནང་མི་བཟའ་ཚང་གི་དཔྱལ་བར་དབུལ་དོ་ཡོདཔ་ད་དེ་སྒང་བཟའ་ཚང་གི་འཐུས་མི་ཚུ་ག་ར་གཅིག་ཁར་འཛོམསམ་ཨིན་མས། ད་སའི་འདི་ཡང་ཧིན་དུའི་ཆོས་ལུགས་འཛིན་མི་ཚུ་གིས་ཁག་ཆེ་བའི་དུས་སྟོན་ཅིག་སྦེ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་སྡེ་དང་བཟའ་ཚང་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ད་སའི་གི་དུས་སྟོན་འདི་གིས་ཆོས་རྒྱལ་རཱ་མ་གིས་རཱ་ཝན་ཟེར་མི་བདུད་ལས་རྒྱལ་ཁ་ཐོབ་སྟེ་ངན་པ་ལས་བཟང་པོ་ཤུགས་ཐོན་པའི་དུས་སྟོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་འདི་ཡུདཔ་ཅིག་རྐྱབ་ཚར་ཏེ་སྦེ་ཡོད་རུང་ས་གོ་འདི་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ད་རུང་ལོ་དག་པ་ཅིག་འགོར་ནི་ཨིན་མས། ཏེ་ད་རེས་ས་གོ་དེ་ནང་ལུ་བཟོ་གྲྭ་འཕྲུལ་ཁང་གཉིས་རྐྱངམ་ཅིག་རྐྱབ་ཚར་ཏེ་ཡོདཔ་ལས་ཐོན་སྐྱེད་ཚུ་བཟོ་ནི་འགོ་བཙུགས་ཏེ་འདུག། ཏེ་བཟོ་གྲྭ་ས་གོ་རྐྱབ་ནི་གི་ལཱ་ཚུ་ཡང་བསྟན་རྒྱས་ལྷན་ཁག་གི་འོག་ལུ་ཡོད་པའི་བཟོ་གྲྭ་ལས་ཁུངས་ཀྱིས་ལྟ་རྟོག་འབད་དེ་སྤྱི་ལོ་2016ལུ་འགོ་བཙུགས་ནུག། ད་རེས་འཁོར་ལམ་དང་ཆུ་ཡུར་བསལ་ནི་དེ་ལས་ཁྲོམ་ལམ་གྱི་གློག་མེ་བཙུགས་ནི་དང་ཆུ་བཀྲམ་སྤེལ་ཚུ་བརྩིས་ཏེ་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོདཔ་ལས་བཟོ་གྲྭ་ས་ཁོངས་གོང་འཕེལ་གྱི་ལཱ་གཞི་ཚུ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཨིན་རུང་ས་ཆ་འགྱོ་ད་དག་པ་ཅིག་གིས་རྐྱངམ་ཅིག་གིས་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ཏེ་ཡོདཔ་ལས་ས་གོ་འདི་ལེགས་ཤོམ་སྦེ་གཡོག་བཀོལ་ཚུགས་པ་ལུ་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་མས། མ་གཞི་ས་གོ་འདི་ནང་བཟོ་གྲྭ་འཕྲུལ་ཁང་དགུ་འདི་སྤྱི་ལོ་2001ལས་རྐྱབ་ནི་འགོ་བཙུགས་དགོཔ་ཅིག་ཨིན་རུང་ད་ལྟོ་འཕྲུལ་ཁང་གཉིས་ལས་བརྒལ་རྐྱབ་མ་ཚར་བར་འདུག། ཏེ་བཟོ་གྲྭ་འཕྲུལ་ཁང་གཉིས་འདི་ཡང་འབྲུག་ཐ་རི་དང་པ་ལ་ཝི་ནང་ཆེན་བཟོ་གྲྭ་འཕྲུལ་ཁང་ཚུ་ཨིནམ་ད་འཕྲུལ་ཁང་འདི་ཚུ་ཡང་ན་ཧིང་ལས་གཡོག་བཀོལ་ནི་འགོ་བཙུགས་ནུག། ད་གཞུང་གིས་ད་མ་བཏུབ་བཏུབ་སྦེ་ལམ་བཏིང་དགོ་ས་ལས་བཏིང་ད་གློག་མེ་བཙུགས་དགོ་ས་ལས་བཙུགས། ད་དེ་འབད་རུང་ར་ད་ག་ར་ད་སྟབས་གཅིག་ཁར་མ་བཙུགས་ནི་དེ་གིས་ལགས། ད་སི་ཊི་རིཊ་ལའིཊ་འདི་ཚུ་ཡང་ང་བཅས་ལུ་ཕན་པ་ཅིག་མིན་འདུག་ཞུ་ནི་ལགས། ག་ཅི་ཟེར་ཨོན་རྐྱབ་ནི་མིན་འདུག་སྨོ་ལགས། ཏེ་ཕྱི་རུ་འདི་ནང་དུང་དུང་སྦེ་ར་ཨིན་པས། ཏེ་ད་གཉིས་པ་ཟེརཝ་ད་ལུ་ཆུ་གི་ལགས། ང་བཅས་ད་ལྟོ་ཡང་ཆུ་གི་ལའིན་མ་ཧེ་ཏེ་ང་བཅས་ར་གི་ཡང་མུ་ནི་སི་པལ་ནང་ལས་འཐེན་སྦེ་ད་ང་བཅས་ར་གིས་སེལ་རོགས་བཏང་སྦེ་འབག་ཡི་ཟེར་ཞུ་ནི་ལགས། Firstly, I would say is electricity ལགས། ནཱ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཏེ་ད་རུང་གློག་མེ་བཀྲམ་སྤེལ་ཡང་བརྟན་ཏོག་ཏོ་ཅིག་མིན་འདུག། དེ་འབདཝ་ལས་ཞབས་ཏོག་ཚུ་ཡར་དྲག་བཏང་དགོཔ་འདུག། ཏེ་དུས་ཚོད་མང་ཤོས་ཅིག་ར་སྟབས་མ་བདེཝ་ཚུ་ང་བཅས་ཀྱིས་ར་སེལ་དགོ་པས། ཏེ་ས་ཆའི་འགྱོ་ད་ག་ར་གིས་ནཱ་ལུ་བཟོ་སྐྲུན་གྱི་ལཱ་ཚུ་འགོ་བཙུགས་ད་པ་ཅིན་གཞུང་གིས་ཞབས་ཏོག་ཚུ་བྱིན་ནི་ནང་སྟབས་བདེ་ནི་མས། Easier for the government also to set up all the things. ད་རེས་བཟོ་གྲྭ་ས་ཁོངས་ནང་ལས་སྡེ་གི་བརྡ་བྱང་ཚུ་ཚེར་མ་གིས་སྤུར་ཏེ་ཡོདཔ་སྦེ་མཐོངམ་མ་གཏོགས་ཁྱིམ་ཚང་མང་ཤོས་ཅིག་ར་སྟོངམ་སྦེ་མཐོངམ་ཨིན་མས། ཏེ་བར་སྐབས་ཅིག་ཁར་བཟོ་སྐྲུན་གྱི་ལཱ་འགོ་བཙུགས་མི་ཚུ་ཡང་ནད་ཡམས་ཀྱི་གནས་སྟངས་ལས་བརྟེན་གོང་ཚད་ཡར་འཕར་གྱི་སྟབས་མ་བདེཝ་ཐོན་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཐབས་ར་མེད་པར་བཟོ་སྐྲུན་གྱི་ལཱ་ཚུ་སྐབས་ཅིག་གི་དོན་ལུ་མཚམས་འཇོག་འབད་དགོཔ་ཐོན་ཏེ་འདུག། དེ་ཚུ་གི་གྲས་ལས་གཅིག་ཀེལ་ཝིན་པྲོ་ཌག་ཤཱན་ཧའུསི་ཟེར་མི་སྨན་ཁབ་བཟོ་གྲྭ་འཕྲུལ་ཁང་འདི་ཨིནམ་ད་ད་རེས་འཕྲུལ་ཁང་འདི་རྐྱབ་མ་ཚུགས་པར་དེ་སྦེ་ར་བཞག་སྟེ་ཟླཝ་ཧ་ལམ་འགྱོ་དོ་ཡོདཔ་ཨིན་མས། ང་བཅས་ཀྱིས་ཧེ་མ་ད་ནི་ད་ང་བཅས་ཀྱིས་པྲོ་ཇེཀཊ་པྲོ་པོ་ཟལ་བཟོཝ་ད་ལུ་དེ་ཁར་ལུ་ང་བཅས་ཀྱིས་ད་ཅ་ཆས་འདི་ཚུ་གི་ད་གོང་འདི་ཚུ་ད་མར་ནུབ་སྦེ་འདི་ལགས། ད་མེ་ཊི་རིཡལསི་འདི་ཚུ་གི་ལགས། ད་ག་ཅི་གི་ཐད་ཁར་འབད་དེ་འབད་རུང་རོཌ་འབད་དེ་འབད་རུང་སི་མེནཊ་ག་ཅི་གི་འབད་དེ་འབད་རུང་ཏེ་བར་ན་ཁོམ་ལྷོདཔ་ད་ལུ་དེ་ལས་ཅ་ཆས་ཀྱི་གོང་འདི་ཚུ་ག་ར་ཡར་སེང་འགྱོ་སྨོ་ལགས། དེ་ལས་ད་ག་ཅི་ནང་འབད་རུང་སི་མེནཊ་གི་འབད་རུང་རོཌ་འདི་ཚུ་གི་འབད་རུང་ག་ར་གོང་ཡར་སེང་འགྱོ། འབད་ནི་གི་དེ་གུ་ལུ་དོ་རུང་ག་རི་གི་མ་ཁུ་འདི་ཚུ་ཡར་སེང་འགྱོ། ལེ་བར་ཀོསཊ་འདི་ཚུ་ག་ར་ཡར་སེང་འགྱོ། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་འདི་གི་ཐད་ཁར་བཟོ་གྲྭ་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ད་རེས་དམ་དུམ་བཟོ་གྲྭ་ས་གོ་འདི་ནང་ཁྱིམ་ས་འགྱོ་ད་བདུན་དེ་ཅིག་གི་ཁྲུས་ཁང་ཚུ་རྐྱབ་པའི་སྒང་ཡོདཔ་ད་ས་གོ་འདི་ནང་བཟོ་སྐྲུན་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཁྲུས་ཁང་མ་འདྲཝ་70ལྷགཔ་ཅིག་འོང་ནི་ཨིན་མས། ཏེ་ས་ཆ་ཨེ་ཀར་350མ་ལངམ་ཅིག་ནང་བཟོ་གྲྭ་ས་གོ་འདི་ཡང་རྒྱ་གར་གཞུང་གིས་འགྲོ་སོང་དངུལ་ཀྲམ་ས་ཡ་300བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ཁྲོམ་གཞན་ཁར་བཟུམ་སྦེ་ར་དགེ་ལེགས་ཕུག་ཁྲོམ་སྡེ་ནང་ལུ་ཡང་ཕྱགས་སྙིགས་ཀྱི་དཀའ་ངལ་འདི་ཅོག་ར་འཐདཔ་སྦེ་ཡོདཔ་ཨིན་མས། ཏེ་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་སྤེལ་ཐབས་ལུ་ཁྲོམ་སྡེའི་འགོ་དཔོན་དང་བདེ་སྲུངཔ་ཚུ་གིས་འཕྲལ་ཁམས་ཅིག་ཁར་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་སྟེ་ཡོདཔ་ད་དེ་གིས་སྦེ་མི་ཚུ་གི་རྒྱུད་ལུ་མི་སྡེའི་བརྩི་མཐོང་བསྐྱེད་བཅུག་སྟེ་སྦེ་སྤྱི་ལོ་2030གི་ནང་འཁོད་ཕྱགས་སྙིགས་མེདཔ་སྦེ་བཟོ་ནིའི་རྒྱལ་ཡོངས་ཀྱི་དམིགས་ཡུལ་འདི་འགྲུབ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། བདུན་ཕྲག་གཉིས་དེ་ཅིག་གི་ཧེ་མ་བདེ་སྲུངཔ་དང་ཁྲོམ་སྡེའི་འགོ་དཔོན་ཚུ་གིས་དགེ་ལེགས་ཕུག་ཁྲོམ་སྡེ་ནང་ཉིནམ་10བརྗེཝ་བརྗེ་ས་ཕྱགས་བདའ་རྐྱབ་ནུག། དེ་སྦེ་ཕྱགས་བདའ་རྐྱབ་སྟེ་ཡོད་མི་ལུ་ཁྲོམ་སྡེ་ནང་སྡོད་མི་དང་ཚོང་པ་ཚུ་ཡང་སེམས་དགའ་སྟེ་ཡོདཔ་ད་ཁོང་ཆ་ཁྱབ་ཀྱིས་ཁོང་གི་འཕྲོད་བསྟེན་འདི་རང་གི་གཙང་སྦྲ་དང་ཟས་བཅུད་ལུ་རྐྱངམ་ཅིག་མེན་པར་མཐའ་འཁོར་ཧིང་སངས་ས་སྦེ་བཞག་ནི་ལུ་ཡང་རག་ལསཔ་ཨིན་མས་ཟེར་ཧ་གོ་ནུག། ང་ཨ་ནི་ངེའི་ས་གོ་ལགས། ང་ལྟ་བུ་ན་རོང་རྐྱབ་འདུག་སྨོ་ལགས། ཨ་ནི་རོང་ཨིན་མས་དེ་ལགས། ཨ་ནི་རོལ་མེ་ཕོག་མེན་ན་རོང་ཨིན་མས། རོང་ཨིན་ཏི་རུ་ལེན་ས་དོ་མེན་ན་ཁོང་སྨོ་ལགས། དེ་ལས་ཁྲོམ་སྡེ་འབད་རུང་ཨ་ཙི་ནང་སོ་ཐོང་ད་ཨ་ནི་རོགས་ཕན་སྐྱེ་གོ་དེ་ཕི་གེ་བ་ཡིན་མས་སྨོ་ལགས། ད་ང་བཅས་འབྲུག་ལྟ་བུ་ཚར་གཅིག་མེན་མས་གཉིས་མེན་མས་དེ་སྨོ་ལགས། यस पछाडि चाहिँ अब हाउस ओनर भयो, अब བདེ་སྲུངཔ་ཚུ་གིས་ལམ་དང་ཁྲོམ་སྡེ་ཧིང་སངས་ས་བཟོ་སྟེ་ཡོདཔ་ལས་ང་བཅས་གནམ་མེད་ས་མེད་སེམས་དགའ་ཡི། ད་ལས་ཕར་ཁྱིམ་གྱི་ཇོ་བདག་དང་ཁྱིམ་དེ་ཚུ་ནང་སྡོད་མི་ཚུ་གིས་རང་གི་ཕྱགས་སྙིགས་ཚུ་རང་གིས་ར་བདག་འཛིན་འབད་དེ་མཐའ་འཁོར་ཧིང་སངས་ས་སྦེ་བཞག་ནི་གི་འགན་ཁུར་འབག་དགོ་ནི་མས། टिकेर डस्टबिनतिर हालिदियो भने अझै हाम्रो टाउन एकदम राम्रो हुने रहेछ। ཏེ་ང་བཅས་ནཱ་དགེ་ལེགས་ཕུག་གི་ནཱ་ཁྱིམ་ཚང་འདི་ཚུ་ནཱ་ཚོང་དཔོན་འདི་ཚུ་ག་ར་གིས་ཨ་ནི་བཟུམ་སྦེ་ར་ཟླཝ་རེ་རེ་ནང་ཉིནམ་གཅིག་ད་སན་ཌེ་ first week of month ལགས། ཨ་ནི་ཝན་ཌེ་ཅིག་བོ་ལན་ཊིར་ག་ར་གིས་སྦེ་བོ་ལན་ཊིར་ཅིག་ཨ་ནི་ཕན་སྦེ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ཨ་ནི་དྲིམ་འདི་ཚུ་ཡང་མ་འདྲཝ་སྦེ་འོང་མས། དེ་ལས་མོས་ཀི་ཊོ་འདི་ཚུ་ཡང་ལེ་ཤ་འོང་མས། དེ་ལས་ཨ་ནི་བདེ་སྲུངཔ་འདི་ཚུ་གིས་ཀི་ལིན་འབད་ཞིནམ་ལས་འདི་ཨ་ཙི་མོས་ཀི་ཊོ་འདི་ཚུ་ཡང་མི་འོང་དོ། དེ་ལས་དྲིམ་ཡང་མི་འོང་དོ་ཟེར་མནོཝ་མས། དགེ་ལེགས་ཕུག་ཁྲོམ་སྡེ་ནང་མི་རློབས་10000དེ་ཅིག་ཡོདཔ་ད་འདི་ཚུ་གིས་ཉིནམ་རེ་ནང་ཕྱགས་སྙིགས་ཊཱན་7དེ་རེ་བཏོན་དོ་ཡོདཔ་ཨིན་མས། ཏེ་ཁྲོམ་སྡེ་འགོ་དཔོན་ཚུ་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་ཕྱགས་སྙིགས་ཚུ་ལོག་ཅི་ར་ཚུལ་དང་མ་མཐུནམ་སྦེ་བཀོ་མི་ཚུ་ལུ་ཉེས་བྱ་བཀལ་དོ་ཟེར་ཨིན་མས། ཨིན་རུང་ཁོང་གིས་སླབ་མི་ནང་མི་མང་གི་ཁ་ཐུག་ལས་རྒྱབ་སྐྱོར་སྒྲིང་སྒྲིང་སྦེ་འབད་བ་ཅིན་ཕྱགས་སྙིགས་འཛིན་སྐྱོང་གི་ལམ་ལུགས་འདི་ལེགས་ཤོམ་འགྱོ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། རྒྱ་གར་སི་ཀིམ་ལས་ཡོངས་གྲགས་ཅན་གྱི་ཡིག་གཟུགས་མཁནམ་འཇམ་དབྱངས་རྡོ་རྗེ་གིས་ཧེ་མའི་ཉིནམ་བཞི་ནང་ལུ་མི་1200ལྷགཔ་ཅིག་གི་མིང་ཚུ་བྲིས་ནུག། ཏེ་ད་རེས་ཐིམ་ཕུག་རྒྱ་གར་གཞུང་ཚབ་ཡིག་ཚང་གིས་སྒྱུ་རྩལ་མཁནམ་འདི་འབོ་ཞིནམ་ལས་ཁོ་རའི་རིག་རྩལ་ཚུ་འགྲེམས་སྟོན་འབད་བཅུག་ནུག། འཇམ་དབྱངས་འདི་ཡིག་བཟོའི་ཐང་ཀ་རིང་ཤོས་མི་ཊར་165བྲིས་ཏེ་ཡོདཔ་ལས་འཛམ་གླིང་ནང་ལུ་མིང་གཏམ་ཅན་གྱི་ཐོ་དེབ་ནང་ལུ་ཚུད་དེ་ཡོད་པའི་མི་ངོམ་ཅིག་ཡང་ཨིན་མས། ཏེ་ད་རེས་ཁོ་ར་འབྲུག་ལུ་ཁ་ཙ་མཇུག་བསྡུ་སྟེ་ཡོད་མི་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་ལུ་གྲལ་ཁར་གཏོགས་པར་འོང་ནུག། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་བཅུ་འདི་ཚུ་དུས་སྟོན་རྩ་ཆེ་ཏོག་ཏོ་ཅིག་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ལུ་ཚེས་བཅུ་འདི་མི་མང་ཐང་ནང་ལུ་གནང་སྟེ་སྦེ་ལོ་10སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་བཅུ་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་བཅུ་གནང་ནི་འདི་དུས་ཅི་མཇུག་འོང་ནི་ཨིན་མས། ཚེས་བཅུ་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་བཅུ་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་བཅུ་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁ་ལུ་ཉིམ་གིས་འཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚེས་བཅུ་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚེས་བཅུ་འདི་རྫོང་གི་ནང་ན་སྦེ་མཇལ་ཚུགས་ནི་ཨིན་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚེས་བཅུ་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚེས་བཅུ་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚེས་བཅུ་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སངས་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མི་ཆེ་བཞི་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ་སྦེ་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིནམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་ཡི་ང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་སྦེ་སྦེ་ཏེ་ཧ་ཏེ་རྫོང་ནང་འབད་བ་ཅིན་རྟེན་རེ་མཇལ་ཏེ་ང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཟེར་ཞུ་ནི་ལགས། ཐང་ནང་སྦེ་སྟོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་སྟོན་ནི་གི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་སྐྱེས་པའི་ཁར་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚེས་བཅུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མིའི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚེས་གཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོག་ཅི་ལོག་ཅི་མ་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་སྐྱེད་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་ག་ལས་འདི་ང་ད་ཡོདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་ནི་ལགས། རྫོང་འདི་ས་གོ་ཏོག་ཙམ་ཅིག་སྦེ་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མ་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་འདུག་རེ་བརྡབ་ཡར་ལུ་འབབ་རེ་འདྲིལ་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚ་གྱང་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མིའི་ནང་རྫོང་གི་རྡོ་གཅལ་ནང་ལུ་མི་མང་གི་དོན་ལུ་ས་གོ་ཡངས་ཁྲོལ་ཁྲོལ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་གྲལ་ཚུ་ཡང་ཚེས་བཅུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བར་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚེས་བཅུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་འདུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚེས་བཅུ་དེ་ཡང་ཨ་ནི་རྡོ་གཅལ་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ཅེསི་ཚོགས་པ་དང་འཁྲིལཝ་ད་ལུ་རྩེདམོ་འདི་ལུ་སྤྲོ་བ་བསྐྱེད་མི་ན་གཞོན་མང་སུ་ཅིག་ཐོན་དོ་ཡོདཔ་ཨིན་མས། ཏེ་ཨིན་རུང་འཕྲལ་ཁམས་ཅིག་ཁར་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་སློབ་གྲྭ་ཁག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་དག་པ་ཅིག་ལས་བརྒལ་མ་ཐོན་པས། ཏེ་དེ་ཡང་ཐིམ་ཕུག་ལུ་སློབ་གྲྭ་30དེ་ཅིག་ཡོད་ས་ལས་གྲལ་ཁར་གཏོགས་མི་སློབ་གྲྭ་དྲུག་ལས་བརྒལ་མ་ཐོནམ་ཨིན་མས། ཨ་ནི་སློབ་ཕྲུག་ཚུ་ཡང་ཐིམ་ཕུག་གི་སློབ་གྲྭ་དྲུག་ནང་ལས་ཨིནམ་ད་ཁོང་ཆ་ཁྱབ་ཡང་སྡེ་ཚན་15ནང་ལུ་སྦེ་བཟོ་སྟེ་ད་རིས་མཇུག་བསྡུ་མི་ཅེསི་ཀྱི་འགྲན་བསྡུར་ནང་དོ་འགྲན་འབད་ནུག། ཏེ་འབྲུག་ཅེསི་ཚོགས་པ་གིས་བཀོད་མི་ནང་ཁོང་གི་ཁ་ཐུག་ལས་འགྲན་བསྡུར་དེ་གི་སྐོར་ལས་སློབ་གྲྭ་ཚུ་ལུ་གློག་འཕྲིན་བརྒྱུད་དེ་བརྡ་ལན་འབད་ཡོད་རུང་གྲལ་ཁར་གཏོགས་མི་དག་པ་ཅིག་ལས་བརྒལ་མ་ཐོན་ཟེར་བཤད་ཅི། Chess revival is quite new. མི་ཚུ་གིས་རྩེདམོ་འདི་གི་སྐོར་ལས་དེ་ཅིག་ར་མ་ཤེསཔ་བཟུམ་ཅིག་འདུག། མ་གཞི་ང་བཅས་ཀྱིས་གློག་འཕྲིན་ཚུ་བཏང་སྟེ་ཡོད་རུང་ལེགས་ཤོམ་སྦེ་མ་ཤེསཔ་བཟུམ་ཅིག་འདུག། དེ་བཟུམ་སྦེ་གནད་དོན་གཞན་མི་ཅིག་འདི་ཚེས་བཅུ་གི་ངལ་གསོ་ལས་བརྟེན་ཏེ་སྦེ་ཨིནམ་བཟུམ་ཅིག་འདུག། དེ་ཡང་ཁོང་ལ་ལུ་ཅིག་རྩེདམོ་འདི་ལུ་སྤྲོ་བ་ཡོད་རུང་ངལ་གསོ་ནང་འབདཝ་ལས་གྲལ་ཁར་མ་གཏོགསཔ་འོང་། ད་རེས་འགྲན་བསྡུར་འདི་འགོ་དང་པ་འབདཝ་ལས་གྲལ་ཁར་གཏོགས་མི་ལེ་ཤ་ཐོན་འོང་ཟེར་ཡང་མ་མནོ། ཨིན་རུང་འགྲན་བསྡུར་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཅི། Opportunity to learn for the team matches. ཨིན་རུང་ཁོ་གིས་སླབ་མི་ནང་འགྲན་བསྡུར་ནང་གྲལ་ཁར་གཏོགས་མི་ག་ར་རིག་རྩལ་དང་ལྡན་པའི་ཁར་རྩེདམོ་འདི་ལུ་སྤྲོ་བ་བསྐྱེད་མི་ཙང་ཙང་ར་ཨིན་མས་ཟེར་བཤད་ཅི། ད་རེས་ཀྱི་འགྲན་བསྡུར་ནང་སྐྱེས་ལོ་7འབད་མི་སློབ་ཕྲུག་ཚུ་གིས་ཡང་གྲལ་ཁར་གཏོགས་ནུག། It's interesting and I feel རྩེདམོ་འདི་རྩེ་བའི་སྐབས་ལུ་སྤྲོ་བ་སྦོམ་འདུག། calm when I play chess. I like chess because when I རྩེདམོ་འདི་རྩེ་བའི་སྐབས་སེམས་དགའ་ཏོག་ཏོ་འབདཝ་ལས་རྩེདམོ་ལུ་སྤྲོ་བ་སྐྱེ་དོ། རྩེད་འགྲན་ནང་ལས་རྒྱལ་ཁ་ཐོབ་པའི་གི་སྐབས་སེམས་དགའ་བས། ཏེ་ཕམ་རུང་ཡང་ཤུལ་མའི་རྩེད་འགྲན་ནང་ལུ་ལེགས་ཤོམ་སྦེ་རྩེ་ནི་གི་དམིགས་གཏད་བསྐྱེད་དོ། To be a grandmaster at chess. And I especially wanted to, like, join chess. ང་གིས་ཅེསི་རྩེ་ནི་འདི་ལོ་གཉིས་ཀྱི་ཧེ་མ་ང་རའི་ཨ་པ་རྩེ་ས་མཐོང་པའི་ཤུལ་མ་འགོ་བཙུགས་ཅི། ཏེ་རྩེདམོ་འདི་སྤྲོ་བ་ཆེ་ཏོག་ཏོ་ཅིག་འབདཝ་ལས་ང་གིས་ཡང་རྩེ་ནི་འགོ་བཙུགས་ཅི། So I also wanted to play ལགས། ཏེ་འགྲན་བསྡུར་འདི་ནང་ལས་ཌོག་ཊར་སྟོབས་རྒྱལ་སློབ་གྲྭའི་སྡེ་ཚན་དང་པ་གིས་ཨང་དང་པ་ཐོན་ཡོདཔ་ད་སྐུ་བཞུགས་ཅན་འབྲིང་རིམ་སློབ་གྲྭ་བར་མ་གིས་ཨང་གཉིས་པ་དང་ད་རུང་ཌོག་ཊར་སྟོབས་རྒྱལ་སློབ་གྲྭའི་སྡེ་ཚན་སོ་སོ་གིས་ཨང་གསུམ་པ་ཐོན་ནུག། འགྲན་བསྡུར་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་ཅང་གསོལ་རས་དང་གཅིག་ཁར་ལག་ཁྱེར་དང་རྟགས་མ་ཚུ་ཡང་བྱིན་ནུག། དེ་དང་གཅིག་ཁར་འབྲུག་ཅེསི་ཚོགས་པ་གིས་མགྱོགས་པ་ར་ཡོངས་འབྲེལ་ནང་སྦེ་རྒྱལ་ཡོངས་ཀྱི་འགྲན་བསྡུར་དེ་ཡང་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་རྒྱལ་ས་ལུ་གཟའ་ཕུརཔ་ལས་སྤེནམ་ཚུན་ཚོད་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ལས་ཁྲོམ་གྱི་ས་གོ་ནང་ལུ་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་བེང་ཀོག་གི་ཁྲོམ་སྡེ་བདག་སྐྱོང་གིས་སྒེར་སྡེ་ནང་ལཱ་འབད་མི་ཚུ་ལཱ་ཚུ་ཁྱིམ་ནང་ལས་འབད་དགོཔ་སྦེ་སླབ་སྟེ་འདུག། ཏེ་རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལུ་གཟའ་མིག་དམར་གྱི་ཚེ་ཆརཔ་རྐྱབ་མི་དེ་གིས་ཆུ་རུད་ཚུ་ཐོན་ཏེ་ཡོདཔ་ལས་སྣུམ་འཁོར་མ་ཤོང་པའི་དཀའ་ངལ་ཐོན་ཏེ་འདུག་ཟེར་ཨིན་མས། མི་ཚུ་ས་གོ་ནང་ར་འགྱོ་སྟེ་ལཱ་འབད་དགོཔ་ཐོན་མི་ཚུ་ལུ་སྣུམ་འཁོར་མ་ཤོང་པའི་དཀའ་ངལ་ཚུ་མི་ཐོན་ནི་གི་དོན་ལས་ལཱ་ཚུ་ཧ་སུ་ཅིག་སྦེ་མཇུག་བསྡུ་དགོཔ་སྦེ་སླབ་སྟེ་འདུག། ཏེ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་ས་གོ་ཚུ་ནང་ལས་ཕར་ཆུ་རུད་ལས་བརྟེན་པའི་སྟབས་མ་བདེཝ་ཚུ་ཁ་ཙ་ལས་སེལ་ཚར་ཏེ་ཡོདཔ་ཨིན་མས། ཨིན་རུང་གནམ་གཤིས་སྔོན་བརྡ་ལས་ཁུངས་ཀྱིས་ཆརཔ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་བའི་ཤུལ་མ་ཁྲོམ་སྡེ་བདག་སྐྱོང་གིས་བྱེམ་གྱི་ཕད་ཙི་ཚུ་བརྩིགས་ཏེ་ཆུ་རུད་ཉེན་སྲུང་གི་རྩིག་གྱང་ཚུ་རྐྱབ་ནི་འགོ་བཙུགས་ནུག། བརྡ་བརྒྱུད་ཚུ་དང་འཁྲིལཝ་ད་བདག་སྐྱོང་དེ་གིས་ཆརཔ་མ་རྐྱབ་པའི་ཧེ་མ་དུས་ཡུན་ཆུ་ཚོད་1་དེ་ཅིག་གི་ཧེ་མ་ལས་ར་མི་ཚུ་ལུ་ཉེན་བརྡ་འབད་འོང་ཟེར་ཨིནམ་ད་དེ་ཡང་ཁོང་ཆ་ཁྱབ་ཀྱིས་ཉེན་སྲུང་གི་ཐབས་ལམ་ཚུ་བཏོན་ཚུགས་ནི་གི་དོན་ལུ་ཨིན་མས། ཏེ་གནམ་གཤིས་སྔོན་བརྡ་ལས་ཁུངས་ཀྱིས་བཀོད་མི་ནང་བྱང་དང་བྱང་ཤར་ཁ་ཐུག་ལུ་ཆརཔ་དེ་གཟའ་ཟླཝ་ལས་ཆད་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་བེང་ཀོག་དང་ཉེ་འདབས་ལས་ཕར་འབད་བ་ཅིན་མི་ཆད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཧིན་དུའི་མི་སྡེ་གི་ངོ་ཚབ་ཚུ་ལུ་ད་ས་ཡི་གི་སྤྲི་དཀར་གནང་ཡི། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་དེ་ཧྲིལ་བུམ་སྦེ་གཡོག་བཀོལ་ཚུགས་ཚུགས་ལུ་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། དབང་འདུས་ཕོ་བྲང་ལུ་མི་ཚུ་གིས་རྫོང་ཁ་གི་ཚེས་10་དེ་མི་མང་ཐང་ནང་ལུ་སྦེ་མཇལ་ནི་དེ་དུས་ཅི་མཇུག་འོང་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་8་པའི་གི་ཚེས་11་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་12་ཆད་པའི་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དེ་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་གི་སྤྱི་ཚེས་1་ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022་ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022་ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15་སྤྱི་ཟླ་10པའི་སྤྱི་ཚེས་8དང་9ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་དོན་ལུ་17659541དང་77892664་ཡང་17613125གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁག་པ་གི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བདག་སྐྱོང་དང་གཅིག་ཁར་2053822020དང་ཡང་178594800གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000་ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000་མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་179800569དང་178840757གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚངའི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། དེ་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་འགོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲི་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་ཁྲུས་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་ཁྲུས་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHPདང་GMPཚད་གཞི། ཆོག་ཐམ་བཏོན་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་ www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155 དང་ཡང་ཅིན་ bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་གྲོས་བསྡུར་གྱི་ནང་ལུ་གཙོ་བོ་ར་ད་ང་བཅས་ཕུན་ཚོགས་གླིང་གི་ཏེ་ད་ལས་ཕར་གྱི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག། ད་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་འདི་ཕུལ་ཡི་ཞུ་ནི། ད་ལས་རིམ་འདི་ང་བཅས་འཕྲོ་མཐུད་ནི། ད་དེ་གི་དོན་ལུ་ཏེ་ང་གིས་ད་ངེའི་སྐུ་མགྲོན་ཚུ་ལོག་སྟེ་གིས་སྦེ་ངོ་སྤྲོད་མི་ཞུ་ལགས། ད་ཕྲང་ཕྲང་ས་ར་ཏེ་ང་གིས་ནཱ་ལས་མར་ཏེ་ལས་རིམ་འདི་འཕྲོ་མཐུད་གེ་ཞུ་ནི། ད་ལོག་སྟེ་ར་ནཱ་ད་རུང་ཁྲོམ་དཔོན་ལས་ར་འགོ་བཙུགས་གེ་ཞུ་ནི་ལགས། ད་ད་རེས་ང་བཅས་ད་ལྟོ་ཚུན་ཚོད་ང་བཅས་གྲོས་བསྡུར་ནང་ལུ་གཙོ་བོ་ར་ད་ཕུན་ཚོགས་གླིང་གི་ད་ལས་ཕར་གྱི་འཆར་གཞི་གི་ལས་རིམ་འདི་ཚུ་ག་དེ་སྦེ་ར་ཡོད་ག། དེ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་ཡོད་མི་གི་ཏེ་གྲོས་བསྡུར་འདི་ཚུ་རྒྱས་ཤིང་རྒྱས་སྦེ་ར་འབད་ཞུ་ནི། ད་ཅི་ད་རེས་ད་ང་བཅས་ཐད་ཀར་དུ་ད་ང་བཅས་ར་ཕུན་ཚོགས་གླིང་ལུ་ད་ལས་འགུལ་འདི་ཚུ་ག་དེ་སྦེ་ར་ཡོད་ག། ད་ག་ཅི་ག་ཅི་ར་གཞི་བཙུགས་འབད་ནི་གི་ཡོད་ག། ད་ང་བཅས་མི་སེར་འདི་ཚུ་གིས་ད་ད་རེས་ཕུན་ཚོགས་གླིང་གི་ཁྲོམ་སྡེ་འདི་ཚུ་ད་འགྱུར་བ་ཅིག་ག་དེ་སྦེ་མཐོང་ཚུགས་ག། ཨ་ནི་བཟུམ་གྱི་ལས་འགུལ་ད་སྦོམ་འདི་ཚུ་ཡོད་གི་མེན་ན། ཡང་ཅིན་ད་ང་བཅས་ར་མི་སེར་ཚུ་སེམས་དགའ་ཏོག་ཏོ་གི་ལས་འགུལ་འདི་ཚུ་ཅིག་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་ཞུ་ནི་སྦེ་ཨིན་ལགས། དང་པ་ར། ཕུན་ཚོགས་གླིང་གི་འདི་ང་བཅས་ཀྱི་ནང་ལས་འབད་བ་ཅིན་འདི་ཧེ་བག་མེད་མི་འདི་མེན་པར་ཧེ་བག་འདི་གནམ་མེད་ས་མེད་འདུག་པ་ལགས། ཧེ་བག་འདི་ནང་ལས་འབད་བ་ཅིན་ཐད་ཀར་དུ་ང་བཅས་ཀྱིས་མ་དངུལ་ལས་ཐོབ་པ་ཅིན་ཌི་ཊེལ་ལས་འབད་ཚུགས་མི་འདི་གཅིག་འདི་ཨོམ་ཆུ་པྲོ་ཇེཀཊ་མས་པ་ལགས། ཨོམ་ཆུ་འདི་འབད་བ་ཅིན་འདི་ཁྲོམ་གྱི་ནང་ན་ལས་འབད་ནི་འདི་གིས་ལགས། ད་ལྟོ་འདི་བལྟ་བ་ཅིན་འདི་འདི་ནང་ག་ནི་ཡང་མིན་འདུག་ལགས། ཏེ་ཉེན་ཁ་ཨ་ཆ་ཨ་ནི་གནམ་བྱཱར་གྱི་སྐབས་ལུ་འབད་བ་ཅིན་ཨེབ་རི་ཏེ་ས་མར་ནང་འབད་བ་ཅིན་ཉེན་ཁ་གནམ་མེད་ས་མེད་འདུག་ལགས། ཁྲོམ་གྱི་བར་ན་ལས་ཆུ་འདི་གནམ་མེད་ས་མེད་འདྲེ་ཆུ་བཟུམ་སྦེ་མས་པ་ལགས། ཆརཔ་རྐྱབ་ཞིནམ་ལས་འདྲོག་སི་སི་སྦེ་ཐོནམ་ལགས། ཨ་ནི་འབདཝ་ད་ལུ་ཧེ་མ་2000ནང་འབད་རུང་ཏེ་ག་ར་ཁྲོམ་ཆགས་པ་མེན་ན་ཨ་ནི་ཆུ་ར་མས་པ་ལགས། ད་ལྟོ་ར་ང་བཅས་ཀྱིས་འདི་ལུ་ལེགས་ཤོམ་སྦེ་ཏེ་ནི་པྲོ་ཊེག་ཤཱན་མ་འབད་བ་ཅིན་ཏེ་དོ་རུང་ནམ་ཅིག་གི་ཚེ་འདི་མ་པ་ལས་ཁྲོམ་འདི་ཉེན་ཁ་ནང་འོངམ་ལགས། ཏེ་ཆགས་པ་ནི་ཉེན་ཁ་ར་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་DPRའགྱོ་མི་འདི་ར་ཏེ་དེ་ལས་ང་བཅས་མ་དངུལ་གྱི་རྒྱབ་སྐྱོར་ལེན་མི་འདི་ར་ཨ་ནི་གི་དོན་ལས་མས་པ་ལགས། གཅིག་འདི་ཁྲོམ་གྱི་སྲུང་སྐྱོབ་ཀྱི་དོན་ལས་མས། གཅིག་འདི་ཁྲོམ་འབད་རུང་ནང་ཁྲོམ་གྱི་ནང་ན་ཆུ་ཡོད་པའི་སྒང་ལས་ཏེ་ཨ་ནི་འདི་ང་བཅས་ལེགས་ཤོམ་སྦེ་འཆར་གཞི་ར་བརྩམས་འབད་བ་ཅིན་འཇའ་ཆི་ཆི་མཐོང་པ་ལགས། ཁྲོམ་འདི་འབད་བ་ཅིན་མ་པ་ལས་ར་ང་བཅས་ཀྱིས་རྒྱ་སྐྱེད་བཏང་ཚུགས་ནི་མས་པ་ལགས། འཇའ་ཆི་ཆི་འགྱོ་ཕེསི་ཨབ་ལིཕ་འབད་ཚུགས་ནི་མས་པ་ལགས། ཕྱི་རྒྱལ་ཁབ་ཀྱི་མི་ཕུན་ཚོགས་ནང་ལས་བཅར་དགོ་པས། ཏེ་འགྱོཝ་ད་ར་ནཱ་ལས་ཐོན་འགྱོ་དགོ་པས་ལགས། ཨ་ནི་འབདཝ་ད་ལུ་དཔེ་སྟོན་བཟུམ་སྦེ་འབད་བ་ཅིན་ཏེ་ཆུ་འདི་ཚུ་འདི་ག་ར་ཧིང་སངས་ས་བཞག་པ་ཅིན་ཏེ་ཨ་ནི་གིས་འདི་ཁྲོམ་འདི་གནམ་མེད་ས་མེད་ཧིང་སངས་འགྱོ་འོང་པ་ལགས། ཏེ་འོང་འབབ་ར་འབད་རུང་ཁྲོམ་སྡེ་ལུ་འབད་རུང་མི་སེར་ལུ་འབད་རུང་གནམ་མེད་ས་མེད་ཕན་ར་ཐོགས། འོང་འབབ་ར་འགྱོ་ཚུགས་ནི་མས། ཨ་ནི་འབདཝ་ད་ང་བཅས་ཀྱིས་ལས་འགུལ་ཌི་ཊེལ་ལས་རྐྱབ་མི་འདི་ཨ་ནི་མས་པ་ལགས། གཅིག་འདི་ང་བཅས་ད་ལྟོ་ཕྱི་ཁ་གི་ཌོ་ནར་ཕན་ཌིང་སླབ་པ་ཅིན་ADBགཅིག་ཁར་ལགས། ཏེ་ཁོང་གཅིག་ཁར་ང་བཅས་བསྟུན་གྲོས་ཐོག་ལས་སྦེ་ཁོང་གིས་རྒྱབ་སྐྱོར་ཕུལ་ནི་སྦེ་ར་ག་ར་མཇལ་ས་ཡོད་པ་ལགས། ཨ་ནི་འབདཝ་ད་ནཱ་གཞུང་གི་ཁ་ཐུག་ལས་ར་འབད་རུང་ང་བཅས་ཀྱིས་འདི་གནམ་མེད་ས་མེད་ཁག་ཆེ་འདུག། གནམ་མེད་ས་མེད་ཡང་ཏེ་ཕུན་ཚོགས་གླིང་ལུ་འབད་རུང་ཨ་ནི་གིས་འདི་ཕན་མ་པ་ལས་ཐོབ་ནི་མས་ལགས། ཨ་ནི་འབདཝ་ད་ཏེ་ཕུན་ཚོགས་གླིང་ལུ་ཁྲོམ་ཐོབ་ཕན་ཐོགས་མི་རྐྱངམ་ཅིག་མ་ཡོད་ཀྱི་གོ་སྐབས་ར་གནམ་མེད་ས་མེད་ཐོབ་ནི་མས་པ་ལགས། ད་ལྟོ་དཔེ་འབད་བ་ཅིན་ད་ལྟོ་23rdSeptember ནང་ལས་འབད་བ་ཅིན་ནཱ་གེམ་འདི་ཚུ་ར་འོང་ནི་འགོ་བཙུགས་ད་ཡི་པ་ལགས། ནཱ་especially for regional tourist ལུ་འབད་རུང་ནང་ན་འགྱོ་བ་ཅིན་ཨ་ཙི་མ་འདྲཝ་ཅིག་ཕིལ་འབད་དགོ་པ་ལགས། འོ་ད་པིང་ང་བཅས་ཨིང་སྐད་ནང་གསུངས་བཟུམ་སྦེ་ཨ་ནི་བཟུམ་སྦེ་ཏེ་ཕིལ་འབད་དགོ་པ། སོ་ཨ་ནི་བཟུམ་སྦེ་འབད་ནི་འབད་བ་ཅིན་ཏེ་ང་བཅས་འཆར་གཞི་ནང་འབད་བ་ཅིན་ཐད་ཀར་དུ་འབད་མི་ཅིག་ཨ་ནི་ཨིན་མས་ལགས། ཨོམ་ཆུ་གི། ཏེ་སོ་སོ་འདི་འབད་བ་ཅིན་ད་ལྟོ་PTDPགི་འདི་མ་པ་ལས་འགྱོ་སྟེ་ར་འདུག་པ་ལགས། ཏེ་PTDPགིས་རྐྱངམ་ཅིག་རྐྱབ་ད་མི་བཏུབ་པས་ལགས། ཨོམ་ཆུ་ར་རྐྱབ་དགོ་པས་ལགས། གཉིས་ཆ་ར་འབད་དེ་ལས་ཨ་མ་ཆུ་ལེབ་ག་ར་འབད་ད་པ་ཅིན་ང་བཅས་ཕུན་ཚོགས་གླིང་འདི་ང་བཅས་ཀྱིས་འབད་བ་ཅིན་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་ཏེ་ཧོ་ལི་ཌེ་ཝེ་ཀེ་ཤཱན་ཧོ་ལི་ཌེ་ཝེ་ཀེ་ཤཱན་བཟུམ་སྦེ་ང་བཅས་འགྱོ་ཚུགས་ནི་མས་ལགས། ཏེ་ཨ་ནི་བཟུམ་སྦེ་ཏེ་ཕྱི་ཁ་གི་མི་འདི་ཚུ་ར་འབད་རུང་ལུང་ཕྱོགས་ཀྱི་རྒནམ་འདི་ཚུ་ར་འབད་རུང་ནཱ་སྡོད་ཚུགས་ནི་མས་ལགས། ཨ་ནི་འབད་བ་ཅིན་ང་བཅས་དཔལ་འབྱོར་འདི་ཡར་བཏང་ཚུགས་ནི་མས་ལགས། དཔལ་འབྱོར་འདི་བཏང་ཚུགས་པ་ཅིན་ཏེ་མི་སེར་ལུ་ར་ཕན་ཐོགས་པས། ག་ར་ལུ་ཕན་ཐོགས་པས་ལགས། དེ་ལས་ཨ་ནི་བཟུམ་སྦེ་ར་ང་བཅས་དོ་རུང་ཨ་ནི་རྐྱངམ་ཅིག་གིས་མི་བཏུབ་པས་ལགས། དོ་རུང་ང་བཅས་ཕུན་ཚོགས་གླིང་འདི་འབད་བ་ཅིན་ཁྲོམ་ལྟེ་བ་བཟུམ་སྦེ་མས། ཁྲོམ་ལྟེ་བ་སླབ་ད་འདི་ང་བཅས་ཀྱི་ཨ་ནི་ཨི་ཀོ་ནོ་མིག་ཧབ་ཨིན་མས་པ་ལགས། ཏེ་དཔལ་འབྱོར་གྱི་ལྟེ་བ་འབད་བའི་སྒང་ལས་འདི་ས་གོ་གཞན་ཁ་ལས་ར་དགོ་པས་ལགས། སོ་ང་བཅས་ཀྱི་པེ་ཀ་ཇིང་ནང་འབད་བ་ཅིན་ཨ་ནཱ་འདི་འབད་བ་ཅིན་ཏེ་I think300 acres plus འདུག་པ་ལགས། ང་བཅས་ཀྱི་non polluting industry འབད་བ་ཅིན་ཕར་ཆགས་ནི་མས་པ་ལགས། ཨ་ནི་འབདཝ་ད་ད་རུང་ག་ར་ང་བཅས་ཀྱི་ཨ་ནཱ་ལས་འདི་ཏེ་ཌི་ཝེ་ལོབ་འབད་ད་པ་ཅིན་ཏེ་as per the DPR ལགས། DPR ག་ར་རེ་ཌི་ལགས། ཨ་ནི་ར་ང་བཅས་ཀྱིས་གཅིག་ཁར་སྦེ་ར་ཏེ་ADBལུ་ཕུལ་ཡི་ཟེར་ཞུ་ནི་མས་ལགས། ཨ་ནི་གསུམ་འདི་ཐོན་པ་ཅིན་ཏེ་ཕུན་ཚོགས་གླིང་གི་གནས་སྟངས་དང་ཕུན་ཚོགས་གླིང་གི་དཀའ་ངལ་འདི་ག་ར་སེལ་ཚུགས་ལགས། གཅིག་འདི་ཕར་གྱི་འདི་ཁྱིམ་གྱི་དཀའ་ངལ་སེལ་ཚུགས་ནི་ས་གོ་སྦོམ་འབད་ནི་འདི་གིས་ལགས། དེ་ལས་ང་བཅས་ཇོ་དྲ་ཁང་སྡོད་ས་རྐྱངམ་ཅིག་དགོཔ་ད་མི་བཏུབ་པས། ད་ལཱ་འབད་ས་གི་ས་གོ་ར་དགོ་པས་ལགས། ལཱ་འབད་ས་གི་ས་གོ་སྡོད་ས་གི་ས་གོ་འབད་བའི་སྒང་ལས་ཏེ་གོ་སྐབས་འདི་སྦོམ་འདུག་པ་ལགས། ཨི་མི་ཌི་ཡེཊ་ལི་པ་ས་ཁ་དོ་རུང་བའི་པཱསི་རོཌ་ར་ཕར་ལས་ཨིན་མི་འདི་གིས་ཨི་ཀོ་ནོ་མི་ཧབ་ད་ཕར་འགྱོ་ནི། ཏེ་གོང་འཕེལ་གྱི་ཐད་ཁར་ལྷོད་དེ་ར་འབད་རུང་ལུང་ཕྱོགས་གོང་འཕེལ་འདི་ནཱ་རྐྱངམ་ཅིག་མེན་པར་ཕར་ཚུར་ནང་ར་ང་བཅས་བཏང་ཚུགས་ནི་མས་པ་ལགས། ཨ་ནི་འབདཝ་ད་འདི་སྤྱིར་བཏང་ང་བཅས་ཀྱི་ལོ་ཀལ་ཨེ་རི་ཡ་པི་ལཱན་ནང་འབད་བ་ཅིན་གོང་འཕེལ་བཏང་ཚུགས་ནི་མས་པ་ལགས། ད་ལྟོ་འདི་ག་ར་ཕར་ཁྱིམ་ཡོད་དེ་ར་འབད་རུང་ཏེ་པ་ས་ཁ་ཏོ་རི་བ་སྡོད་མ་ཚུགས་མི་བྱེད་མི་མཐུན་རྐྱེན་ནི་ར་མེད་ལགས། ཏེ་གལ་སྲིད་ག་དེམ་ཅིག་སྦེ་ཨ་པ་འབད་རུང་ཡང་ཅིན་ཨའི་འབད་རུང་ཕར་ལཱ་འབད་དེ་ར་འབད་རུང་སི་ཀུལ་འདི་ཚུ་ག་ར་ནཱ་ཨིན་མས་པ་ལགས། སློབ་གྲྭ་འདི་ཚུ་ག་ར་འབད་རུང་ནཱ་ཨིན་མས། སྨན་ཁང་འབད་རུང་ནཱ་ཨིན་མས། དེ་ལས་ཕར་ཅིག་ལཱ་འབད་མི་གིས་དེ་ལས་ཕར་སྡོདཔ་ད་མི་བཏུབ་པ་ལགས། ཏེ་ཨ་ནི་འབད་ནི་འདི་ག་ར་ནཱ་ར་ཨ་ནི་ཁྱིམ་ཕྱེ་མི་སྡོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གོང་འཕེལ་གྱི་ལཱ་འདི་ཚུ་ཕར་བཀལ་ད་པ་ཅིན་ཏེ་དེ་ལས་སོང་ཡང་འབད་ར་ཁ་དེ་ལས་ཁྱིམ་འདི་འགྱོ་ཚུགས་ནི་མས་པ། དེ་ལས་གོ་སྐབས་ལེན་ཚུགས་ནི། ཨ་ནི་འབདཝ་ད་ཏེ་ཁྱིམ་གྱི་དཀའ་ངལ་འདི་མི་ཐོན་ནི་མས་ཟེར་ཞུ་ནི་སྦེ་ལགས། འཆར་གཞི་འགོ་དཔོན་ཅིག་ཨ་ནི་ཞུ་ད་གེ་ལགས། ད་ནཱ་ང་བཅས་ཁྲོམ་དཔོན་གྱིས་གསུངས་དོ་བཟུམ་མས། ད་ང་བཅས་ར་ཁྲོམ་སྡེ་གི་འཆར་གཞི་འདི་ཚུ་འབདཝ་ད་ལུ་ད་ང་བཅས་མི་ལཱ་འབད་ས་སྡོད་ས་ཕར་འབད་རུང་ཨ་ལུ་གི་སློབ་གྲྭ་འདི་ཚུ་ག་ར་ནཱ་ཨིན་མས། ཕར་ལས་ཕར་གྱི་སློབ་གྲྭ་འདི་སྦེ་ཡོད་ར་མིན་ནུག་ལགས། ཨ་ནི་འབདཝ་ད་ཨ་ནི་བཟུམ་འདི་ཚུ་ཨ་ཙི་ཙི་འཆར་གཞི་འདི་ཚུ་ལེགས་ཤོམ་འགྱོ་མ་བཏུབ་བཟུམ་གྱི་ཏེ་ད་ལས་ཕར་མ་འོངས་པའི་གི་ད་ང་བཅས་པ་ས་ཁ་ལུ་ལཱ་འབད་དེ་གི་སྡོད་མི་མ་ཧེ་བཟུམ་ཅིག་འདུག་ལགས། ཕར་ལས་ཕར་ཁྲོམ་སྡེ་ནང་ལས་ཕར་ལགས། ཨ་ནི་འབདཝ་ཨ་ནི་ཚུ་གི་དོན་ལུ་ཡང་ཏེ་གཞན་མི་གི་ད་རེས་ཀྱི་གོང་འཕེལ་གྱི་ལས་སྣ་འདི་ཚུ་ད་འདི་ཚུ་འཆར་གཞི་འདི་ཚུ་ཅིག་ག་དེ་སྦེ་ར་ཡོད་ག་ཟེར་ལགས། ལགས། ད་ང་བཅས་ཀྱི་ད་འཆར་གཞི་ཨམ་དང་འཁྲིལ་འགྱོ་བ་ཅིན་ལགས། ད་ཕར་ང་བཅས་ཀྱི་ད་ས་གནས་ད་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ཀྱི་ད་ས་གོ་ས་གོ་ནང་ལས་ཕར་ད་ག་ཅི་ག་ཅི་མཐུན་རྐྱེན་ཚང་དགོ་ག་ལགས། ད་ཚོང་གི་རིགས་ད་འབད་རུང་ད་སློབ་གྲྭ་གི་ཐད་ཁར་ལས་འབད་རུང་ད་གཞན་མི་ད་སྨན་ཁང་གི་ཁ་ཐུག་ལས་འབད་རུང་ད་ང་བཅས་ཀྱི་ད་འཆར་གཞི་གི་ད་རུང་སྤྱིར་བཏང་གི་འཆར་གཞི་དང་འཁྲིལཝ་ད་ལུ་ག་ཅི་ག་ཅི་ཚང་དགོ་ག་ཨ་ནི་འདི་ཚུ་ཧིང་སངས་ས་སྦེ་བཀོད་དེ་ར་ཡོད་པ་ལགས། ད་ཨ་ནི་དང་འཁྲིལཝ་ད་ལུ་ང་བཅས་ནཱ་ཕུན་ཚོགས་གླིང་ལུ་ཡང་ད་འཆར་གཞི་ཨམ་དང་འཁྲིལ་འབདཝ་ད་ལུ་ད་ང་བཅས་ཀྱི་ཕར་པ་ས་ཁ་ཁ་ཐུག་ད་པེ་ཀ་ཞིང་གི་ཁ་ཐུག་ལུ་ང་བཅས་ཀྱི་ད་སི་ཀུལ་གཉིས་དེ་ལས་སློབ་གྲྭ་གཉིས་ལགས། སློབ་གྲྭ་གཉིས་དེ་ལས་སྨན་ཁང་གི་ད་རུང་ད་ཧོསི་པི་ཊལ་རུང་ཧེལཐ་གི་ཁ་ཐུག་ལས་འབད་བ་ཅིན་ལགས། ད་ནཱ་ད་BHU་Grade1ཟེར་མས་ལགས། ད་ཨ་ནི་གི་ས་གོ་ཅིག་ང་བཅས་སྟོན་བཞག་སྟེ་ཡོད་ཟེར་ལགས། ད་གཙོ་བོ་ར་ང་བཅས་ཀྱིས་ད་ལྟོ་ད་ཕར་ལུ་ང་བཅས་རྐྱབ་མ་ཚུགས་ནི་འདི་གིས་ཨ་ཙི་ཅིག་སྟབས་མ་བདེཝ་འདི་ཨ་ནི་ཐོན། དེ་ལས་འདི་དང་བསྟུན་བསྟུན་གྱི་གཞན་མི་ད་ང་བཅས་ཀྱི་གཞན་མི་གི་ལཱ་འདི་ཚུ་ང་བཅས་ཀྱིས་ཚགས་མ་ཚུད་འབདཝ་ད་ལུ་ཨ་ཙི་ཅིག་ད་ལྟོ་ཕར་ལུ་མེན་པར་ད་ག་ར་ནཱ་ང་བཅས་ཁྲོམ་ལྟེ་བ་ནང་ལུ་འཛོམས་སྤུངས་ཏེ་སྡོད་དགོ་མི་འདི་ད་ཨ་ནི་ཅིག་ཨིན་པས་ཟེར་ཞུ་ནི་ལགས། ནཱ་གཙོ་འཛིན་ལུ་ཅིག་ད་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་གི་ཐད་ཁར་འབདཝ་ད་ལུ་ད་འདི་ད་གཞུང་གི་ངོ་ཚབ་བཟུམ་ཅིག་ནཱ་ཨིན་མས། ཨ་ནི་འབདཝ་ད་ལུ་ད་ཨ་ནི་ཚུ་ཡང་མ་པ་ད་རེས་ང་བཅས་ད་ཕུན་ཚོགས་གླིང་ད་ཨ་ནི་ཚུ་ནང་ལུ་ཕར་ཏེ་ཕར་གྱི་ས་གོ་ནང་ལུ་ཕར་ལེགས་ཤོམ་ཅིག་སྦེ་ཏེ་གོང་འཕེལ་འགྱོ་མ་ཚུགས། མི་འདི་ཚུ་གིས་ཕི་ནང་ལུ་གནམ་མེད་ས་མེད་སྤྲོ་བ་ཅིག་མ་ལེན་མི་འདི་མཐུན་རྐྱེན་འདི་ཚུ་མ་ཚངམ་ལས་བརྟེན་ཏེ་གིས་སྦེ་ཨ་ཙི་རེ་སྟབས་མ་བདེཝ་ཐོན་དོ་ཡོདཔ་འོང་མས། ཨ་ནི་འབདཝ་ད་ལུ་འདི་ཚུ་ཅིག་འཆར་གཞི་ག་དེ་སྦེ་ད་འདི་ང་བཅས་ར་གཞུང་གི་ཁ་ཐུག་ལས་ད་མགྱོགས་སུ་ཅིག་སྦེ་འདི་ཚུ་འབད་ཚུགས་ནི་གི་འོས་འབབ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་འདི་གི་ཐད་ཁར་འདི་ད་ལྟོ་ནཱ་ངེའི་འཆར་གཞི་གི་འདི་འགོ་དཔོན་གྱིས་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ཧོངས་ལས་འདི་འཆར་གཞི་འདི་ཚུ་ག་ར་བརྩམས་ལགས། ཏེ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ནཱ་DPRཨེ་བཟོ་ག་ར་གྲ་སྒྲིག་སྦེ་ཡོད་པས་ལགས། ངོ་མ་འདི་ད་ད་ཅི་ཞུ་དོ་བཟུམ་སྦེ་ད་ལོག་ཅི་ར་ཞུ་དགོ་པས། མ་དངུལ་འདི་སྨོ་ལགས། ག་ར་བརྩམས་ཏེ་ཡོད་པས། དེ་སྦེ་མ་དངུལ་འདི་ཐོབ་མི་འདི་ང་བཅས་ཀྱིས་ཕར་བཙུགས་ཏེ་སྦེ་ང་བཅས་ལཱ་འདི་འཕྲོ་མཐུད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་པེ་ཀར་ཞིང་བཟུམ་ཅིག་འབད་བ་ཅིན་ལམ་སྟོན་དགོ་མི་ས་ལམ་སྟོན། ཆུ་གི་གཡོག་བཟོ་དགོ་མི་འདི་ཚུ་བཟོ་སྟེ་ར་ཡོད་ལགས། ད་ལ་ལུ་ཅིག་འདི་མ་ཚར་བར་ཡོད་ལགས། ད་མ་དངུལ་གྱི་དཀའ་ངལ་སྦེ་སྨོ་ལགས། འདི་འབད་ཚུགས་པའི་རེ་ད་ང་བཅས་ཀྱིས་ནཱ་ལས་ཕར་འཕྲོ་མཐུད་དེ་ར་འབད་དེ་ར་ད་དོ་ཟེར་ཞུ་ནི་སྦེ་ལགས། མ་དངུལ་ཐོབ་དང་ཐོབ་དང་འདི་ལགས། ཏེ་ད་འདི་ཚུ་ནང་མི་སེར་འདི་ཚུ་ལུ་ད་ས་གོ་ཡོད་ས་ལུ་ཁྱིམ་རྐྱབ་ནི་གི་ཁོང་ལུ་ཡང་བརྩོན་ཤུགས་ཅིག་བྱིན་དགོ་པས་ལགས། ད་བརྩོན་ཤུགས་བྱིན་ནི་གི་དོན་ལས་གཙོ་བོ་འདི་ར་ད་ཁོང་ལུ་ལ་ལུ་ཅིག་འདི་མ་དངུལ་ཡོད་དོ་འོང་། ཏེ་ལ་ལུ་རོགས་ཁྱིམ་གྱི་ས་གི་ཇོ་བདག་འདི་ཚུ་ཡང་མ་དངུལ་གྱིས་སྦེ་ལགས། ད་ང་བཅས་ར་དངུལ་ཁང་ནང་ལས་ཀྱི་མ་དངུལ་ལོན་འདི་ཚུ་ཐོབ་ཐངས་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་ག་མེད་ཨ་ནེམ་ཅིག་ཡོདཔ་མེན་ན་ཟེར་མནོ་བསམ་བཏངམ་མས་ལགས། ཁོང་གིས་ཁྱིམ་རྐྱབ་མ་ཚུགས་པར་ལུས་སོང་མི་འདི་ལགས། ད་ཨ་ནི་འདི་ཚུ་རྐྱབ་ཚུགས་པ་ཅིན་ཏེ་ང་བཅས་ར་གི་ད་ཅི་ནཱ་དྲག་ཤོས་གསུངས་དོ་བཟུམ་སྦེ་ང་བཅས་ར་ག་ར་ནཱ་ཁྲོམ་ལྟེ་བ་ལུ་འཛོམས་སྦེ་སྡོད་དགོཔ་ཅིག་མིན་ནུག་པ་ལགས། མི་འདི་ཚུ་ཕར་སྡོད་པ་ཅིན་ང་བཅས་ར་ནཱ་གི་ཁྱིམ་དང་འདི་ཚུ་སྡོད་ས་གི་ཁྱིམ་འདི་ཚུ་ཨ་ཙི་སྟོངམ་ཐོན་སྦེ་སྟབས་བདེ་ཏོག་ཏོ་ཐོན་ནི་མས་པ་ལགས། ད་འདི་ཡར་ཕི་བཞག་སྦེ་སྦེ་ཏེ་མ་དངུལ་མ་པ་ལས་ཐོན་ཁུངས་མེདཔ་འགྱོ་བ་ཅིན་ད་འདི་ཚུ་དེ་སྦེ་ར་ད་འཆར་གཞི་སྦེ་ར་ལུས་ནི་གི་ཉེན་ཁ་མེད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ཏེ་འདི་ང་བཅས་ཀྱིས་ཧེ་མ་ལས་ར་DPR ལགས། ཌི་ཊེལ་པྲོ་ཇེཀཊ་རི་པོརཊ་རྐྱབ་ད་པ་ཅིན་ནམ་དང་ནམ་ང་བཅས་ཏི་རུ་ཐོབ་ཅིན་ཨ་ནཱ་ལས་ཌི་ཛའིན་འདི་ཚུ་རྐྱབ་དགོཔ་མེད་པ་ཏེ་ལགས། ཌི་ཛའིན་འདི་ཚུ་ག་ར་རེ་ཌི་སྦེ་ར་སྡོདཔ་མས་ལགས། ཏེ་ཐོབ་ཅོབ་ཅིན་དེ་ལས་འདི་ལཱ་ང་བཅས་ཀྱིས་མར་རྗེས་འཇུག་འབད་ཚུགས་པ་ལགས། གོང་འཕེལ་བཏང་ཚུགས་པ་ལགས། ཏེ་ཧེ་མ་ལས་ར་འཆར་གཞི་འདི་བརྩམས་བཞག་དེ་འབདཝ་ད་ཊེཀ་ནི་ཀལ་ཌི་ཛའིན་འདི་ཚུ་ག་ནི་མེད་པ་ཅིན་ད་རུང་ལོག་སྟེ་ལཱ་འབད་དགོཔ་ཐོནམ་མས་པ་ལགས། ཏེ་མ་དངུལ་མེདཔ་ད་འདི་ང་བཅས་དེ་སྦེ་ར་ཁ་བྱང་སྦེ་སྡོདཔ་ད་མི་བཏུབ་པ་ལགས། ལཱ་འདི་འབད་དགོ་པ་ལགས། ཏེ་མ་དངུལ་ཐོབ་ཅིན་དེ་ལས་ལཱ་འབད་ནི་ཏེ། ཨ་ནི་འབདཝ་ད་གོང་འཕེལ་འདི་མགྱོགས་པ་མགྱོགས་པ་འགྱོཝ་མས་པ་ལགས། ཏེ་ལ་ལུ་འདི་ཚུ་ནང་ཧེ་མ་དང་ཕུ་འབད་བ་ཅིན་ག་དེ་སྦེ་འབད་ནི་ཡོད་ལགས་པ་ཅིན་འཆར་གཞི་འདི་བརྩམས་བཞག་ཊེཀ་ནི་ཀལ་ཌི་ཛའིན་ག་ནི་ཡང་མི་འོང་། ཡར་ལས་བ་ཇེཊ་ཐོབ་སྟེ་ར་འབད་རུང་ཏེ་ག་དེམ་ཅིག་པོར་པོསི་འབད་ནི་སྨོ། ལྗིད་མིན་འདུག་པ། དེ་ལས་ག་དེམ་ཅིག་པར་པོསི་འབད་ནི་ར་མི་ཤེས་པ། དེ་ལས་ཊེཀ་ནི་ཀལ་ཌི་ཛའིན་ནང་ལས་ག་ར་འདི་གི་ཀོསི་ཊིང་འདི་ཚུ་ག་དེམ་ཅིག་འགྱོཝ་མེན་ན་ཨ་ནི་འདི་ཚུ་ག་ར་ང་བཅས་ད་ལྟོ་ར་རེ་ཌི་འབད་བཞག་སྟེ་འདུག་པ་ལགས། ཨ་ནཱ་ལས་འདི་ཨ་ཙི་ཅིག་ཡར་དང་མར་འགྱོ་འོང་པ། ད་10% 20%་འདི་ཅིག་ཡར་དང་མར་འགྱོ་འོང་པ་ལགས། འདི་ང་བཅས་ཨེཌ་ཇསཊ་འབད་ཚུགས་པ་ལགས་པྲོ་ཇེཀཊ་འོངམ་ད་ལུ། ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱིས་ལོ་ལྟར་བཞིན་དུ་ཏེ་གཞུང་ནང་ལས་ཐོབ་མི་གི་མ་དངུལ་གྱིས་ང་བཅས་གོང་འཕེལ་བཏང་ནི་འདུག། ཏེ་གཅིག་འདི་དོ་རུང་སྦོམ་ཡོད་པ་ཅིན་ལས་འགུལ་རེ་བརྩམས་ཏེ་གིས་DPR་ར་རེ་ཌི་འབད་འབད་ཞིནམ་ལས་ཕར་ཕུལ་བ་ཅིན་ག་ཏེ་ལས་ཐོབ་སྟེ་ར་འབད་རུང་ང་བཅས་འདི་གོང་འཕེལ་བཏང་ནི་ཙམ་ཅིག་མས་པ་ལགས། ལགས་སོ། ད་མ་པ་ད་ང་བཅས་ར་ཕུན་ཚོགས་གླིང་གི་གནས་སྟངས་ལྟ་བུ་ར་འབད་བ་ཅིན་ད་ནཱ་གསུམ་ཆ་ར་གིས་ཏེ་ལེགས་ཤོམ་སྦེ་ར་གསུངས་གནང་སྟེ་ད་འཆར་གཞི་འདི་ཚུ་མ་བཏུབ་བཏུབ་སྦེ་རྒྱས་ཤིང་རྒྱསཔ་སྦེ་ར་བརྩམས་ཏེ་གིས་སྦེ་གཞུང་ལུ་ཕུལ་ཚར་ཚརཝ་མས། ད་དཀའ་ངལ་འདི་ར་མ་དངུལ་འདི་མས། ད་མ་དངུལ་འདི་ད་ང་བཅས་ར་གི་རྒྱལ་ཁབ་ཀྱི་ད་རེས་ཀྱི་གནས་སྟངས་དང་ལྡནམ་སྦེ་འབད་བ་ཅིན་ད་མ་དངུལ་འདི་ཨ་ཙི་ཙི་དཀའ་ལས་བཏང་ནི་བཟུམ་སྦེ་ང་ར་གིས་འདི་དེ་སྦེ་ཚོར་སྣང་བྱུང་མས། ཨིན་རུང་ཡང་ད་ཅི་ནཱ་ང་བཅས་གཙོ་འཛིན་གྱིས་གསུངས་ཡང་གསུངས་ཏེ་ཨ་ཙི་རེ་ཐོབ་མི་འདི་ཏེ་ནཱ་ལས་ཏེ་ལམ་རེ་བསལ་ཡུར་བ་རེ་བསལ་ཏེ་ཉམས་བཅོས་འབད་དོ། ད་འདི་ཚུ་ཡང་ཏེ་ད་རེས་ག་ར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ཙི་རེ་བསལ་བཞག་མི་འདི་གཞུང་གི་མ་དངུལ་འདི་ཚུ་འཕྲོ་བརླག་འགྱོ་དོ་བཟུམ་སྦེ་མི་ཚོར་བས་ག་ལགས། ག་དེ་འདུག་ལགས་འདི་ཚུ་ཅིག་ལགས། ད་མ་པ་འདི་གཅིག་ལས་བལྟ་བ་ཅིན་འདི་ཨིན་མས་ལགས། འཕྲོ་བརླག་འགྱོ་དོ་བཟུམ་ཅིག་འདི་ད་གཅིག་ལས་བལྟ་བ་ཅིན་ད་ང་བཅས་ཀྱི་མ་དངུལ་ཡོད་མི་འདི་གིས་མ་བཟོ་བ་ཅིན་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་ད་ཅི་ནཱ་དྲག་ཤོས་གསུངས་དོ་བཟུམ་སྦེ་ང་བཅས་ར་ཐོབ་མི་ཚུགས་པས་སྨོ་ལགས། གཅིག་འདི་ཏེ་གཅིག་འདི་ང་བཅས་ར་རྒྱལ་ཁབ་ནང་གཞུང་ལུ་མ་དངུལ་མེད་ནི་འདི་གིས་འབོར་ཆེ་ཏོག་ཏོ་སྦེ་ཚར་གཅིག་ག་ར་ཚར་གཅིག་སྦེ་ཐོབ་པ་འདི་ལཱ་ཁག་འདུག་ལགས། ཏི་རུ་མེད་མ་དངུལ་མེདཔ་ལས་བརྟེན་ཏེ། དེ་འབད་ནི་འདི་གིས་ང་བཅས་ད་ལྟོ་ཐོབ་མི་འདི་གིས་བཟོ་སྟེ་ར་འབག་སྟེ་ལགས། ཏེ་ག་ཅི་ཨ་ནེམ་ཅིག་བཟོ་འབག་པ་ཅིན་ད་ལ་ལུ་ཅིག་གིས་ད་ཁོང་ར་གི་ས་གོ་ད་ས་ཡོད་ས་ལུ་ལམ་རེ་བཀལ་བ་ཅིན་ཏེ་ཁོང་ར་གི་ཁྱིམ་རྐྱབ་ནི་གི་འཆར་གཞི་རེ་འདུག་པ་ལགས། ཏེ་ཡོད་མི་འདི་གིས་བཟོ་བ་ཅིན་ཏེ་ད་ཤུལ་མ་ཉམས་བཅོས་འབད་དགོཔ་འདི་ཐོན་ར་ཐོན་འོང་ལགས། ཤུལ་མ་ང་བཅས་ར་ག་ར་ཚར་གཅིག་གུ་ཡར་རྒྱས་འགྱོ་བའི་སྒང་ལས་འདི་ཉམས་བཅོས་འབད་དགོཔ་འདི་ཐོན་ར་ཐོན་འོང་ལགས། འདི་ཨིན་དེ་སྦེ་ཅིག་རུང་ད་ལྟོ་འགྲོ་འགྲུལ་འབད་བཏུབ་ཅིག་ཆུ་འབད་རུང་ཡོདཔ་ཅིག་མེ་འབད་རུང་ཡོདཔ་ཅིག་འབད་བ་ཅིན་ཏེ་ཁོང་ར་ད་ས་ཡོད་ས་ལུ་ས་གི་ཇོ་བདག་འདི་ཚུ་གིས་ཁོང་ར་གི་ཏེ་ཁྱིམ་རྐྱབ་ནི་གི་འཆར་གཞི་ཡོད་དེ་འབད་རུང་འགོ་བཙུགས་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ཡོད་མི་འདི་གིས་ད་ལྟོ་ལཱ་འབད་བཏུབ་ཅིག་སྦེ་ལགས། ད་ཤུལ་མ་ག་ར་འཆར་གཞི་འདི་ཚུ་ག་ར་ཚར་གཅིག་གུ་ཡར་རྒྱས་འགྱོ་བའི་སྒང་ལས་འདི་ཏེ་ཉམས་བཅོས་འབད་དགོཔ་འདི་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། འཆར་གཞི་འགོ་དཔོན་ཨ་ནི་ཞུ་ད་གེ་ལགས། ད་ང་བཅས་ར་ཕུན་ཚོགས་གླིང་གི་ཁྲོམ་སྡེ་གི་ད་མ་འོངས་འཆར་གཞི་ནང་ལས་ཕར་ད་ཅི་ང་ཞུ་དོ་བཟུམ་སྦེ་ད་ཧ་ལམ་ང་བཅས་ར་ནཱ་ནད་ཡམས་འདི་ཚུ་ཡང་ཞི་སུ་ཅིག་སྦེ་ཏེ་ང་བཅས་ར་ས་མཚམས་ཀྱི་སྒོ་འདི་ཚུ་ཡང་ཕྱེ། ཏེ་ང་བཅས་ར་ད་གནམ་དགུན་འབད་བའི་སྒང་ལས་འབྲུག་པའི་མི་སེར་འདི་ཚུ་ཡང་མང་ཤོས་ཅིག་ཚོང་འབྲེལ་འཐབ་པར་ནཱ་ཕུན་ཚོགས་གླིང་ལུ་འོང་། ལ་ལུ་ཅིག་ཏེ་ནཱ་ཚ་དྲོད་རན་ཏོག་ཏོ་ཡོད་ནི་འདི་གིས་ཏེ་ཤེལ་དང་འབྲེལ་ཏེ་གིས་སྦེ་ནཱ་འོང་། ཨ་ནི་སྦེ་སྡོད་མི་ལེ་ཤ་ཡོད་ལགས། ཨ་ནི་འབདཝ་ད་ལུ་ད་ང་བཅས་ད་རེས་ཨ་ནི་གནས་སྟངས་ཅིག་བལྟ་འབད་བ་ཅིན་ཕུན་ཚོགས་གླིང་ལུ་ཕར་ང་བཅས་ར་མི་འཁྱམས་ཏེ་གིས་སྦེ་སྡོད་སའི་གི་ས་གོ་དགའ་ཏོག་ཏོ་ཅིག་དང་ལེགས་ཤོམ་ཅིག་དེ་སྦེ་གནམ་མེད་ས་མེད་ཅིག་ཕྱི་ལྟ་བཤལ་འོང་སྟེ་འབད་རུང་འདྲ་ནང་ན་གི་ང་བཅས་ར་གི་མི་སེར་འདི་ཚུ་འོང་སྟེ་ཨ་ནི་བཟུམ་གྱི་ས་གོ་གནམ་མེད་ས་མེད་དགའ་ཏོག་ཏོ་ཅིག་མ་མཐོང་ལགས། ད་ལྟ་བཤལ་འོང་སའི་གི་ས་གོ་ཊུ་རིསཊ་སའིཊ་བཟུམ་མས། ཨ་ནི་འབདཝ་ད་ཨ་ནི་བཟུམ་གྱི་འདི་ཚུ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་མས། ད་ཨ་ནི་ང་བཅས་ར་ཁྲོམ་སྡེ་གི་འབབ་ཁུངས་དང་ཨ་ནི་ཚུ་བཟོ་ནི་ཨིན་པ་ཅིན་ད་ཨ་ནི་ཚུ་ཡང་དགོཔ་ཁག་ཆེ་བས་ལགས། ཏེ་ག་དེ་སྦེ་ཡོད་ལགས་འདི་ཚུ་གི་འཆར་གཞི་འདི་ཚུ་ལགས། ད་ང་བཅས་ཀྱིས་ད་ལྟ་བཤལ་ད་དེ་ལས་ནཱ་ད་རུང་ད་དགུན་འདི་ནང་ལུ་གནམ་དགུན་འདི་ནང་ལུ་ནཱ་བཤལ་འོང་མི་འདི་ཚུ་གི་དོན་ལས་དེ་འབད་རུང་ད་ང་བཅས་ཁྲོམ་འདི་ད་ཡ་ཨ་ཙི་ཙི་ད་ཕྱི་ལས་བལྟཝ་ད་ལུ་ཨ་ཙི་ཙི་འཇའ་ཆི་ཆི་དེ་ལས་ལི་ཝེ་བལ་ཟེར་མས་ལགས། ད་ཨ་ནི་བཟོ་ནི་གི་དོན་ལས་ང་བཅས་ནཱ་ལུ་འཆར་གཞི་དག་པ་ཅིག་ཡོད་ཟེར་ཞུ་ནི་ལགས། ད་གཅིག་འདི་ད་ཅི་ནཱ་ང་བཅས་དྲག་ཤོས་ཁྲོམ་དཔོན་གྱིས་ཞུ་དོ་བཟུམ་སྦེ་ར་མར་ཨོམ་ཆུ་མཐའམ་ད་འདི་ད་ང་བཅས་ཡུདཔ་ཅིག་ཀི་ལོ་མི་ཊར་3་དེ་ཅིག་གི་རིང་ཐུང་ཨེམ་ཅིག་འདུག་ལགས། མར་ང་བཅས་ཨ་མོ་ཆུ་གི་རྩ་བ་ལས་ཡར་ང་བཅས་ཀྱི་ད་ཁྲོམ་སྡེ་གི་ང་བཅས་ཀྱི་ས་མཚམས་ཚུན་ཚོད་འབདཝ་ད་ལུ་ལགས། ད་ཨ་ནཱ་ཚུན་ཚོད་ཀྱི་ང་བཅས་ཀྱི་ཨོམ་ཆུ་གི་ད་མཐའམ་ད་འདི་ལགས། ད་ཨ་ནི་སའིཌ་གཉིས་ཆ་ར་ལུ་ལགས། སོ་ཨ་ནཱ་ལུ་ང་བཅས་ཀྱིས་ཌི་ཊེལ་སྦེ་ད་ང་བཅས་ཨ་ནཱ་ལུ་ད་རི་ཝར་ཕྲོནཊ་ཌི་ཝེ་ལོབ་མེནཊ་ཟེར་མས་ལགས། སོ་ཨ་ནི་ཡོད་ལགས། གཅིག་འདི་ལགས་འཆར་གཞི་སྦོམ་འདི་ར་ལགས། ད་གཉིས་པམ་འདི་ནང་ལུ་ང་བཅས་ཀྱིས་ཡར་ད་ལྟོ་འབད་ས་ང་བཅས་ཀྱིས་ཡར་ད་ང་བཅས་སྨན་ཁང་འགྱོ་ས་གི་ལམ་ད་ནང་ལུ་ལགས། ད་ང་བཅས་ཨ་ཕི་ནང་ལུ་ཨ་ནི་ཁྲུས་ཁང་དང་ཨ་ནི་ཚུ་ལེ་ཤ་ཡོད་པ་ལགས། ད་ཨ་ནི་འདི་ང་བཅས་འཆར་གཞི་ཨམ་དང་འཁྲིལ་འབདཝ་ད་ལུ་ཨ་ཕི་གི་ས་གོ་འདི་ད་ཁྲུས་ཁང་སྦེ་མི་བཏུབ་ཟེར་ཨིན་ལགས། ད་ང་བཅས་ད་ཁྲོམ་གྱི་ལྟེ་བ་གི་སྦུག་ན་ར་ཨིན་མས་ཟེར་འབད་ནི་འདི་གིས་ལགས། ད་ཨ་ཕི་ནང་ལུ་ང་བཅས་ཀྱིས་ད་རུང་ཐིམ་པཱརཀ་ཟེར་ལགས། ད་མི་ད་སྟབས་བདེ་བ་ཅིག་ང་བཅས་ཆུ་གི་རྩོད་སའི་ཆུ་གི་ངལ་གསོ་དང་ཨ་ནི་ཚུ་ས་གོ་སྦེ་ད་ཨ་ནི་བཟུམ་བཟོ་ནི་གི་ང་བཅས་ཨེ་ཀར་བདུན་བརྒྱད་དེ་ཅིག་གི་ས་གོ་འདི་ཨ་ཕི་ནང་ལུ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ང་བཅས་ཀྱིས་ད་ག་ཅི་བཟོ་བ་ཅིན་དྲག་ག། ད་ན་ཧིང་དེ་ཅིག་ཁར་ང་བཅས་ཡར་རོགས CST, College of Science and Technology གི་ཨ་ལུ་འདི་ཚུ་གིས་སྦེ་ད་རོགས་གྲོས་བསྡུར་གྱིས་སྦེ་རོགས་ཌི་ཛའིན་གྱི་ཀོན་སེཔཊ་ཅིག་ཡང་ང་བཅས་ཀྱིས་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ཡོད། དེ་ལས་གསུམ་པམ་འདི་ནང་ལུ་ད་ང་བཅས་ཀྱིས་ག་ཅི་ཡོད་ཟེར་བ་ཅིན་ད་ང་བཅས་ཁྲོམ་གྱི་ལྟེ་བ་གི་སྦུག་ན་ལུ་ལགས། ད་ང་བཅས་མར་ཟངས་མདོག་དཔལ་རི་གི་ས་གོ་འདི་ནང་ལུ་ད་ཨ་ནི་གི་སྐོར་ར་རྐྱབ་ད་ལམ་ད་འདི་ད་ང་བཅས་ཀྱིས་སྟབས་བདེ་བ་ཅིན་ད་ཉིན་མ་ད་ང་བཅས་མི་རྐྱངམ་ཅིག་ད་འགྲོ་འགྲུལ་འབད་བཏུབ་སྦེ་དེ་ལས་ཕྱི་རུ་ད་དེ་ལས་ཨ་ནི་གི་དོན་ལས་རྐྱངམ་ཅིག་ད་རུང་ཕར་ཚོང་ཁང་དང་ཨ་ནི་ཚུ་གི་དོན་ལས་འབད་བ་ཅིན་ག་རི་དགོ་མི་འདི་ཚུ་ད་ཕྱི་རུ་ཕྱི་རུ་ཕྱི་རུ་སྦེ་སྦེ་སྟབས་བདེཝ་གིས་སྦེ་སྦེ་ད་ང་བཅས་མར་ཟངས་མདོག་དཔལ་རི་ལས་འགོ་བཙུགས་མར་ང་བཅས་ད་ལྟོ་པེ་རེ་སི་ཊན་ཊར་མི་ནཱལ་གསརཔ་འདི་ནང་ལུ་ལགས། ད་ཨ་ནཱ་ཚུན་ཚོད་ར་ང་བཅས་ཀྱིས་ད་འགྲོ་འགྲུལ་གྱི་དོན་ལས་རྐྱངམ་ཅིག་སྦེ་ང་བཅས་བཟོ་ནི་གི་འཆར་གཞི་དང་དེ་ལས་བཟོ་བཀོད་ཀྱི་ད་ཨ་ནི་ཚུ་ག་ར་ཁ་གསལ་སྦེ་ང་བཅས་ཀྱིས་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འཆར་གཞི་འདི་ཚུ་ཡོད། ད་འདི་དང་བསྟུན་བསྟུནམ་གྱི་དེ་ལས་ང་བཅས་མར་རོགས་ཊའུན་ཤིབ་ཀྱི་ད་ད་ལྟོ་ལས་ར་རོགས་ཕར་ད་ཆུ་འཐབ་ད་འདི་ཨ་མོ་ཆུ་འཐབ་ད་འདི་རོགས་མི་འདི་ཚུ་ད་ལྟོ་ལས་ར་ཕར་བཤལ་འགྱོ་ནི་གི་ས་གོ་འདི་ཚུ་ག་ར་རྐྱབ་ཚར་ནུག་ལགས། ད་ཨ་ནི་འདི་ཚུ་གིས་འབདཝ་ད་ཨ་ཙི་ཙི་ང་བཅས་ད་ཧོ་ང་བཅས་ཁྲོམ་འདི་ག་ར་གཅིག་ཁར་སྟབས་གཅིག་གུ་སྦེ་ང་བཅས་ཨ་ཙི་ཙི་ཡར་རྒྱས་དང་དེ་ལས་ད་ལྟོ་ལས་རྒྱ་ཆེ་ཆེ་སྦེ་འགྱོ་ནི་གི་ས་གོ་འདི་ཚུ་འདི་ཡང་ད་ཨ་ནི་འདི་ཚུ་གིས་ཨ་ཙི་ཙི་ད་ཕན་ཐོགས་ནི་མས་ཟེར་ཅིག་མནོ་བསམ་བཏང་དོ་ལགས། ལགས། ལགས། ཁྲོམ་དཔོན་ལུ་ཅིག་ཞུ་ད་གེ་ལགས། ད་ང་བཅས་ཨ་ནི་བཟུམ་གྱི་འཆར་གཞི་འདི་ཚུ་བརྩམས་འབདཝ་ད་ལུ་ད་ང་བཅས་ར་གཞུང་གི་ཁ་ཐུག་ལས་བརྩམས་ནི་ཕྱག་ལཱ་གནང་མི་ཚུ་གིས་གནང་འབདཝ་ད་ལུ་ཨ་ནི་ང་བཅས་ར་ནཱ་ཕུན་ཚོགས་གླིང་ལུ་སྡོད་མི་གི་མི་སྡེ་འབད་རུང་འདྲ་མི་སེར་ཚུ་གི་ཁ་ཐུག་ལས་སྦེ་ཨ་ནི་བཟུམ་ནང་ལུ་མཉམ་འབྲེལ་དང་འདི་ཚུ་ཅིག་ག་དེ་སྦེ་དགོཔ་ཡོད་ག། ཨ་ནི་ཚུ་ད་ད་རེས་ང་བཅས་གཞུང་གི་ཁ་ཐུག་ལས་རྐྱབ་སྟེ་གིས་གནང་སྟེ་ར་འབད་རུང་བདག་མེད་སྦེ་མེདཔ་བཏང་ནི་དང་དེ་ལས་ཏེ་བདག་འཛིན་འབད་མི་མེད་པར་སྦེ་ཨ་ནི་བཟུམ་སྦེ་མེདཔ་འགྱོ་སའི་གི་ག་དེ་ལོ་ས་གནས་ས་གོ་ལེ་ཤ་ར་མཐོང་ཡི་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཨ་ནི་འབདཝ་ད་ག་དེ་སྦེ་ཡོད་ལགས་འདི་ཚུ་ཅིག་ཡང་། ཨ་ནི་འདི་མ་པ་ང་བཅས་ཀྱིས་ཆ་ཅིག་ལས་འགུལ་རྐྱངམ་ད་ར་ཆ་ཅིག་ཨ་ནི་PPP མོ་ཌེལ་ལགས། Public Private Partnership སྦེ་ཨ་ནི་ར་ང་བཅས་ཀྱིས་ཨེགསི་པ་ལོར་འབད་ད་ཡི་ལགས། དེ་འབདཝ་ད་ལུ་མངམ་འདི་ར་ནཱ་ལས་འབད་བ་ཅིན་ང་བཅས་ཀྱི་ཚོང་འབྲེལ་བཟུམ་སྦེ་ར་འདི་མི་འགྱོ་བས་ལགས། དེ་འབདཝ་ད་གཅིག་འདི་སྤྱིར་བཏང་མི་སེར་ལུ་འདི་ཕན་ཐོགས་པས་ལགས། ཏེ་ཨ་ནཱ་ལས་ཐོན་ཁུངས་འདི་གནམ་མེད་ས་མེད་རང་གི་ཏེ་པ་རའི་ཝེཊ་གི་བིཛ་ནེསི་འབད་དོ་བཟུམ་སྦེ་མ་ཐོན་མི་ག་ལས་སྤྲོ་བ་ལེན་མི་འདི་གནམ་མེད་ས་མེད་འོང་པས་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་སྤྲོ་བ་ལེན་མི་ར་མིན་འདུག། ང་བཅས་ཀྱིས་ར་ཏེ་ཨེགསི་པ་ལོར་མ་འབད་མས་ལགས། འབད་ཡི་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་སྤྲོ་བ་ལེན་མི་འདི་མ་ཐོན་མི་འདི་གིས་ད་ལྟོ་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཞུང་ཁ་ཐུག་ལས་ར་ཡང་ཅིན་ཏེ་ཕྱི་ཁ་གི་ཌོ་ནར་གྱི་ཁ་ཐུག་ལས་ར་འབད་དོ་བས་ལགས། ད་རུང་ཅིག་འདི་ནཱ་ཨོམ་ཆུ་གི་འདི་རྒྱུན་སྦེ་འབད་བ་ཅིན་ལགས། མ་དངུལ་ར་ཧ་ལམ་ཅིག་སྦོམ་ཤོས་འགྱོ་འོང་པས་ལགས། ཨ་ནི་ནཱ་འབད་བ་ཅིན། དེ་ལས་ང་བཅས་ནཱ་ཧེ་མི་འདི་ཚུ་གིས་འབད་བ་ཅིན་ཨ་ཙི་ཅིག་ཧེ་བབ་འདི་འོང་ག་མི་འོང་ག་འདི་ནཱ་གནམ་མེད་ས་མེད་དོགས་པ་ར་འདུག་པས་ལགས། དེ་ཨ་ནི་འབདཝ་ད་ལུ་ཆུ་གི་མཐའ་མ་འབད་སྒང་ལས་འདི་གནམ་མེད་ས་མེད་འདི་ནཱ་ཨའི་ཐིངཀ་པཱཊ་ནར་ཤིཔ་སྦེ་འོང་མི་འདི་གནམ་མེད་ས་མེད་མི་ཐོན་པས་ལགས། ཇོ་ར་ཁང་བཟུམ་སྦེ་མེན་པས་ལགས། It's a social entertainment འབད་སྒང་ལས་ཏེ་གནམ་མེད་ས་མེད་ཨ་ནི་ནཱ་འདི་ཏེ་མི་སེར་གྱི་སྤྲོ་བ་སྐྱེད་ནི་ནཱ་འདི་མི་འོང་ཐོནམ་མས་པས་ལགས། ཏེ་གཙོ་བོ་འདི་ར་ཏེ་མཉམ་འབྲེལ་གྱི་ཐོག་ལས་འབདཝ་ད་ལུ་ཏེ་ཁེ་ཕན་འདི་དགོ་པས་ལགས། ཏེ་ཁེ་ཕན་འདི་བལྟ་དགོ་པས་ལགས། ཏེ་ཁེ་ཕན་འདི་གནམ་མེད་ས་མེད་མི་འོང་། དེ་འབདཝ་ད་སྤྱིར་བཏང་མི་སེར་ལུ་ཕན་ཐོགས་མི་དང་ཁྲོམ་འདི་ཕན་ཐོགས་མི་མེན་པས་ལགས། ཨ་ནི་འབདཝ་ད་ལུ་ར་ང་བཅས་ད་ལྟོ་ལས་འགུལ་འདི་ར་གཙོ་བོ་འདི་ར་ཏེ་མཉམ་འབྲེལ་གྱི་ཐོག་ལས་མེན་པར་ཡང་ཅིན་ཕྱི་ཁ་གི་གྲོགས་རམ་ཡང་ཅིན་གཞུང་གི་ཁ་ཐུག་ལས་ར་ཨ་ནི་འབད་དོ་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ང་བཅས་ད་ལྟོ་PPP མོ་ཌེལ་ནང་འདི་ཆ་ཅིག་ཨེགསི་ཊ་ར་སྦེ་དེ་འབདཝ་ད་གནམ་མེད་ས་མེད་ལེགས་ཤོམ་འགྱོ་མ་བཏུབ་ལགས། ཨ་ནི་འབདཝ་ད་ད་ལྟོ་འདི་ང་བཅས་གནམ་མེད་ས་མེད་ཆ་གི་ནི་PPP ནང་འདི་ཨ་ནི་མ་ཚུད་ཟེར་ཞུ་ནི་སྦེ་ལགས། ད་ནཱ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ཕུན་ཚོགས་གླིང་གི་ང་བཅས་ཨ་ནི་སྦེ་བལྟ་འབདཝ་ད་ཁྲོམ་སྡེ་གི་ས་གོ་མང་ཤོས་ཅིག་ཆུ་རུད་དང་བཟུམ་ཐོན་སའི་ཉེན་ཁ་ཡོད་པའི་གི་ས་གོ་བཟུམ་ཅིག་སྦེ་ཨ་ནི་སྦེ་མཇལཝ་མས་པ་ལགས། ད་ནཱ་ལས་ཕར་ས་ཁའི་ཁ་ཐུག་ཨིན་རུང་འབད་རུང་འདྲ་ནཱ་ལས་ཕར་འབད་དེ་འབད་རུང་འདྲ་ད་གནམ་བྱཱར་ཆར་ཆུ་འབད་ཡོད་ཀྱི་འདི་ཚུ་ལུ་ཆུ་གནམ་མེད་ས་མེད་འདྲོག་སོང་། ཨ་ནི་འབདཝ་ད་ཨ་ནི་ཚུ་གི་ཉེན་སྲུང་གི་དོན་ལུ་ཅིག་ཐབས་ལམ་ཅིག་ག་དེ་སྦེ་ར་སྟོན་ཏེ་གི་ཡོད་ག། ད་མ་པ་རང་བཞིན་ལས་ཐོན་མི་གི་ཨིན་མས། འདི་ཚུ་ང་བཅས་ཀྱིས་ཕོ་ཚོད་མི་མཐོང་མས་ལགས། ཨིན་དེ་འབད་ཟེར་ཨ་ཙི་ཙི་ད་ང་བཅས་ཐབས་ལམ་དང་འདི་ཚུ་ཅིག་འདི་འོས་འབབ་ཅིག་འདུག་པ་ལགས། ཨ་ནི་ཚུ་ཅིག་ད་ད་རེས་འཆར་གཞི་བརྩམ་ད་ར་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས་སོ་ལགས། ཨ་ནི་གི་ཐད་ཁར་ད་ཅི་འདི་ནཱ་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ང་བཅས་ནཱ་ཨོམ་ཆུ་འདི་མས་ལགས། ཨོམ་ཆུ་འདི་ཁྲོམ་གྱི་སྦུག་ལུ་འབད་ནི་འདི་ཉེན་ཁ་ཆེ་ཤོས་ཅིག་ཨ་ནི་མས་ལགས། ཨ་ནི་གི་དོན་ལས་ཏེ་ང་བཅས་ཀྱིས་ད་འདི་གི་པི་ལཱན་ཟེར་ལགས། DPR འདི་ག་ར་བཟོ་སྟེ་ཡོད་ལགས། ཨ་ནཱ་ལུ་ག་བཟུམ་རྐྱབ་དགོཔ་ཨིན་ན་ཆུ་མར་ལས་ཀྱི་ཆུ་གི་ཉེན་ཁ་བཀག་ནི་གི་དོན་ལས་ག་བཟུམ་རྐྱབ་དགོཔ་ཨིན་ན་ལགས། ཕར་ཟུར་སའིཌ་གཉིས་ཆ་ལས་ཟུར་གཉིས་ཆ་ལས་ར་ང་བཅས་ར་ཝོལ་རྐྱབ་སྟེ་སྦེ་བཏུབ་ཨིན་ན་ག་དེ་སྦེ་བཏུབ་ཨིན་ན་ཨ་ནི་འདི་ཚུ་ག་ར་འཆར་གཞི་བརྩམས་ཏེ་སྦེ་ཁ་ཙ་ཁ་ཉིནམ་ལས་ར་འཆར་གཞི་བརྩམས་ད་ནཱ་ལས་ག་ར་གྲུབ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་ཅིག་ཨ་ནི་ཨོམ་ཆུ་འདི་མས་ལགས། ཏེ་དེ་བཟུམ་སྦེ་ད་ལྟོ་ཕར་ཨ་མོ་ཆུ་གི་ཐད་ཁར་གྱི་འདི་ཏེ་རུང་མཁས་མཆོག་གིས་མ་བཏུབ་བཏུབ་སྦེ་ཞིབ་དཔྱད་འབད་དེ་ད་ལྟོ་ནཱ་བུ་གིས་གཟིགས་གཟིགས་དོ་ཟུར་ཁ་ལས་ཐོག་གཉིས་སྦེ་རྐྱབ་འདུག་ལགས། མར་ལས་ཆུ་གི་གུ་དྭངས་མ་མར་ལས་ཚད་པ་ཅིན་མར་འོག་གི་ཐོག་འདི་ཁར་དེ་ལས་བརྒལ་བ་ཅིན་ཡར་ལྟག་ལུ་སྦེ་ལགས། ཏེ་ཨ་ནི་བཟུམ་སྦེ་ད་ང་བཅས་ར་ཊེཀ་ནི་ཀལ་གྱི་ཧོང་ལས་མ་བཏུབ་བཏུབ་སྦེ་ཨ་ནི་སྦེ་ཞིབ་དཔྱད་འབད་དེ་སྦེ་ད་ལྟོ་ཨ་ནི་སྦེ་རྐྱབ་སྟེ་ཡོད་ལགས། དེ་འབད་དེ་འབད་རུང་ད་ཊེཀ་ནི་ཀལ་འབད་དེ་འབད་རུང་ང་བཅས་ཀྱིས་ཕོ་ཚོད་ཁར་བཀལ་ད་ཧེ་མ་ལས་ཀྱི་ལས་འགུལ་འདི་ཚུ་ད་ཨ་ནི་སྦེ་ད་རྐྱབ་རྐྱབ་འབད་ནི་འདི་ཏེ་བརྒྱ་ཆ་ལས་བརྒྱ་ཆ་འདི་ད་འདི་བཀག་ཚུགས་ཟེར་ཞུ་ནི་མེད་ལགས། པ་ས་ཁ་ཁ་ཐུག་ལུ་འདི་བཟུམ་གྱི་འཆར་གཞི་མེད་ག་ལགས། ད་ང་བཅས་ཀྱིས་དང་ཞག་ཅིག་ཁར་ལུ་ཏེ་ཟམ་གྲུབ་ཅིན་ཟམ་ཡང་ཆུ་གིས་ཁྱབ་པའི་ལོ་རྒྱུས། དེ་ལས་ང་བཅས་ར་ཕར་གྱི་ད་ས་མཚམས་ཀྱི་ཏེ་ང་བཅས་འཛུལ་སྒོ་འདི་ཚུ་དེ་སྦེ་གྲུབ་ཅིན་འདི་ཚུ་ཡང་ཁྱབ་པའི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་ལུ་ཨ་ནཱ་ཕར་ལུ་ཉེན་སྲུང་འབད་དོ་གི་ཐབས་ལམ་དང་འདི་ཚུ་ཅིག་ག་ནི་ཡང་མེད་ག་ལགས། འཆར་གཞི་འདྲཝ་ཅིག་ལགས། ད་པ་ས་ཁ་ཁ་ཐུག་ལུ་ཡང་ཏེ་ནཱ་གི་བཟུམ་སྦེ་ར་ཕར་ལས་ཀྱི་ང་བཅས་ཨ་ནི་ཟམ་འདི་ད་རུང་ལམ་སེལ་ལས་ཁུངས་ཧོང་ལས་འདི་ད་ལྟོ་གི་བཟུམ་སྦེ་མེན་པར་ད་མར་འོག་ལས་འགྱོ་བཏུབ་སྦེ་ལགས། ག་རི་འདི་ནང་ན་ལས་འཛུལ་འགྱོ་བཏུབ། ཆུ་འདི་ཡར་ལྟག་ལས་ཕར་འགྱོ་བཏུབ་སྦེ་ད་འཆར་གཞི་གསརཔ་སྦེ་བརྩམས་ཏེ་ཨ་ནི་སྦེ་འདུག་ལགས། ཨ་ནི་བཟུམ་སྦེ་ཡར་དང་མར་གྱི་ཆུ་གི་ཕར་ཟུར་ཕར་ཁ་དང་ཚུར་ཁ་གཉིས་ཆ་ར་ཨ་ནི་ པྲོ་ཊེཀ་ཤཱན་འབད་ནི་གི་འཆར་གཞི་ག་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་འཆར་གཞི་འགོ་དཔོན་ལུ་ཞུ་དགོ་པས། ད་ནཱ་ལས་ཕར་ཕུན་ཚོགས་གླིང་ད་ནཱ་ལས་ཕར་གནམ་ལོ་2013ལས་28ཀྱི་བར་ན་གི་འཆར་གཞི་ཨིན་མས། ད་ཨ་ནི་ཚུ་ཅིག་ད་ག་ཅི་འབྲུག་པའི་མི་སེར་ཚུ་གིས་འགྱུར་བ་ཅིག་འགྱོ་བ་ག་དེམ་ཅིག་མཐོང་ཚུགས་ག། ད་ངེའི་དྲི་བ་ནང་མ་ཚུདཔ་ནཱ་གིས་གསུང་ནི་རེ་ཡོད་པ་ཅིན་ལགས། ལགས་ལགས། ད་མ་པ་ང་བཅས་ད་ཞུ་དགོཔ་འདི་ཚུ་ཞུ་ཚར་ཡི་ཟེར་མནོ་ཡི་ལགས། ད་གཙོ་བོ་ར་ད་ང་བཅས་ད་ཅི་ནཱ་གི་ཨ་ནི་གསུང་མི་འདི་ནང་ལུ་ད་ང་བཅས་ཀྱི་ད་ད་ལྟོ་ཕུན་ཚོགས་གླིང་གི་ས་གནས་འདི་ད་ས་གཞི་རུང་ས་དབྱིབས་ལས་འབད་རུང་ཏེ་ས་གི་གནས་སྟངས་ད་ལྟོ་ས་གི་ནང་ན་ལུ་ད་གནས་སྟངས་འབད་རུང་ད་ཨ་ཙི་ཙི་རིགས་ཆེ་སུ་ཅིག་སྦེ་སྦེ་འདུག་པ་ལགས། ད་ཨ་ནི་གི་ཐད་ཁར་ལས་འབད་རུང་ད་ང་བཅས་ཀྱི་ད་མ་བདེཝ་འདི་ར་ད་ཅིག་འདི་ད་ང་བཅས་ཀྱི་ད་ཨིང་སྐད་ལས་འབད་བ་ཅིན་ད་གིརིན་ཛོན་ཟེར་ད་ག་ར་ས་གནས་འདི་ཚུ་ག་ར་གིརིན་ཛོན་ནང་ཚུད་ནི་གི་ད་ཡུདཔ་ཅིག་ད་ཅི་ཞུ་དོ་བཟུམ་སྦེ་ང་བཅས་ཡུདཔ་ཅིག་ས་3000གི་ས་གོ་མས་ལགས། 3000ཨེ་ཀར་3000དེ་ཅིག་གི་ས་གོ་མས་ལགས། ད་ཨ་ནི་ལས་1000ལས་བརྒལ་ང་བཅས་ཀྱི་ས་འདི་ད་འདི་ནང་ལུ་ད་རུང་3000འདི་ནང་ལས་ད་རུང་1000ཟེརཝ་ད་ལུ་གཅིག་འདི་ད་ང་བཅས་ལམ་དང་ད་ཨ་ནི་མཁོ་ཆས་འདི་ཚུ་གི་དོན་ལས་ས་གོ་དགོ་པས། ད་འདི་ནང་ལུ་ད་རུང་ད་ང་བཅས་ཀྱི་ད་ལཱ་ང་བཅས་ཀྱི་ཁྱིམ་རྐྱབ་ཌེ་ཝེ་ལོབ་འབད་ཚུགསཔ་གི་ས་གོ་འདི་ད་1000ལས་བརྒལ་མིན་འདུག། ད་ཨ་ནི་འདི་ཚུ་ནང་ལུ་ད་རུང་ད་ས་གོ་ད་སྦོམ་ཤོས་ཅིག་ང་བཅས་ཀྱི་ཕར་E1དང་གིརིན་ཛོན་ཟེར་ད་ཨ་ནཱ་འཛུལ་འགྱོཝ་མས། ད་ཨ་ནི་འདི་ཚུ་གི་ང་བཅས་ཀྱིས་འབདཝ་ད་ལུ་ད་ཨ་ནི་འདི་ད་གཙོ་བོ་ར་ད་ཅི་གི་ཁ་སྐོང་སྦེ་ཞུ་ད་པ་ཅིན་ད་ཨ་ནི་ང་བཅས་ཀྱི་ད་འདི་གི་ས་གནས་ས་ཁོངས་ག་ར་ནང་ལུ་ང་བཅས་ད་ལྟོ་ད་ཅི་ང་བསྐྱར་ཞིབ་སྦེ་ཞུ་མི་འདི་ནང་ལུ་ལགས། ད་བསྐྱར་ཞིབ་སྦེ་འབད་འབདཝ་གི་འདི་ནང་ལུ་ད་ང་བཅས་ཀྱི་རྩིས་འདི་གཅིག་འདི་ང་བཅས་ས་དབྱིབས་ཀྱི་སྐོར་ལས་ང་བཅས་ཀྱིས་ད་སི་ཊ་ཌི་འབད་དོ་ལགས། ཏེ་གཅིག་འདི་ང་བཅས་ཇི་ཨོ་ཊེཀ་ནི་ཀལ་སི་ཊ་ཌི་ཟེར་ལགས། ད་ཨ་ནི་འདི་ཚུ་འབད་འབདཝ་ད་ལུ་ས་གོ་སྟབས་བདེཝ་མ་བདེཝ་འདི་ཚུ་ཨ་ཙི་རེ་ཡར་དང་མར་འགྱོཝ་མས་ལགས། ད་ཨ་ནི་འདི་ཚུ་ང་བཅས་ད་མི་སེར་དང་རོགས་ས་ཡི་ཇོ་བདག་འདི་ཚུ་གིས་སྟབས་བདེཝ་མ་བདེཝ་འདི་ཚུ་དེ་ལས་ད་ངོས་ལེན་འབད་ཚུགས་མ་ཚུགས་འདི་ཚུ་ལོ་རྒྱུས་ལེ་ཤ་ཐོནམ་མས་ལགས། ད་ཨ་ནི་གི་སྟབས་བདེཝ་མ་བདེཝ་ཅིག་འདི་ད་ང་བཅས་ག་དེ་སྦེ་ད་གདོང་ལེན་ཅིག་འབད་ཚུགས་ག་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། ནཱ་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་གསུང་དགོཔ་རེ་ཡོད་པ་ཅིན་ལགས། ལགས་སོ་ལགས། ད་མ་པ་ང་ར་གོང་འཕེལ་ཚད་འཛིན་གྱི་དེམ་འབད་མི་འབད་ནི་འདི་ད་གོང་འཕེལ་ཚད་འཛིན་གྱི་ཧོངས་ལས་སྦེ་ཅིག་ཞུ་བ་ཅིན་ལགས། ང་བཅས་ར་ནཱ་ཕུན་ཚོགས་གླིང་གི་ཁྲོམ་ལྟེ་བ་འདི་ལགས། ཁྲོམ་ལྟེ་བ་འདི་དང་ཕུ་ལས་ར་ཨ་ནི་ང་བཅས་ར་ད་ལམ་ལུགས་རུལསི་ཨེནཌ་རེ་གུ་ལེ་ཤཱན་མེད་པའི་གི་ཧེ་མ་ལས་རྐྱབ་རྐྱབ་འབད་ནི་འདི་ད་ལྟོ་ཨ་ཙི་ཅིག་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཁྱིམ་གྱི་བར་ན་གི་སེཊ་བེཀ་ཟེར་སླབ་མི་སྨོ་ལགས། ས་གོ་འདི་ཚུ་ཡང་མེདཔ་སྦེ་ནཱ་བུ་གིས་གཟིགས་གཟིགསམ་འོང་། ཁྱིམ་གཉིས་གཅིག་ཁར་བཞག་སྟེ་སྦེ་ལགས། གཅིག་གཅིག་གུ་བཞག་ཨ་ནི་སྦེ་སྟབས་མ་བདེཝ་ཡར་ལས་ཁྱིམ་ཐོག་བཀབ་སྟེ་འབད་རུང་ཧེ་མ་འདི་ཁྱིམ་ཐོག་འདི་ཚུ་ཡང་མིན་ནུག་སྨོ་ལགས། ཏེ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ཁྱིམ་ཐོག་བཀབ་ནི་འབདཝ་ད་ད་ཁྱིམ་ཐོག་གཅིག་གཅིག་གུ་ལགས་ཕར་ཨ་ནི་ཕར་ཨོ་བར་ལེབ་སྦེ་གཅིག་གཅིག་གུ་རེག་ཨ་ནི་འབད་ནི་སྟབས་མ་བདེཝ་འདུག་ལགས། ཏེ་དེ་བཟུམ་སྦེ་ད་ཁྱིམ་མང་ཤོས་ཅིག་ར་ད་འདི་ག་ གནམ་ལོ་1970གི་ཧེ་མ་རྐྱབ་རྐྱབ་ཀྱི་ཁྱིམ་འདི་ཚུ་འདུག་པ་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ཁྱིམ་འདི་ཚུ་ག་ར་མངམ་ར་ད་ཨ་ནི་ག་འགྲམ་རེ་འཐེན། ཏེ་ག་ར་ནཱ་ཚོང་རྐྱབ་སའི་ས་གོ་མས་སྨོ་ལགས། ཏེ་ག་དེམ་ཅིག་སྦེ་འདི་ནང་ས་ཡོམ་རེ་འོང་འབད་བ་ཅིན་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་ང་བཅས་ཀྱི་ཧོངས་ལས་ང་བཅས་ནཱ་ཁྲོམ་སྡེ་གི་ཧོངས་ལས་ང་བཅས་ཀྱིས་ནཱ་ལས་ཨ་ནའུནསི་མེནཊ་ཅིག་འབད་ཡི་ལགས། ཏེ་ཨ་ནི་འབད་ནི་འདི་ཏེ་ང་བཅས་ར་ད་ཁྱིམ་གྱི་ཇོ་བདག་ཨིན་རུང་འདྲ་ནཱ་བཞུགས་མི་འདི་ཚུ་ཨིན་རུང་འདྲ་ག་ར་ཨ་ནི་ལུ་དེམ་འབད་དེ་སྦེ་ཚར་གཅིག་ཁྱིམ་འདི་ཁྱིམ་རྙིངམ་འདི་ཚུ་ག་ར་ཞིབ་དཔྱད་ལེགས་ཤོམ་སྦེ་འབད་སྦེ་བལྟ་དགོ་པས་ལགས། ཁོང་ར་གིས་བལྟ་དགོ་པས། ཏེ་འདི་དང་འཁྲིལ་ཏེ་སྦེ་ཁོང་ར་གིས་ད་འདི་ཞིབ་དཔྱད་འབད་སྦེ་སྡོད་བཏུབ་མི་བཏུབ་བཏུབ་མི་བཏུབ་མ་བཏུབ་པ་ཅིན་འདི་བཅོ་ཁ་ག་དེ་སྦེ་རྐྱབ་དགོཔ་ཨིན་ན་ཏེ་ཁྱད་ཆོས་བཙུགས་ཏེ་སྦེ་ཨ་ནི་སྦེ་བལྟ་སྟེ་སྦེ་ཏེ་ཨ་ནི་མཛད་གནང་ཟེར་ལགས། ངེ་གི་ཧོངས་ལས་གསོལ་འདེབས་བཟུམ་ཅིག་སྦེ་ཞུ་ནི་སྦེ་ཨིན་ལགས། ལགས། མཇུག་ར་ལགས་ནཱ་ཁྲོམ་དཔོན་ཁ་ཐུག་ལས་ལགས། ལགས་ལགས། མ་པ་མ་དངུལ་འདི་མ་དགོ་མི་ག་ཡང་མིན་འདུག། མ་དངུལ་ལུ་བརྟེན་ཏེ་སྦེ་ང་བཅས་ག་ར་གོང་འཕེལ་གཏང་དགོཔ་འདི་འདི་མས་པ་ལགས། ཕུན་ཚོགས་གླིང་ཁྲོམ་སྡེ་རྐྱངམ་ཅིག་མེན་པར་ང་བཅས་རྫོང་ཁག་21་ཏེ་རྒེད་འོག་205དེ་ཅིག་ནང་ར་ག་ཏེ་འབད་རུང་དེ་སྦེ་ར་ཨིན་མས་པ་ལགས། གཞུང་ལུ་ག་ར་གིས་དེ་སྦེ་ར་པེ་རེ་ཤར་ཡིཛ་འབད་དོ་འོང་ལགས། དེ་འབདཝ་ད་ང་བཅས་ཕུན་ཚོགས་གླིང་ཁྲོམ་སྡེ་འདི་འབད་བ་ཅིན་ཨ་ཙི་ཅིག་འདི་ནང་ལས་སོ་སོ་སྦེ་འདུག་པ་ལགས། སོ་སོ་སྦེ་འདུག་སླབ་ད་འདི་ང་བཅས་ཀམ་པེར་འབདཝ་ད་ལུ་ང་བཅས་ཀྱི་འགྲན་བསྡུར་འབདཝ་ད་ལུ་ང་བཅས་ཀྱི་ནང་འཁོད་ཀྱི་ཁྲོམ་དང་གཅིག་ཁར་མེན་པར་ང་བཅས་ཀྱི་འདི་ཕྱི་ཁ་གི་ཁྲོམ་གཅིག་ཁར་འབད་དགོཔ་ཐོནམ་མས་པ་ལགས། ཏེ་གདོང་འབད་རུང་ག་ཅི་འབད་རུང་ཕུན་ཚོགས་ཁྲོམ་སྡེ་ར་མས་པ་ལགས། ནང་ན་ལས་འཛུལ་ཞིནམ་ཕུན་ཚོགས་གླིང་འབྲུག་རྒྱལ་ཁབ་འདི་ག་བཟུམ་ཅིག་ཡོདཔ་ཨིན་ན་ཨ་ནཱ་ལས་ཤེས་ནི་མས་པ་ལགས། ཨ་ནི་འབདཝ་ད་ཕུན་ཚོགས་གླིང་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དགོཔ་འདི་མ་པ་ལས་ར་འདི་ཨིམ་པོར་ཊེནཊ་འདུག་པ་ལགས། ཁག་ཆེ་ཏོག་ཏོ་འདུག་ལགས། ཨ་ནི་འབདཝ་ད་ར་ང་བཅས་ད་ལྟོ་ལོག་ལོག་ཅིག་ར་གཞུང་ལུ་ཏི་རུ་དགོ་པས་དགོ་པས་སླབ་མི་འདི་འདི་ཨིན་མས་པ་ལགས། འདི་མེན་པ་ཅིན་ང་བཅས་ར་ཤེས་ནི་འདི་ཤེས་པ་ལགས། མ་པ་ལས་ར་གཞུང་གི་རྒྱལ་ཁབ་ཀྱི་བང་མཛོད་ནང་ཏི་རུ་ར་མེད་མི་འདི་ག་ར་ཤེས་པ། དེ་འབད་རུང་འདི་ང་བཅས་ཕུན་ཚོགས་གླིང་འདི་འབད་བ་ཅིན་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དགོཔ་འདི་ཨ་ནཱ་ལས་ར་ཆགས་དགོ་པ་ལགས། ཨ་ནི་འབདཝ་ད་རུང་ར་ང་བཅས་མ་འོངས་པ་ནང་ད་ལྟོ་འབད་མ་ཚུགསཔ་འདི་འབད་རུང་ལས་འགུལ་ག་ར་འགྱོ་བཞག་མི་འདི་མ་དངུལ་ནམ་ཐོབ་འདི་ར་འབད་རུང་ང་བཅས་འབད་ཆོགཔ་སྦེ་ར་ཨིན་མས་པ། ཨ་ནི་འབདཝ་ད་ག་ར་འཆར་གཞི་འདི་ཚུ་ཌི་པི་ཨར་འདི་ཚུ་རྐྱབ་བཞག་མི་ཨ་ནི་ལགས། མི་སེར་གྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ནཱ་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་ལགས། རང་རང་ར་འབད་རུང་ག་ར་ལཱ་འབད་དགོ་ལགས། ད་ལྟོ་གི་ཊེན་བཟུམ་སྦེ་འབད་བ་ཅིན་ལགས། ནད་ཡམས་ཀོ་བིཌ་ཀྱི་ཤུལ་ལས་འབད་བ་ཅིན་ཨ་རྟག་ར་ཁ་ག་ཡང་ཡིག་ཆ་འོང་སྟེ་ར་སྐྱིད་སྡུག་སྐྱིད་སྡུག་སྐྱིད་སྡུག་ལས་སྐྱིད་སྡུག་མ་པ་ལས་ར་རྒྱལ་ཁབ་འདི་ཕྱུགཔོ་མི་འགྱོ་བ་ལགས། ཏེ་སྐྱིད་སྡུག་འདི་མེན་པས། ག་ར་ཏེ་ཁྱི་གུ་བརྟེན་ཅིག་ནང་ལས་ལཱ་འབད་ད་པ་ཅིན་ཏེ་རྒྱལ་ཁབ་འདི་ཕྱུགཔོ་འགྱོ་ནི་མས་པ་ལགས། ཨ་ནི་འབདཝ་ད་ག་ར་གཅིག་མཐུན་གྱི་ཐོག་ལས་ལཱ་གཞུང་གི་དེ་ལས་མི་སེར་གྱིས་ར་ལཱ་འབད་ད་པ་ཅིན་ཏེ་ཉམས་ཤིག་ཆེ་སྟེ་ཕྱུགཔོ་འདི་འགྱོ་ར་འགྱོཝ་མས་ལགས། ཨ་ནི་འབདཝ་ད་ལུ་གཞུང་ལུ་རྐྱངམ་ཅིག་བཀལ་ནི་མེད། ཏེ་དོ་རུང་ཏེ་རང་གིས་མ་འབད་བར་ཏེ་སྐྱིད་སྡུག་ར་ཞུ་སྡོད་ནི་མེད་པར་གཅིག་ཁར་སྦེ་ར་ལཱ་འབད་ད་པ་ཅིན་ང་བཅས་ཕུན་ཚོགས་གླིང་གི་ནང་སྐོར་ལས་འབད་བ་ཅིན་ལགས། ད་ལྟོ་ང་བཅས་ཀྱི་ཚོང་རྐྱབ་མི་གི་སྲིད་བྱུས་འདི་འབད་བ་ཅིན་འབད་ཐངས་འདི་འབད་བ་ཅིན་ཨ་ཙི་ཅིག་བསྒྱུར་བཅོས་འབད་དགོཔ་བཟུམ་སྦེ་འདུག་ལགས། ང་བཅས་ཀྱིས་མར་གྱི་ཅོག་འཐདཔ་སྦེ་ནཱ་འབད་ད་པ་ཅིན་ང་བཅས་བདེན་དོན་འབད་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ཁོང་ལུ་མེད་མི་འདི་ང་བཅས་ནཱ་འབད་དགོ་པས་ལགས། ཏེ་ང་བཅས་མེད་མི་འདི་ཁོང་འབད་བ་ཅིན་གཅིག་གིས་གཅིག་ཕན་ར་ཐོགས་པས་ལགས། ཏེ་ཁོ་མར་རྒྱལ་ཁོངས་ནང་ག་བཟུམ་ཅིག་ཕན་ཚུན་འདི་བཟུམ་སྦེ་ར་བཅུག་ད་པ་ཅིན་ཏེ་མ་པ་ལས་ང་བཅས་ཀྱིས་ཏེ་ཚོང་འདི་འབད་མི་ཚུགས་པས། ཕྱུགཔོ་ར་མ་པ་ལས་འབད་མི་ཚུགས་ནི་མས་ལགས། ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ནཱ་ལས་ཕར་གྱི་འཆར་གཞི་འདི་འབད་བ་ཅིན་ཏེ་ཁོང་ཅོག་འཐདཔ་སྦེ་ར་མེན་པར་ང་བཅས་ཀྱིས་ཏེ་མཐུན་རྐྱེན་འདི་ཚུ་ག་ར་བཅུག་ནི་མས་པ་ལགས། ཁྲོམ་སྡེ་འགན་ཁུར་འདི་ལགས། དེ་འབདཝ་ད་མ་འདྲཝ་ཅིག་ཁོང་ནཱ་ལས་སོ་སོ་སྦེ་ག་དེ་སྦེ་འགྱོ་ནི་ན་འདི་འདི་ས་གི་སྦྱིན་བདག་འདི་ཚུ་གི་ཆ་ལུ་མས་པ་ལགས། ཏེ་ཨ་ནཱ་ལས་ཁྱིམ་རྐྱབ་པའི་སྒང་ལས་ཏེ་མི་སེར་གྱིས་ཚོང་ག་དེ་སྦེ་རྐྱབ་ནི་ཁོང་གིས་ཨ་ནི་མས་པ་ལགས། ཨ་ནི་ནང་ལས་འབད་བ་ཅིན་ང་བཅས་གཞུང་དང་ཏེ་གཞུང་གི་ཁ་ཐུག་ལས་གཞུང་དང་འབྲེལ་བ་ཡོད་མི་གི་ཡིག་ཚང་འདི་ཚུ་གིས་འབད་བ་ཅིན་རྒྱབ་སྐྱོར་འབད་དགོ་ལགས། བཀག་འཛིན་འབད་ནི་རྐྱངམ་ཅིག་མེན་པར་བཀག་འཛིན་རྐྱངམ་ཅིག་འབད་ད་པ་ཅིན་གོང་འཕེལ་མི་འགྱོ་ལགས། ཏེ་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་ཏེ་སྲིད་བྱུས་ལ་ལུ་འདི་ཚུ་ནང་འབད་བ་ཅིན་དམ་དམ་འདི་འབད་དགོ། དེ་འབདཝ་ད་དམ་དམ་ནམ་འབད་དགོཔ་ཨིན་ན་སྲུང་སྐྱོབ་ནམ་བཞག་དགོཔ་ཨིན་ན་དེ་འབདཝ་ད་ནང་ན་ཡོད་མི་མི་སེར་ལུ་འདི་གོ་སྐབས་ག་དེ་སྦེ་བྱིན་ནི་ན་ཏེ་ག་དེ་སྦེ་ང་བཅས་གོང་འཕེལ་ཨ་ནི་དཔལ་འབྱོར་འདི་ཡར་གཏང་ཚུགསཔ་ཨིན་ན། ཨ་ནི་དཔལ་འབྱོར་འདི་ཡར་གཏང་ད་པ་ཅིན་ཉམས་ཅིག་མི་སེར་གྱིས་ར་འབད་རུང་ཁྲལ་འདི་ལེགས་ཤོམ་ཕུལ་ཚུགས་ནི་མས། ཨ་ནི་འབད་ད་པ་ཅིན་རྒྱལ་ཁབ་ཕྱུགཔོ་འགྱོ་ནི་གི་དོན་ལས་དུས་ཚོད་འདི་མི་འགོར་ཅེས་ཞུ་ནི་སྦེ་ལགས། ཨ་ནི་འབདཝ་ད་ག་ར་གིས་མི་སེར་གྱིས་ད་ལྟོ་ཚུན་ཚོད་ང་བཅས་ཁྲོམ་སྡེ་གི་ནད་ཡམས་ཀྱིས་འབད་མ་ཚུགས་མི་འདི་ད་ལས་ཕར་འདི་འབད་བ་ཅིན་འཆར་གཞི་དང་བསྟུན་ཏེ་གིས་སྦེ་མ་དངུལ་དང་ཐོབ་སྟེ་གིས་སྦེ་ང་བཅས་ལཱ་འདི་འབད་འོང་ཅེས་ཞུ་ནི་སྦེ་ལགས། གལ་སྲིད་ག་དེམ་ཅིག་འབད་མ་ཚུགས་པ་ཅིན་འཆར་གཞི་མེད་ལཱ་མ་འབད་དེ་མེད་པར་མ་དངུལ་གྱིས་མ་ལང་མི་འདི་གིས་ཨ་ནི་འདི་ཐུགས་ཁར་གནང་གནང་ཅེས་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་ཁྲོམ་དཔོན་གྱིས་གཙོས་པའི་གི་ཏེ་ནཱ་འགོ་དཔོན་གཉིས་ཁ་ཐུག་ལས་ཕུན་ཚོགས་གླིང་གི་མ་འོངས་འཆར་གཞིའི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཞུ་ནི་ལགས། ད་ད་རེས་ང་བཅས་གྲོས་བསྡུར་གྱི་ལས་རིམ་ནང་ལུ་གཙོ་བོ་ར་ད་ད་ལས་ཕར་ཏེ་ང་བཅས་ར་ཕུན་ཚོགས་གླིང་གི་གནས་སྟངས་ཅིག་ག་དེ་སྦེ་འགྱུར་བཅོས་འགྱོ་ནི་ཨིན་ན། ད་རུང་ཁོང་ནཱ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་བཟོ་བཞག་སྟེ་ཡོད་ག། ཏེ་འཆར་གཞི་འདི་ག་དེམ་ཅིག་སྦེ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་ཕུན་ཚོགས་གླིང་གི་ཁྲོམ་སྡེ་འདི་ལུ་ཁེ་ཕན་ཅིག་ག་དེ་སྦེ་འོང་ག། དེ་གུ་གཞི་བཞག་ཞིནམ་ལས་སྦེ་གྲོས་བསྡུར་འབད་ཞུ་ནི། ད་འདི་ནང་ལུ་ཏེ་ལོ་རྒྱུས་གཙོ་བོ་ཅིག་ཏེ་ང་བཅས་ར་མ་དངུལ་འདི་ལས་བརྟེན་ཏེ་གིས་སྟབས་མ་བདེ་བའི་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག། ད་འདི་ཚུ་གུ་ཏེ་ལོ་རྒྱུས་ཤུགས་སྦེ་ར་ཐོན་ཨིན་རུང་ཡང་ད་ང་རའི་ཁ་ཐུག་ལས་གསོལ་འདེབས་ཟེར་རུང་ཏེ་མ་དངུལ་འདི་མགྱོགས་པ་ཐོབ་བཅུག་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ། རྒྱལ་གཞུང་དངུལ་ལས་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་སྤྱི་ཟླ་10པའི་གི་སྤྱི་ཚེས་1ལས་ལག་ལེན་འཐབ་ནི་ཨིན་པའི་བསྐྱར་གསོ་འབད་ཡོད་པའི་གི་ཕྱི་དངུལ་བརྗེ་སོར་བཅའ་ཡིག་དང་སྒྲིག་གཞི་2022ཅན་མ་དང་ཕྱི་དངུལ་བརྗེ་སོར་ལག་ལེན་དང་འབྲེལ་བའི་ལམ་སྟོན་2022ཅན་མ་དེ་རྒྱལ་གཞུང་དངུལ་ལས་དབང་འཛིན་གྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་ fore@rma.org.bt ཡང་ཅིན་ཀླད་ཀོར་2323111 དང་ཀླད་ཀོར་2323106 དེ་ལས་ཀླད་ཀོར་2323225 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་གིས་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་དར་ཞིང་རྒྱས་ནི་དང་སྒོས་སུ་མངའ་འབངས་འཁོར་དང་བཅས་དགའ་སྐྱིད་ཞི་བདེའི་དཔལ་ལུ་གནས་ནི་དང་སྐྱེ་བོ་ཕོ་མོ་ཡོངས་ཚོགས་བསགས་སྒྲིབ་སྦྱང་གི་དོན་ལུ་དམིགས་ཏེ་རང་ཟླ་8པའི་ཚེས་14དང་15 སྤྱི་ཟླ་10པའི་སྤྱི་ཚེས་8དང་9 ལུ་ཀློང་ཆེན་བསྟི་གནས་དང་ཤིང་མཁར་གྱི་མི་སེར་ཚུ་གི་འགོ་འདྲེན་ཐོག་སྔ་འགྱུར་བསྟན་པའི་ཤིང་རྟ་ཆེན་མོ་ཀུན་མཁྱེན་རྒྱལ་བ་ཀློང་ཆེན་རབ་འབྱམས་དཔལ་བཟང་པོ་མཆོག་གིས་ཞབས་བཅགས་གནང་བའི་གདན་ས་ཁྱད་པར་ཅན་གླིང་བརྒྱད་ཡོད་པའི་ནང་གསེས་བུམ་ཐང་ཤིང་མཁར་བདེ་ཆེན་གླིང་ལུ་སྦེ་གདུང་འཛིན་ཤིང་མཁར་བླམ་དངོས་གྲུབ་རྡོ་རྗེ་གིས་གཙོས་པའི་དགེ་སློང་ཞལ་གྲངས་150ལྷགཔ་ཅིག་གིས་བསྟན་སྤྱིའི་སྐུ་རིམ་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 17659541 དང་ 77892664 ཡང་17613125 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་མཉམ་སྡེབ་ཁ་པར་གྱི་ཐོག་ལུ་དེད་གཡོགཔ་ཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་སྐྱེས་ལོ་25ལས་ 40 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་སྤྱི་ཚེས་21 གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་དང་གཅིག་ཁར་ཀླད་ཀོར་53820200 དང་ཡང་17859480 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569་དང་17888407་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང'ི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་འདི་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539་དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོལ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ང་བཟའ་ཆས་ཚོང་གི་བཟོ་གྲྭ་ཅིག་འགོ་བཙུགས་ནི་སྦེ་ཨིན། དེ་གི་དོན་ལུ་བྱ་སྒོའི་ལམ་ལུགས་ཚུ་ག་ཅི་ར་ཡོད་ག་སྨོ་ལགས། ཞུ། བཟའ་ཆས་ཚོང་གི་བཟོ་གྲྭ་འགོ་བཙུགས་ནིའི་དོན་ལུ་བཟའ་འཐུང་ཉེན་སྲུང་གི་ཆོག་ཐམ་དགོ། བཟའ་ཆས་ཉེན་སྲུང་གི་ཆོག་ཐམ་ལེན་ནི་གི་དོན་ལུ་དགོས་མཁོ་ག་ཅི་ར་དགོཔ་ཨིན་ན་སྨོ་ལགས། དེ་གི་དོན་ལུ་ཞུ་ཡིག་འབྲི་ཤོག་ཚུལ་མཐུན་སྦེ་བཀང་ཞིནམ་ལས་ཉེ་འདབས་ཀྱི་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ས་ནང་ཕུལ་དགོ། ཞུ་ཡིག་འབྲི་ཤོག་དང་གཅིག་ཁར་ཡིག་ཆ་གཞན་ག་ཅི་ར་ཕུལ་དགོཔ་ཨིན་ན་ལགས། དགོ་པའི་ཡིག་ཆ་ཚུ་ཞུ་ཡིག་འབྲི་ཤོག་ནང་བཀོད་དེ་ཡོད། དེ་མ་ཚད་ཆོག་ཐམ་ལེན་ནི་གི་དོན་ལུ་གོ་རིམ་ཚུ་ཡང་གཤམ་གསལ་བཀོད་དེ་ཡོད། དང་པ་ལམ་ལུགས་དང་འཁྲིལ་ཞུ་ཡིག་འབྲི་ཤོག་ཚུལ་དང་མཐུནམ་སྦེ་བཀང་སྟེ་ཕུལ་དགོ། གཉིས་པ་འབབ་ཧྲག་གི་ས་ཁོངས་འོས་འབབ་བརྟག་ཞིབ་འབད་ནི། རྒྱུ་ཆ་བརྟག་དཔྱད་འབད་ནི། ལས་འགུལ་གྱི་འགོ་འཆར་ཚུ་བསྐྱར་ཞིབ་འབད་ནི། དེ་ལས་ཆ་རྐྱེན་ཚུ་ཚང་སྟེ་ཡོད་པ་ཅིན་བཟའ་ཆས་ཉེན་སྲུང་གི་འཁྲིལ་དགོ་པའི་གི་ལག་ཁྱེར་བྱིནམ་ཨིན། གསུམ་པ་བཟའ་འཐུང་གི་ཁྲུས་ཁང་གྲ་སྒྲིག་འགྱོ་ཞིནམ་ལས་ཆོག་ཐམ་གྱི་དོན་ལུ་འབབ་ཧྲག་གི་ཁྲུས་ཁང་དང་གྲ་སྒྲིག་ཚུ་ཡང་ཞིབ་དཔྱད་འབདཝ་ཨིན། བཞི་པ་དགོས་མཁོའི་མཐུན་རྐྱེན་འདི་ཚུ་ཚངམ་ད་འབབ་ཧྲག་གི་བཟའ་འཐུང་ཉེན་སྲུང་གི་ཆོག་ཐམ་བྱིནམ་ཨིན། བཟའ་འཐུང་ཚོང་འབྲེལ་གྱི་དོན་ལུ་རྒྱབ་རྟེན་གྱི་ཡིག་ཆ་རེ་ཡོད་ག་སྨོ་ལགས། GHP དང་GMP ཚད་གཞི། ཆོག་ཐམ་བཏོན་ནི་གི་བྱ་རིམ། འབྲེལ་བའི་བདེན་པའི་བཟའ་ཆས་གནས་ཚད། དེ་མ་ཚད་ཡིག་ཚང་ཚུ་གིས་འབབ་ཧྲག་གི་ཡོངས་འབྲེལ་འཆར་སྒོ་www.bafra.gov.bt ནང་ལས་ཐོབ་ཚུགས། དེ་ལས་སྤྱོད་ཁྲལ་དགོངས་ཡངས་ཨང་155དང་ཡང་ཅིན་bafraheadoffice@gmail.com ནང་འབྲེལ་བ་འཐབ་གནང་། བཀའ་དྲིན་ཆེ་ལགས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་བསྟུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share. Kuzuzangpo la, you're watching BBS News with me, Kulawati Guragai. In the headlines, His Majesty the King grants Dasai Tika to representatives from Hindu community. Dhamdum Industrial Park will take few more years to be fully operational. Wangdue Tshechu to be held inside the dzong from next year. His Majesty the King has granted the Dasai Tika to representatives from the Hindu community at the Lingkana Palace. The Prime Minister, Home Minister, and senior officials from the government joined representatives from a cross-section of society to receive Tika and blessings from His Majesty the King. A three-day Durga Puja was held at the Lingkana Palace, and Tika blessed from Lingkana has been sent to all districts to be distributed to the people. Pandit Narayan Sigdel, who is leading the puja ceremony, said the Tika this year held even greater significance as the nation is emerging from the difficult years of the pandemic. सर्वप्रथम चाहिँ महाराजाको करकमलबाट लाउँदछौँ। महाराजा साक्षात् हाम्रो धर्मशास्त्रमा बताइएको छ, भगवान विष्णुको अवतार हुनुहुन्छ। विष्णु The king is Vishnu personified, and to receive Tika from the king is the greatest blessing of all. Tika is put by the head of the family to bless the members, just as His Majesty blesses and protects us all. Pandit Narayan added that everyone has witnessed these blessings in His Majesty's wise leadership and protection, which has safeguarded the people of Bhutan during the pandemic. The Dasai Tika is traditionally placed upon the forehead of family members by the head of the family, symbolizing the bond that brings the family together. Dasai is observed by Hindus as an important festival that helps renew and strengthen familial and community bonds. Hindus believe that the king is an embodiment of Vishnu, who reincarnated as Rama to destroy evil. Dasai is a celebration of Rama's victory over Ravana. Pupkin, BBS News. In Samtse, despite being almost complete, the Dhamdum Industrial Park is expected to take a few more years to be fully operational. Today, only two manufacturing units at the park are complete and have started production. Works to develop the industrial park began in 2016 under the supervision of the Department of Industry of the Economic Affairs Ministry. With about 90% of the works, including the construction of roads, drains, installation of street lights, and distribution of water supply complete, the development of the industrial park in Samtse is progressing well. But with only a few plot owners starting constructions at the site, seems it will take some time before the park becomes fully functional and bring about the much awaited and talked about economic development to Samtse. Nine factories were supposed to begin construction by 2020. However, only two have completed the work so far. They are Druk Textiles and Pallavi Furniture House. They have been operational since last year with many difficulties. The government has been very kind in building such a facility for entrepreneurs like us. All facilities like good road connection and street light facility have been complete. But we have yet to reap the benefits of the facilities. Since only a few promoters have completed their constructions, the services are not made available for now. We have not been provided with a water supply also. For now, we are managing on our own. Firstly, I would say it's electricity la, it's temporary right now, and water also it's temporary, but it's flowing right now. And sometimes we have to go to the source and fix the line. That's the main challenges we are facing. And I think if all the promoters come here and start their work, then there will be much easier for the government also to set up all the things. Today, most of the plots at the industrial park are empty. People visiting the park will only find themselves greeted by company signboards covered with greeneries. Those who have started their construction works recently are facing the brunt of inflation caused by the pandemic. As such, they are left with no other option than to hold the works for the time being. One of them is the Kelvin Production House, a syringe manufacturing unit in Samtse. It has been lying idle with no progress for months. When we submitted our project proposal, the cost of materials and everything was very low and affordable. But once we started the construction work, prices of materials, prices of fuel, labor costs, and everything became expensive for us. As such, we have been facing a shortage of budget, and our project is struggling to make further progress. BBS contacted the officials of the Department of Industry for comments. Today, about seven plot owners are currently in the process of constructing factories at the Dhamdum Industrial Park. Once complete, the park will have over 70 plots of varying sizes of companies. Works to construct the park, spanning close to 350 acres, began in 2016. The Government of India is funding the project worth 300 million ngultrum. For Pasang Dorji in Samtse, this is Samten Dolkar for BBS News. Like any other towns in the country, waste is a familiar issue in Gelephu Thromde as well. So to sensitize that waste management is important, Thromde officials and Desuups have carried out a cleanup campaign in the town recently. Hopefully, this manages to instill social values among the residents and help the country in achieving the national goal of zero waste society by 2030. Desuups and Thromde officials have carried out a cleaning campaign for 10 straight days in Gelephu Thromde 2 weeks ago. They cleared the open fields, streets and sideways in and around the Thromde. They also scoured the clogged drains and removed iron rods placed on them. Otherwise, the drains used to emit foul smell and attract mosquitoes to breed. Residents and shopkeepers are happy with the thoroughly sanitized town. They have realized that their health not just depends on personal hygiene and nutrition, but also on clean surroundings. It is our responsibility to keep our area clean, so I clean every day. I think Thromde should act stern to those who irresponsibly manage waste. House owner भयो, अब टेनेन्टहरू भयो। Desuups have cleaned the roads and the town, and that has really made us happy. From now on, house owners and tenants should take ownership of their waste and clean their area, which will contribute towards keeping the entire town clean. अझै हाम्रो टाउन एकदम राम्रो हुने रहेछ। With increasing number of people in the town by the day, the waste problem will escalate. Desuups have set good example by initiating the cleanup campaign. I think people should carry out cleaning campaign once every month. Drains in front of our shops smell bad, and also mosquitoes crowd there. After cleaning, the smell has gone. མོསི་ཀི་ཊོ་འདི་ཚུ་མི་འོང་དོ། དེ་ལས་དྲིམ་ཡང་མི་འོང་དོ་ཟེར་མནོཝ་མས། Gelephu Thromde is home to about 10,000 population and generates around 7 tons of waste every day. According to the Thromde officials, they impose fines on those who repeatedly dispose waste irresponsibly. But they say good public support will make a larger impact on maintaining good waste management system. They also say clean and litter-free towns attract investments and tourism, which can improve local economy. For Karma Wangdi in Sarpang, this is Pema Lhaden, BBS News. The Sikkimese calligrapher Jamyang Dorji has written names of more than 1200 people in Bhutan in the last four days. Today, the Indian Embassy in Thimphu organized an event inviting the artist to demonstrate his art. Jamyang is a renowned calligrapher who holds a Guinness World Record for having created the longest calligraphic scroll of 165 meter long. He was in the country attending the fourth International Vajrayana Conference on Buddhism, which ended yesterday. The reconstruction of the iconic Wangdue Phodrang Dzong is close to completion. Built in the 17th century by Zhabdrung Ngawang Namgyal, the historic fortress withstood a couple of natural disasters before it was completely destroyed by a major fire accident in June 2012. Since then, offices and events of the Dzong were relocated to other places. One such event is the annual Tshechu. However, with the Dzong slowly rising to its former glory, this will be the last Tshechu away from Dzong. The annual Tshechu away from the historic Dzong did not stop these devotees from coming to witness the sacred mask dances. This year, the Tshechu is at Bajo Higher Secondary School's football ground. While there were several tents for the public, it was not enough. Most of them found themselves exposed to the scorching heat, followed by strong wind in the afternoon and light rainfall in the evening to wrap the weather up. They have braved this for too long. By this time next year, they can witness the sacred dances inside the Dzong. ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི་ཨིན་རུང་། The construction of the new Dzong is complete now. However, we could not conduct our annual Tshechu in the new Dzong this year, since the Dzong is not yet consecrated. So this Tshechu will be the last event to conduct in an open place. From next year, we can conduct the annual Tshechu in the new sacred Dzong. གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། People who have been witnessing the annual Tshechu every year welcomed the news. Except for the last two years, when the Tshechu was closed to the public due to the pandemic, these devotees have been visiting the open grounds to witness the annual Tshechu. We are excited to witness the annual Tshechu inside the Dzong. We thought we will not be able to witness the Tshechu inside the Dzong after its destruction by fire. But we are very happy as the construction of new Dzong has been completed during our time itself. It is quite difficult due to the heat to watch the event in an open place. Especially, it is challenging for elderly people. It would be better and more convenient if the event is conducted inside the Dzong. We can have shades and also go around and receive blessings from the relics of the Dzong. Elderly people are suffering a lot while witnessing the Tshechu in open places. We are extremely happy that we will be able to conduct the Tshechu inside the Dzong by next year. It would definitely help the elderly people. Considering the growing population and number of people turning up to the festival, some people are worried about how the new courtyard can accommodate the spectators. There is limited space inside the Dzong. The population has drastically increased just in front of our eyes. So I feel it would be difficult to accommodate even half of the spectators inside the Dzong. The Dzong has a very congested place, and if the number of people is like today, I am worried that there will be a high risk of causing suffocation to elderly people and children inside the Dzong. Dispelling these concerns, the Dzongda says the new courtyard of the Dzong is spacious for the public. He says even the office corridors can be used for spectators if the need at all arises. མི་སེར་འདི་ཚུ་ལྟདམོ་ལྟ་བ་འདི། The number of people coming to witness the event are on an average 3000 to 4000 while performing outside today. So this number of people can be easily accommodated inside the Dzong. ཏོག་ཏོ་སྦེ་ར་ཤོང་ཟེར་ཞུ་ནི། Tshechu is a homage to Guru Rinpoche, who was responsible for the spread of Buddhism in Bhutan. There is no better place other than Dzong or monasteries to conduct such a sacred festival. and this courtyard will again host the most sacred festival to the joys of the people. For Changa Dorji in Wangdue Phodrang, Phub Gyem, BBS News. In sports, records with the Bhutan Chess Federation show more youth taking interest in chess. However, an inter-school chess competition in Thimphu saw minimal participation from the schools recently. Of about 30 schools in Thimphu, only six took part in the two-day inter-school invitational team chess championship. These students are from six schools in Thimphu. Divided into 15 teams, they took part in the chess championship that ended today. According to Bhutan Chess Federation, although they have emailed the schools about the tournament, very few schools turned up for it. Chess revival is quite new. I think most of the schools are not aware, unaware. Though we email them, but I think still they are not aware about the tournaments. Number two is, I think, because of the Tshechu holidays. I understand this is the first time, so of course we can't expect too much. So it's good that we got good opportunity to learn for the team matches. However, he said the participants are all aspiring chess players with talents. Students as young as 7 years old took part in the tournament. It's interesting and I feel calm when I play chess. I like chess because when I play chess, I feel very happy because when I win, I feel happy, and when I lose, I want to improve more because if I improve more, I can be grandmaster, and my wish is to be a grandmaster at chess. And I especially wanted to, like, join chess because it was kind of fun. Well, it started 2 years ago when I saw my father play. It was quite intriguing and interesting, so I also wanted to play lah. While Group 1 of Dr. Topgyal School won the championship, Khujukchen Middle Secondary School was the first runners-up, followed by another team from Dr. Topgyal School. The winners received certificates, medals and cash prizes. The Bhutan Chess Federation is also planning for an online national competition very soon. Kinley Dem for BBS News. In international news, the Bangkok Metropolitan Administration has asked private company employees to work from home to avoid traffic congestion as heavy rain is forecast across the capital from Wednesday until Friday. According to media reports, motorists already experienced traffic congestion as recently as Monday, when afternoon downpours caused floods that lasted through the rush hour and into the evening. For those who have to work on site, employers are requested to let them finish work early so they can avoid the worst of the jams caused by heavy traffic during inclement conditions. According to the officials, the drainage of flood water has been slow, though most of the inundated areas in the city had been cleared by yesterday. However, following the Meteorological Department's advisory, the Bangkok Metropolitan Administration had already begun piling up sandbags and flood walls in flood-prone areas. According to media reports, the administration will try to inform residents at least an hour in advance of downpours heavy enough to cause floods, as they have time to make emergency arrangements or head home. According to the Meteorological Department, rainfall in the upper parts of the north and northeast will ease significantly by Sunday, although the central region, the east, the south and Bangkok and surrounding provinces may not be so fortunate. Flood waters were receding in Chiang Mai city today as the rain-swollen river dropped below the critical level. Tshering Zam, BBS News. Reminder of the headlines. His Majesty the King grants the Tsahi Tika to representatives from Hindu community. Dhamdum Industrial Park will take few more years to be fully operational. Wangdue Tshechu to be held inside the dzong from next year. And now in our weather forecast from the National Center for Hydrology and Meteorology, the next 3 days will be partly to mostly cloudy with light rain over isolated places of the country towards the evening and night hours. Thunderstorms are likely over southern parts of the country during the same period. That is all we have from the news studio. For more updates, visit us at bbs.bt. We're also on Facebook, Twitter, and Instagram. Thank you for joining us. Bhutan Professional Services brings India's best-selling brand, Johnson Lift, to Bhutan with full in-house installation capacity. Rest assured of reasonable cost, affordable AMC with no hidden costs. Our lifts are reliable as they follow ISO quality processes, besides our own BSP certification. Daily, an average size lift uses as little electricity as a water boiler. We have installed over 50 Johnson lifts in various hotel, residential and office buildings. Regain independence with Johnson Lift. The Royal Court of Justice, Drungkhag Court in Tashicholing announces vacancy for one driver on consolidated contract. Interested candidates aged between 25 to 40 years with minimum qualification of class 8 may apply along with all relevant documents within 20th of October 2022. For more details, please call 05382020 or 17859480. In order to promote and encourage entrepreneurship and business development through venture capital and other required institutional support, DHI has been generally supporting entrepreneurship through the DHI Business Acceleration Program. Proposals are invited for the consideration of financing of businesses from entrepreneurs under the Cottage and Small Industry Scale Fund support with the following term. One, maximum financing, ngultrum 500,000. Two, collateral, no requirement. Three, administrative charges, 5% per annum. Four, repayment term, maximum of 5 years. Five, business status, already operational and near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunity. Shortlisted entrepreneurs will be invited to pitch to the DHI Business Acceleration Fund panel for securing the funding. The application for the open window 5 DHI Acceleration Fund opens from 21st of September 2022 and closes on 21st of October 2022 at 5 PM. Applicants are required to apply through dhibizap.dhi.bt. For further information, visit www.dhi.bt or DHI BizApp Facebook page or email us at dhibizap@dhi.bt. For the well-being of all sentient beings and to have everlasting peace and prosperity in the country, the Longchen Tinne and the public of Shingkhar in Bumthang will be coordinating a Kanjur recitation at Shingkhar Dechenling on 8th and 9th of October 2022, corresponding to the 14th and 15th day of the 8th month of the Bhutanese calendar. The Kanjur recitation will be presided over by Shingkhar Lama Ngedup Dorje along with 150 monks. In this regard, general public is requested to come and receive the blessing. For more details, please call 17659541 or 77892664 or 17613125. The Royal Monetary Authority of Bhutan notifies the general public that the revised Foreign Exchange Rules and Regulations 2022 and Foreign Exchange Operational Guidelines 2022 is now available on their website, which shall come into effect from 1st of October 2022. These rules and regulations shall supersede any circular, guideline, or notifications that are inconsistent with these rules and regulations. For further clarification, please email at fore@rma.org.bt or call 02323111 or 02323106 or 02323225. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The SCAP Highright, the Bhutan Isuzu Motors, is giving away cash discount of ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The Chongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Chongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Chongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Chongdrel Future by Maongpa, always ahead of time. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. known as Dhamek Stupa. It was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan Broadcasting Service would like to inform that the Viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m., and it will be opened on the same day at 11 a.m. For more details, please contact our procurement section at 02322600, or you may email at procurementbbs.bt@gmail.com. The National Housing Development Corporation Limited invites bids from eligible bidders for the construction of G+1 storied RCC residential buildings, eight numbers, and associated site development works at Trashiyangtse. The submission of tender documents has been extended till 13th of October 2022. For more details, please log on to https://portal.tenderlink.com/nhdcl. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as Jabmi in line with the Jabmi Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. Sir, sir. ཨ་ནི་ནཱ་གིས་བཀོ་བཞག་ནུག་ལགས། ཨ་བན་འདི་ལོག་སྤྲོད་པར་འོང་ནི། ངེའི་འདི་ག་ནི་མ་བཀོ་པས། ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། ཁྲ་ཁྲ་སོ་ཨམ་ཅི་ར་ཨིན་ཏེ། ང་ཆང་གི་ཀོ་ས་དགོ་ན་ཟེར་མི་ཅིག་མིན་འདུག་པ་ཏེ། ཏེ་ད་ཆང་གི་ཀོ་ས་དགོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། Simtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Simtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Simtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo la, you're watching BBS News with me, Kuloti Guragai. In the headlines, His Majesty the King grants the Tsa Tika to representatives from Hindu community. Dhamdum Industrial Park will take few more years to be fully operational. Wangdue Tshechu to be held inside the dzong from next year. His Majesty the King has granted the Tsai Tika to representatives from the Hindu community at the Lingkana Palace. The Prime Minister, Home Minister, and senior officials from the government joined representatives from a cross-section of society to receive Tika and blessings from His Majesty the King. A three-day Durga Puja was held at the Lingkana Palace, and Tika blessed from Lingkana has been sent to all districts to be distributed to the people. Pandit Narayan Sigdel, who is leading the puja ceremony, said the Tika this year held even greater significance as the nation is emerging from the difficult years of the pandemic. सर्वप्रथम चाहिँ महाराजाको करकमलबाट लाउँदछु। महाराजा साक्षात् हाम्रो धर्मशास्त्रमा बताइएको छ, भगवान विष्णुको अवतार हुनुहुन्छ। विष्णु The king is Vishnu personified, and to receive Tika from the king is the greatest blessing of all. Tika is put by the head of the family to bless the members, just as His Majesty blesses and protects us all. Pandit Narayan added that everyone has witnessed these blessings in His Majesty's wise leadership and protection, which has safeguarded the people of Bhutan during the pandemic. The Tsai Tika is traditionally placed upon the forehead of family members by the head of the family, symbolizing the bond that brings the family together. The Tsai is observed by Hindus as an important festival that helps renew and strengthen familial and community bonds. Hindus believe that the king is an embodiment of Vishnu, who reincarnated as Rama to destroy evil. The Tsai is a celebration of Rama's victory over Ravana. Pupkin, BBS News. In Samtse, despite being almost complete, the Dhamdum Industrial Park is expected to take a few more years to be fully operational. Today, only two manufacturing units at the park are complete and have started production. Works to develop the industrial park began in 2016 under the supervision of the Department of Industry of the Economic Affairs Ministry. With about 90% of the works, including the construction of roads, drains, installation of street lights, and distribution of water supply complete, the development of the industrial park in Samtse is progressing well. But with only a few plot owners starting constructions at the site, seems it will take some time before the park becomes fully functional and bring about the much awaited and talked about economic development to Samtse. Nine factories were supposed to begin construction by 2020. However, only two have completed the work so far. They are Druk Textiles and Pallavi Furniture House. They have been operational since last year with many difficulties. The government has been very kind in building such a facility for entrepreneurs like us. All facilities like good road connection and street light facility have been complete. But we have yet to reap the benefits of the facilities. Since only a few promoters have completed their constructions, the services are not made available for now. We have not been provided with a water supply also. For now, we are managing on our own. Firstly, I would say it's electricity lah, it's temporary right now, and water also it's temporary, but it's flowing right now. And sometimes we have to go to the source and fix the line. That's the main challenges we are facing. And I think if all the promoters come here and start their work, then that will be much easier for the government also to set up all the things. Today, most of the plots at the industrial park are empty. People visiting the park will only find themselves greeted by company signboards covered with greeneries. Those who have started their construction works recently are facing the brunt of inflation caused by the pandemic. As such, they are left with no other option than to hold the works for the time being. One of them is the Kelvin Production House, a syringe manufacturing unit in Samtse. It has been lying idle with no progress for months. proposals. When we submitted our project proposal, the cost of materials and everything was very low and affordable. But once we started the construction work, prices of materials, prices of fuel, labor costs, and everything became expensive for us. As such, we have been facing a shortage of budget, and our project is struggling to make further progress. BBS contacted the officials of the Department of Industry for comments. Today, about seven plot owners are currently in the process of constructing factories at the Dhamdum Industrial Park. Once complete, the park will have over 70 plots of varying sizes of companies. Works to construct the park, spanning close to 350 acres, began in 2016. The Government of India is funding the project worth 300 million ngultrum. For Pasang Dorji in Samtse, this is Samten Dolkar for BBS News. Like any other towns in the country, waste is a familiar issue in Gelephu Thromde as well. So to sensitize that waste management is important, Thromde officials and Desuups have carried out a cleanup campaign in the town recently. Hopefully, this manages to instill social values among the residents and help the country in achieving the national goal of zero waste society by 2030. Desuups and Thromde officials have carried out a cleaning campaign for 10 straight days in Gelephu Thromde 2 weeks ago. They cleared the open fields, streets and sideways in and around the Thromde. They also scoured the clogged drains and removed iron rods placed on them. Otherwise, the drains used to emit foul smell and attract mosquitoes to breed. Residents and shopkeepers are happy with the thoroughly sanitized town. They have realized that their health not just depends on personal hygiene and nutrition, but also on clean surroundings. It is our responsibility to keep our area clean, so I clean every day. I think Thromde should act stern to those who irresponsibly manage waste. House owner भयो, अब टेनेन्टहरू भयो। Desuups have cleaned the roads and the town, and that has really made us happy. From now on, house owners and tenants should take ownership of their waste and clean their area, which will contribute towards keeping the entire town clean. अझै हाम्रो टाउन एकदम राम्रो हुने रहेछ। With increasing number of people in the town by the day, the waste problem will escalate. Desuups have set good example by initiating the cleanup campaign. I think people should carry out cleaning campaign once every month. Drains in front of our shops smell bad, and also mosquitoes crowd there. After cleaning, the smell has gone. མོས་ཀི་ཊོ་འདི་ཚུ་མི་འོང་དོ། དེ་ལས་དྲིམ་ཡང་མི་འོང་དོ་ཟེར་མནོཝ་མས། Gelephu Thromde is home to about 10,000 population and generates around 7 tons of waste every day. According to the Thromde officials, they impose fines on those who repeatedly dispose waste irresponsibly. But they say good public support will make a larger impact on maintaining good waste management system. They also say clean and litter-free towns attract investments and tourism, which can improve local economy. For Karma Wangdi in Sarpang, this is Pema Lhaden, BBS News. The Sikkimese calligrapher Jamyang Dorji has written names of more than 1,200 people in Bhutan in the last 4 days. Today, the Indian Embassy in Thimphu organized an event inviting the artist to demonstrate his art. Jamyang is a renowned calligrapher who holds a Guinness World Record for having created the longest calligraphic scroll of 165 meter long. He was in the country attending the fourth International Vajrayana Conference on Buddhism, which ended yesterday. The reconstruction of the iconic Wangdue Phodrang Dzong is close to completion. Built in the 17th century by Zhabdrung Ngawang Namgyal, the historic fortress withstood a couple of natural disasters before it was completely destroyed by a major fire accident in June 2012. Since then, offices and events of the Dzong were relocated to other places. One such event is the annual Tshechu. However, with the Dzong slowly rising to its former glory, this will be the last Tshechu away from Dzong. The annual Tshechu away from the historic Dzong did not stop these devotees from coming to witness the sacred mask dances. This year, the Tshechu is at Bajo Higher Secondary School's football ground. While there were several tents for the public, it was not enough. Most of them found themselves exposed to the scorching heat, followed by strong wind in the afternoon and light rainfall in the evening to wrap the weather up. They have braved this for too long. By this time next year, they can witness the sacred dances inside the Dzong. ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི་ཨིན་རུང་། The construction of the new Dzong is complete now. However, we could not conduct our annual Tshechu in the new Dzong this year, since the Dzong is not yet consecrated. So this Tshechu will be the last event to conduct in an open place. From next year, we can conduct the annual Tshechu in the new sacred Dzong. གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། People who have been witnessing the annual Tshechu every year welcomed the news. Except for the last two years, when the Tshechu was closed to the public due to the pandemic, these devotees have been visiting the open grounds to witness the annual Tshechu. We are excited to witness the annual Tshechu inside the Dzong. We thought we will not be able to witness the Tshechu inside the Dzong after its destruction by fire. But we are very happy as the construction of new Dzong has been completed during our time itself. It is quite difficult due to the heat to watch the event in an open place. Especially, it is challenging for elderly people. It would be better and more convenient if the event is conducted inside the Dzong. We can have shades and also go around and receive blessings from the relics of the Dzong. Elderly people are suffering a lot while witnessing the Tshechu in open places. We are extremely happy that we will be able to conduct the Tshechu inside the Dzong by next year. It would definitely help the elderly people. Considering the growing population and number of people turning up to the festival, some people are worried about how the new courtyard can accommodate the spectators. There is limited space inside the Dzong. The population has drastically increased just in front of our eyes. So I feel it would be difficult to accommodate even half of the spectators inside the Dzong. The Dzong has a very congested place, and if the number of people is like today, I am worried that there will be a high risk of causing suffocation to elderly people and children inside the Dzong. Dispelling these concerns, the Dzongda says the new courtyard of the Dzong is spacious for the public. He says even the office corridors can be used for spectators if the need at all arises. མི་སེར་འདི་ཚུ་ལྟདམོ་ལྟ་བ་འདི། The number of people coming to witness the event are on an average 3,000 to 4,000 while performing outside today. So this number of people can be easily accommodated inside the Dzong. ཏོག་ཏོ་སྦེ་ར་ཤོང་ཟེར་ཞུ་ནི། Tshechu is a homage to Guru Rinpoche, who was responsible for the spread of Buddhism in Bhutan. There is no better place other than Dzong or monasteries to conduct such a sacred festival. And this courtyard will again host the most sacred festival to the joys of the people. For Chenga Dorji in Wangdue Phodrang, Pupkhiim, BBS News. In sports, records with the Bhutan Chess Federation show more youth taking interest in chess. However, an inter-school chess competition in Thimphu saw minimal participation from the schools recently. Of about 30 schools in Thimphu, only six took part in the two-day inter-school invitational team chess championship. These students are from six schools in Thimphu. Divided into 15 teams, they took part in the chess championship that ended today. According to Bhutan Chess Federation, although they have emailed the schools about the tournament, very few schools turned up for it. chess revival is quite new. I think most of the schools are not aware, unaware. Though we email them, but I think still they are not aware about the tournaments. Number two is, I think, because of the Tshechu holidays. I understand this is the first time, so of course we can't expect too much. So it's good that we got good opportunity to learn for the team matches. However, he said the participants are all aspiring chess players with talents. Students as young as 7 years old took part in the tournament. It's interesting and I feel calm when I play chess. I like chess because when I play chess, I feel very happy because when I win, I feel happy, and when I lose, I want to improve more because if I improve more, I can be grandmaster, and my wish is to be a grandmaster at chess. And I especially wanted to, like, join chess because it was kind of fun. Well, it started 2 years ago when I saw my father play. It was quite intriguing and interesting, so I also wanted to play. While Group 1 of Dr. Tobgyal School won the championship, Khuzhugchen Middle Secondary School was the first runners-up, followed by another team from Dr. Tobgyal School. The winners received certificates, medals and cash prizes. The Bhutan Chess Federation is also planning for an online national competition very soon. Kinley Dem for BBS News. In international news, the Bangkok Metropolitan Administration has asked private company employees to work from home to avoid traffic congestion as heavy rain is forecast across the capital from Wednesday until Friday. According to media reports, motorists already experienced traffic congestion as recently as Monday, when afternoon downpours caused floods that lasted through the rush hour and into the evening. For those who have to work on site, employers are requested to let them finish work early so they can avoid the worst of the jams caused by heavy traffic during inclement conditions. According to the officials, the drainage of flood water has been slow, though most of the inundated areas in the city had been cleared by yesterday. However, following the Meteorological Department's advisory, the Bangkok Metropolitan Administration had already begun piling up sandbags and flood walls in flood-prone areas. According to media reports, the administration will try to inform residents at least an hour in advance of downpours heavy enough to cause floods, as they have time to make emergency arrangements or head home. According to the Meteorological Department, rainfall in the upper parts of the north and northeast will ease significantly by Sunday, although the central region, the east, the south and Bangkok and surrounding provinces may not be so fortunate. Flood waters were receding in Chiang Mai city today as the rain-swollen river dropped below the critical level. Tshering Zam, BBS News. Reminder of the headlines. His Majesty the King grants the Tsahi Tika to representatives from Hindu community. Dhamdum Industrial Park will take few more years to be fully operational. Wangdue Tshechu to be held inside the Dzong from next year. And now in our weather forecast from the National Center for Hydrology and Meteorology, the next 3 days will be partly to mostly cloudy with light rain over isolated places of the country towards the evening and night hours. Thunderstorms are likely over southern parts of the country during the same period. That is all we have from the news studio. For more updates, visit us at bbs.bt. We're also on Facebook, Twitter, and Instagram. Thank you for joining us. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementpbs.bt@gmail.com. The National Housing Development Corporation Limited invites bids from eligible bidders for the construction of G+1 storied RCC residential buildings, eight numbers and associated site development works at Trashiyangtse. The submission of tender documents has been extended till 13th of October 2022. For more details, please log on to https://portal.tenderlink.com/nhdcl. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m. and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as Jabmi in line with the Jabmi Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. Sir, sir. ཨ་ནི་ནཱ་གིས་བཀོ་བཞག་ནུག་ལགས། ཨ་བན་འདི་ལོག་སྤྲོད་པར་འོང་ནི་ལགས། ངེའི་འདི་ག་ནི་ཡང་མ་བཀོ་པ། ཨ་ནཱ་གི་ར་ཨིན་ལགས། ཚར་གཅིག་ཁྱིམ་ནང་ལྷོད་སྦེ་བལྟ་ནི་མས་ཏེ་ལགས། པ་དྲག་དྲག་སར་ཨེམ་ཅིག་ར་ཨིན་ཏེ། ང་ཆང་གི་གོ་ས་གོ་གནམ་མེད་ས་མེད་ཅིག་མིན་འདུག་པ་ཏེ། ཏེ་ད་ཆང་གི་གོ་ས་གོ་འདི་ལེ་ཤ་ཡོད་རུང་མེད་རུང་རང་གི་ཆང་གི་བདག་འཛིན་འབད་ནི་འདི་རང་གི་འགན་ཁུར་ཨིན་པ་ཏེ་ལགས། མེན་སྨོ། ཝའི་ང་བཅས་ཟ་ཁང་ཅིག་ནང་འགྱོ། ལྟོ་ཅིག་ཟ། དེའི་སྐོར་ལས་ཁ་གསལ་སྦེ་སླབ་གེ་ཏེ་འགྱོ། ཨིན་ན། The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu,